ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་དེ་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་དེ་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་གཞུང་གྱེན་ལེན་རྡོག་ཐོ་བརྗེ་སོར་ཁང་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་གྱེན་ལེན་ཤོག་འཛིན་གྱི་ཞུ་ཡིག་ཚུ་ཏེ་སྤྱི་ཟླ་འདི་གི་སྤྱི་ཚེས་2་ཀྱི་ཚེས་ལས་འགོ་བཙུགས་ཏེ་ཡོདཔ་ཨིན། ཏེ་ད་རེས་ཕྱི་རུ་ཆུ་ཚོད་6་ཚུན་ཚོད་མ་རྩ་བཙུགས་མི་775་གིས་ཏེ་གྱེན་ལེན་ཤོག་འཛིན་62500་ལྷགཔ་ཅིག་ཉོ་ཡོདཔ་ཨིན་མས། ཏེ་གྱེན་ལེན་ཤོག་འཛིན་འདི་ཚུ་ལས་དངུལ་ཀྲམ་ས་ཡ་63་དང་400,000་མ་ལངམ་ཅིག་ཐོབ་ནུག། ཏེ་མ་རྩ་བཙུགས་མི་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་དགེ་ལེགས་ཕུག་མ་རྩ་གཞི་བཙུགས་དང་ཏེ་གོང་འཕེལ་ལས་འཛིན་གྱིས་བཀོད་མི་ནང་ལུ་གྱེན་ལེན་ཤོག་འཛིན་གྱི་གོ་སྐབས་བྱིན་མི་འདི་ཡང་འབྲུག་རྒྱལ་ཁབ་ནང་འཁོད་ར་སྡོད་མི་ཚུ་གིས་དང་འདོད་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཤད་ཅི། རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཡོངས་འབྲེལ་བརྒྱུད་དེ་ཞབས་ཏོག་ཚུ་ཉེན་སྲུང་དང་ལྡནམ་སྦེ་བྱིན་དོ་ཡོདཔ་ཨིན་རུང་ཏེ་གཡུས་ཁའི་མི་མང་ཤོས་ཅིག་གིས་དེ་གི་སྐོར་ལས་ཧ་མ་གོ་བར་རིམ་ལུགས་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་དེ་འབདཝ་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་རྒྱལ་ཁབ་ནང་འཁོད་ལུ་སྤྱི་འོག་གི་གནས་ཚད་ཁར་ལུ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་འགོ་བཙུགས་ནུག། གཞུང་གི་ཧོངས་ལས་མི་མང་ཞབས་ཏོག་ཚུ་ཆ་མཉམ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་བྱིན་ནི་གི་རྩིས་རྐྱབ་དོ་ཡོདཔ་ལས་མི་མང་ཞབས་ཏོག་ཚུ་ལེན་ནིའི་དོན་ལས་རིམ་ལུགས་འདི་མེད་ཐབས་མེདཔ་ཅིག་འོང་ནི་ཨིན་མས། ཨིན་རུང་པདྨ་དགའ་ཚལ་གྱི་ན་ནོང་རྒེད་འོག་གི་ཚ་ཚི་སྤྱི་འོག་དང་ཕྱི་མོང་རྒེད་འོག་གི་ཕྱི་མོང་སྤྱི་འོག་ཚུ་ནང་མི་སེར་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཟེར་མིའི་སྐོར་ལས་རྣ་བར་གོཝ་མ་གཏོགས་དེ་གི་ལཱ་འབད་ཐངས་དང་ཁེ་ཕན་ཚུ་གི་སྐོར་ལས་གསལ་ཏོག་ཏོ་སྦེ་མ་ཤེསཔ་ཨིན་མས། ཏེ་གོ་བརྡའི་ལས་རིམ་ནང་གྲལ་ཁར་གཏོགས་པའི་ཤུལ་མི་སེར་ཚུ་གིས་བཤད་མི་ནང་རིམ་ལུགས་དེ་གི་ཁེ་ཕན་ཚུ་ཧ་གོ་ཡི་ཟེར་བཤད་ཅི། ངེ་མ་འབད་བ་ཅིན་ང་བཅས་ཀྱི་ཨ་ནི་ཌོ་ཀུ་མེནཊསི་འདི་ཚུ་ག་ར་ངེ་སུ་སྦེ་འབག་སྦེ་འགྱོ་དགོ་ལགས། ད་NDIFs འདི་ལག་ལེན་འཐབ་ཞིནམ་ལས་འདི་ཌི་ཊི་མོ་བཱའིལ་གྱི་ཐོག་ཁ་ལས་སྦེ་ཤོག་གུ་འདི་ཚུ་འདི་ལག་ལེན་འཐབ་མ་དགོ་པར་ཨ་ནི་འདི་འཇམ་མས་ཟེར་ཞུ་ནི་ཨིན་ལགས། ད་ཞབས་ཏོག་ལེ་ཤ་ཅིག་ར་ཁྱིམ་ནང་ར་སྡོད་དེ་སྤྱོད་ཚུགས་ནི་མས། ཏེ་དཔེར་ན་སྐྱིན་འགྲུལ་གྱི་ཞུ་ཡིག་བཙུགས་ནི་དང་མི་རྩིས་ཐོ་བཀོད་དེ་ལས་ས་ཁྲམ་སྤོ་སོར་དང་གཞན་མི་ཡིག་ཆ་ཚུ་ག་ར་ཡོངས་འབྲེལ་ནང་སྦེ་འབད་ཚུགས་ནི་མས། ང་བཅས་ཚུ་ཕར་ད་འགྱོ་མ་དགོ་པར་ཁྱིམ་ནང་ར་སྡོད་སྦེ་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་ནི་མས་ཟེར། དེ་ལས་ད་རིས་ང་མ་ཤེས་མི་འདི་ཚུ་ལུ་ཡང་ང་བཅས་ཀྱིས་ཤེས་མི་འདི་ཚུ་གིས་སྟོན་བྱིན་ནི་གི་གོ་སྐབས་ཅིག་ཐོབ་ནི་མས་ཟེར། གོ་བརྡའི་ལས་རིམ་དང་འབྲེལ་འགོ་དཔོན་ཚུ་གིས་མི་སེར་སི་མཱརཊ་ཕོན་འབྲེལ་འཕྲིན་ཡོད་མི་ཚུ་ལུ་ཆ་རོགས་འབད་དེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ཕབ་ལེན་འབད་ཞིནམ་ལས་ཐོ་བཀོད་འབད་བྱིན་ནུག། དེ་ལས་ཁོང་ཆ་ཁྱབ་ཀྱིས་ཞབས་ཏོག་འདི་ཚུ་རིམ་ལུགས་བརྒྱུད་དེ་ལེན་ཐངས་ཚུ་ལྷབ་ཡོདཔ་ཨིན་མས། མི་སྡེ་འགོ་ཁྲིདཔ་ཚུ་གིས་འབད་རུང་རིམ་ལུགས་འདི་ལས་བརྟེན་ཁོང་ཆ་ཁྱབ་ཡང་མི་སྡེ་གོང་འཕེལ་གྱི་ལཱ་ཚུ་ལུ་གཙོ་བོ་བཏོན་ཚུགས་ནི་མས་ཟེར་བཤད་ཅི། ཞབས་ཏོག་འདི་ཚུ་ཏེ་མི་སེར་འདི་ཚུ་གིས་ཁོང་ར་གིས་སྦེ་ལག་ལེན་འཐབ་ཞིནམ་ལས་སྦེ་ང་བཅས་ཀྱིས་ གཙོ་བོ་གཙོ་ར་ང་བཅས་རྒེད་འོག་ཡར་རྒྱས་གོང་འཕེལ་བཏང་ནི་གི་ལས་སྣ་འདི་ཚུ་ལུ་གཙོ་བོ་བཏོན་ནི་གི་གོ་སྐབས་ཅིག་སྦོམ་སྦེ་ར་ཅིག་ཨིན་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྐོར་ལས་གོ་བརྡའི་ལས་རིམ་ཚུ་སྤེལ་དོ་ཡོད་མི་དང་བསྟུན་མི་མང་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་གནས་རྩ་ཅན་ཅིག་ཨིན་མི་ཏེ་བྷའི་རབ་ཀུནྡ་ཤི་བ་ལྷ་ཁང་འདི་གྲུབ་དོ་ཡོདཔ་ཨིན་མས། ཏེ་ད་རེས་ལྷ་ཁང་འདི་བཞེངས་ནིའི་ལཱ་བརྒྱ་ཆ་90དེ་ཅིག་མཇུག་བསྡུ་ཡོདཔ་ལས་ས་གནས་འདི་ཁར་སྡོད་མི་ཚུ་ཡང་སེམས་དགའ་སྟེ་འདུག། ལོ་རྒྱུས་དང་འཁྲིལཝ་ད་ལྷ་དབང་ཕྱུག་གི་བཙུནམོ་དང་པ་ལྷ་མོ་ས་ཏི་གི་ཡབ་ཀྱིས་ལྷ་དབང་ཕྱུག་ལུ་དམའ་ཕབ་རྐྱབ་པའི་ཤུལ་ལུ་ཆོ་ག་ཅིག་གི་སྐབས་ལྷ་མོ་ས་ཏི་གིས་མེ་ནང་མཆོངས་ཏེ་སྐུ་སྲོག་བློས་བཏང་ཡོདཔ་ཨིན་མས། དེ་གིས་སྦེ་ལྷ་དབང་ཕྱུག་གནམ་མེད་ས་མེད་ཐུགས་ཕམ་སྟེ་ས་ཏི་གི་སྐུ་ཕུང་འདི་སྒལ་པར་འབག་སྟེ་འཛམ་གླིང་སྐོར་ར་རྐྱབ་པའི་སྐབས་མོ་གི་གཟུགས་ཀྱི་ཡན་ལག་ཚུ་བུད་སའི་ས་གོ་ཚུ་ག་ར་གནས་བྱིན་ཅན་ཅིག་ལུ་འགྱུར་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་ས་གོ་ཚུ་གི་གྲས་ལས་གཅིག་ད་རེས་བྷའི་རབ་ཀུནྡ་ཤི་བ་ལྷ་ཁང་ཡོད་ས་ཨིན་མས། पछाडिको भागको ས་ཏི་གི་གཟུགས་ཀྱི་ཡན་ལག་ཅིག་ནཱ་ལུ་བུད་པའི་ཤུལ་ལུ་ང་བཅས་ཀྱི་བུམོ་ཚུ་གིས་དེ་ལུ་སྨོན་ལམ་བཏབ་སྟེ་སྐྱབས་འཚོལ་ནི་འགོ་བཙུགས་ནུག། ཏེ་ང་བཅས་ཀྱིས་ཡང་སྲོལ་འདི་ཉམས་མ་བཅུག་པར་བདག་འཛིན་འཐབ་དོ་ཡོདཔ་ད་ནཱ་ལུ་མི་ག་ར་གིས་གནས་འདི་རྩ་ཅན་སྦེ་བརྩིཝ་ཨིན། रहस्य चर्चामा ལྷ་ཁང་རྙིངམ་འདི་ཆུང་ཀུ་ཅིག་ར་འབད་ནི་དེ་གིས་མི་ཚུ་འཛོམསམ་ད་དཀའ་ངལ་ཐོན་དོ་ཡོདཔ་ལས་ད་རེས་ཀྱི་ས་གོ་ནང་ར་ལྷ་ཁང་གསརཔ་ཅིག་བཞེངས་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལྷ་ཁང་འདི་གིས་མི་སྡེ་ནང་ཞི་བདེ་དང་གཅིག་མཐུན་དང་གཅིག་ཁར་རང་ལུགས་ལམ་སྲོལ་གྱི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ང་བཅས་ཨིན་ཌི་ཡ་རྒྱ་གར་གྱི་རྒྱལ་ཁབ་འདི་འདི་མེག་སི་མམ་པོ་པུ་ལེ་ཤཱན་འདི་ག་ཅི་འདུག་ཟེར་བ་ཅིན་ཧིན་དུ་འདུག་པ་ལགས། ང་བཅས་ནཱ་ཡང་ལྷ་ཁང་སྦོམ་རྐྱབ་མི་འདི་གིས་ཏེ་ང་བཅས་ནཱ་གི་མཐུན་ལམ་འདི་ལགས། ཕྱི་རྒྱལ་ཁབ་དང་ང་བཅས་རྒྱལ་ཁབ་ཀྱི་མཐུན་ལམ་འདི་ལེགས་ཤོམ་འགྱོ་ནི་ཡར་རྒྱས་འགྱོ་ནི་གི་ཨ་ནི་ཅིག་པོའིནཊ་ཅིག་འདུག་ཟེར་ཞུ་ནི་ལགས། ཨ་ནི་ལྷ་ཁང་གི་སྦེ་ལགས། यहाँनिर हाम्रो पब्लिक ང་བཅས་ནཱ་ལུ་གཞི་མ་བཅའ་བའི་ཧེ་མ་ལས་ར་ལྷ་ཁང་ཆུང་ཀུ་ཅིག་འདུག། འདི་ནང་འབྲུགཔ་ཚུ་གིས་མ་དོ་བར་རྒྱ་གར་གྱི་མི་ཚུ་ཡང་འོང་ནི་ཡོད། རྒྱ་གར་ལས་འོང་མི་ལ་ལུ་ཅིག་གིས་སླབ་དོ་བཟུམ་འབད་བ་ཅིན་ཨ་ལུ་ཁ་སླབ་མ་ཤེས་མི་ཚུ་ཡང་ནཱ་ལུ་འོང་བའི་ཤུལ་ལུ་ཡིད་ཆེས་སི་སི་སྦེ་ཁ་སླབ་ནི་འདུག་ཟེར་བཤད་ཅི། इन्डियाको मान्छेहरू यहाँ आउँछ। त्यति डेभलपमेन्ट छैन। ད་ལྟོ་ཁྲོམ་འདི་ལེགས་ཤོམ་སྦེ་ཡར་རྒྱས་མ་འགྱོ། ཨིན་རུང་ལྷ་ཁང་འདི་གྲུབ་པའི་སྒང་ལས་རྒྱ་གར་ལས་ལྟ་བཤལཔ་ཚུ་ལྷ་ཁང་མཇལ་བར་འོང་ནི་ཨིནམ་ལས་མི་སྡེ་གོང་འཕེལ་བཏང་ནི་ནང་ཕན་ཐོགས་ནི་ཨིན་མས། पुरा हेल्प हुने रहेछ सर। अब यो मन्दिर एकदमै ལྷ་ཁང་འདི་རྒྱ་སྐྱེད་འབད་ཡོདཔ་ལས་ང་བཅས་ཡང་གནམ་མེད་ས་མེད་སེམས་དགའ་ཡི། དེ་གིས་སྦེ་གླང་ཆེན་ཕུག་རྒེད་འོག་གིས་མ་དོ་བར་གཞན་མི་སེར་ག་ར་སེམས་དགའ་སྟེ་ཡོད། लाङचेफुक जमोचाङखाको जनता मात्रै खुसी नभएर ལྷ་ཁང་གསར་བཞེངས་ཀྱི་ལཱ་འདི་སྤྱི་ལོ་2023ལུ་འགོ་བཙུགས་ཡོདཔ་ད་ལྷ་ཁང་འདི་དུས་ཅི་སྤྱི་ཟླ་8པའི་ནང་གྲུབ་པའི་རྩིས་ཨིན་མས། ལྷ་ཁང་འདི་མང་ཤོས་ར་རྡོ་ཀ་མ་རུ་པ་གིས་བཞེངས་དོ་ཡོདཔ་ད་དེ་གིས་རང་ལུགས་ཀྱི་བཟོ་བཀོད་མ་འདྲཝ་ཚུ་གསལ་སྟོན་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རྟེན་གསུམ་གསར་བཞེངས་ནི་རབ་གནས་འབད་ནི་དུས་གནས་སྤོ་ནི་གཤིན་པོའི་གི་ལས་སྣ་དང་ཏེ་གཤིན་པོའི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་10གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཏེ་དྲོ་པ་ཆུ་ཚོད་10དང་སྐར་མ་49ཚུན་བཟང་པའི་ཁར་ཨོ་རྒྱན་གུ་རུ་རིན་པོ་ཆེའི་དུས་བཟང་དང་བསྟུན་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་སྐུ་མཆོད་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་ལགས་ལྷ་གསོལ་གསོལ་ནི་ཏེ་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དུས་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་བང་མཛོད་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་དུས་གནས་སྤོ་ནི་གོང་མའི་ཞབས་སར་བཅར་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གི་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10སྤྱི་ཟླ་ལྔ་པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་17614925ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་7གཟའ་ཟླཝ་ལས་འགོ་བཙུགས་ཚེས་17ཚུན་ཉིན་གྲངས་11གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་ཏིག་ཆོས་གོས་ཀྱིས་གཙོས་པའི་ནང་རྟེན་བྱིན་ཅན་ཁག་13དེ་ཅིག་མཇལ་ཁ་གནང་ནི་དང་ཚེས་18ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱགས་དམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། འདི་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་འདི་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་འདི་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧན་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5Gདང་4Gབརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772055641ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་དེ་རང་ཟླ་གསུམ་པའི་ཚེས་10ལས་ཚེས་20སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱིན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1762953ཀླད་ཀོར་དང་17912564དེ་ལས་ 1761-822 གི་ནང་ལུ་འབྲེལ་བ་འཐབ་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7 ལས་11 ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་སྒོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆས་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5Gདང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གི་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10སྤྱི་ཟླ་ལྔ་པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེས་བཅུ་དང་གཅིག་ཁར་17614925ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་7གཟའ་ཟླཝ་ལས་འགོ་བཙུགས་ཚེས་17ཚུན་ཉིན་གྲངས་11གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་ཏིག་ཆོས་གོས་ཀྱིས་གཙོས་པའི་ནང་རྟེན་བྱིན་ཅན་ཁག་13དེ་ཅིག་མཇལ་ཁ་གནང་ནི་དང་ཚེས་18ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱག་ཐམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་སྒོས་སུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་བཞེས་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1762930ཀླད་ཀོར་དང་17912564དེ་ལས་1761๘22གི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་འདི་བཏོག་བཞག་འོང་ཟེར་མས། ཁ་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772055641ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དང་ཏེ་དང་པ་གི་སྐོར་ལས་ང་བཅས་ནཱ་ལས་མར་ཏེ་ད་རིས་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་འོང་ཟེར་ཞུ་ནི་ལགས། ད་གཙོ་བོ་ར་ད་རིས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འབད་རུང་ད་འབབ་ཁུངས་འབད་རུང་ད་ང་བཅས་ར་སྦོམ་ཤོས་ཅིག་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་ག་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་གིས་ནཱ་ལས་མར་གནད་བསྡུས་ཅིག་ཏེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ར་གནམ་ལོ་2023ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གློག་མེ་ཕྱིར་ཚོང་འདི་ཏེ་ང་བཅས་ར་ཐེར་འབུམ་འབད་བ་ཅིན་ཏེ་ཐེར་འབུམ་16གནས་པའི་གི་ད་ང་བཅས་ར་མ་དངུལ་འབད་བ་ཅིན་ཨ་ནེམ་ཅིག་གནས་པའི་གི་ཕྱིར་ཚོང་འབད་ནུག་ལགས། ཏེ་ནང་འཁོད་ནང་ལུ་འབད་བ་ཅིན་ང་བཅས་ར་ཏེ་ཐེར་འབུམ་8འབདཝ་ད་ལུ་ཏེ་བསྡོམས་ཏེ་གིས་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གནམ་ལོ་2023ནང་ལུ་ཏེ་ཐེར་འབུམ་25དེ་ཅིག་གནས་པའི་གི་མ་དངུལ་འདི་ཨ་ནེམ་ཅིག་ཏེ་ང་བཅས་ར་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བཟོ་སྐྲུན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་སྤུ་ན་གཙང་ཆུ་དང་པ་དང་གཉིས་པ་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པ་བྱོན་གནང་མི་འདི་ད་རིས་ནཱ་ཏེ་ང་བཅས་ར་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནང་ལས་ཏེ་མི་རྗེ་བློན་པོ་རྒྱལམོ་ཚེ་རིང་ཨིན་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ལྟོ་སྤུ་ན་གཙང་ཆུ་གཉིས་པ་འདི་ད་ལྟོ་ང་བཅས་ར་ལཱ་འདི་ཚུ་འབད་འཕྲོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དང་ཞག་ཁམས་ཅིག་ཁར་ལུ་ང་བཅས་ར་ཏེ་ཁྲི་ཨམ་གཉིས་ད་ཡུ་ནིཊ་གཉིས་འདི་ནང་ལུ་ཏེ་སྒོ་འབྱེད་འབད་དེ་གིས་སྦེ་འདི་ཚུ་ལཱ་འབད་ནི་འགོ་བཙུགས་ནུག། འདི་ཚུ་གི་གནས་སྟངས་ག་དེ་སྦེ་ཡོདཔ་ཨིན་ན། ད་རིས་གཞན་ང་བཅས་ར་གི་འདི་ནང་ལུ་ད་ཡུ་ནིཊ་དྲུག་འདུག་ལགས། ཁྲི་ཨམ་དྲུག་འདུག། ཨ་ནི་འབདཝ་ད་ལུ་ད་ལྟོ་ཁྲི་ཨམ་བཞི་དེ་ཅིག་ཡོད་མི་འདི་ཚུ་ཡང་ཏེ་ནམ་ལས་འདི་ཚུ་སྒོ་འབྱེད་འབད་དེ་གིས་སྦེ་ཏེ་འབད་ཚུགས་ནི་ན་འདི་ཚུ་གི་དང་པ་ར་གནས་སྟངས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་འབྲུག་རྒྱང་བསྒྲགས་ལུ་ལོག་ཅི་ལོག་ཅི་ཏེ་ང་ཆ་ཁྱབ་དང་མཉམ་ཅིག་ད་དྲན་གསོ་གནང་སྟེ་དེ་ལས་ལཱ་འདི་ཚུ་གི་སྐོར་ལས་ཨ་ནི་སྦེ་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་གཅིག་འདི་ད་ཆུ་འདི་མེད་ཐབས་མེད་པའི་ཆུ་ཅིག་མས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ད་འབྲུག་རྒྱལ་ཁབ་ནང་གི་ཆུ་འདི་གསེར་བཟུམ་ཅིག་ཏེ་ལེགས་ཤོམ་སྦེ་བདག་འཛིན་འཐབ་དགོ་ཟེར་བཀའ་གནངམ་ལས་བཞིན་དུ་ང་བཅས་ར་ཏེ་ད་སྤུ་ན་དང་པ་དང་གཉིས་པ་གི་ཐད་དུ་སོངམ་ད་ཏེ་ང་བཅས་རྒྱལ་ཁབ་ནང་ལུ་ད་ཧེ་མ་ཏེ་ཨམ་བྲེ་ལ་ཨེག་རི་མེནཊ་རྒྱ་གར་དང་མཉམ་ཅིག་ང་བཅས་ཆིངས་ཡིག་ཅིག་བཀོད་དེ་ཡོད་ལགས། དེ་ནང་ལུ་མེ་ག་ཝཊ་10000ཏེ་བཟོ་སྐྲུན་འབད་ནི་གི་ལས་འགུལ་ཅིག་ད་ཨ་ནཱ་ལུ་ཏེ་སྤུ་ན་དང་པ་གཉིས་པ་དེ་ཨ་ནཱ་ལུ་ཚུད་ཚུདཔ་སྦེ་ཞུ་ནི། ཏེ་ད་ལྟོ་ཐད་ཀར་དུ་ཏེ་སྤུ་ན་གཉིས་པ་གི་ལོ་རྒྱུས་ཞུ་བ་ཅིན་ཏེ་ཁྱོད་ཀྱིས་གསུང་དོ་བཟུམ་སྦེ་ར་ཨིན། མ་པ་ང་བཅས་ད་སྤུ་ན་གཉིས་པ་འདི་ཏེ་2010ལུ་ཏེ་སྒོ་འབྱེད་རྟེན་འབྲེལ་འབད་ནུག་ལགས། ཏེ་ད་ང་བཅས་ར་གཟའ་སྐར་འཕྲོད་སྦྱོར་བཟང་པོ་ད་རྒྱལ་ཡོངས་དུས་ཆེན་ཏེ་ད་བསྟུན་ཏེ་སྦེ་ཏེ་ད་ང་བཅས་ར་17December ཏེ་2010ལུ་ཏེ་ཨ་ནེམ་ཅིག་ཁར་ལུ་སྒོ་འབྱེད་མཛད་ནུག། སྒོ་འབྱེད་མཛད་པའི་མཐའ་མ་ལུ་ཏེ་ད་ཡུདཔ་ཅིག་བར་ན་ཁོ་ལས་མར་ལཱ་འདི་ཤ་ར་ར་འགྱོ་སྡོད་སྡོད་པ་ར་ཏེ་དུམ་གྲ་སྟབས་བདེཝ་མ་བདེཝ་བར་ན་ཁོ་ལས་མར་ཏེ་སྟབས་མ་བདེཝ་ཅིག་ག་ཅི་ཐོན་སོ་ནུག་གོ་ཟེར་སླབ་པ་ཅིན་ཏེ་ནང་ན་ལས་མར་གྱི་ས་རུད་ཐོན། དེ་ལས་ཏེ་ཨ་ནི་བཟུམ་སྦེ་སྦེ་ཏེ་ཨ་ཙི་ཅིག་འགྱོ་མ་བཏུབ་པས་ལགས། ཨིན་རུང་ད་ང་བཅས་ར་སྤྱིར་བཏང་ལུ་ཏེ་ད་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་དེ་ཚུ་སྟབས་མ་བདེ་གི་མཐའ་མ་ལུ་ང་བཅས་ཆ་ཁྱབ་ད་རུང་ར་ཏེ་བཟོ་སྐྲུན་འདི་ཚུ་ལེགས་ཤོམ་སྦེ་འབད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་མ་བཏུབ་བཏུབ་སྦེ་ཏེ་ད་དེ་ནང་ལུ་ལཱ་ལས་འགུལ་འདི་འགོ་བཙུགསཔ་ད་ད་ང་བཅས་ར་ཆ་ཁྱབ་ཏེ་ད་དང་ཞག་འབདཝ་ད་2024གི་དབྱིན་ཟླ་ཏེ་12པའི་ཏ་རིག་17ལུ་ཏེ་ཁྲི་ཨམ་གཉིས་ཁྱོད་ཀྱིས་གསུང་དོ་བཟུམ་སྦེ་ར་སྒོ་འབྱེད་རྟེན་འབྲེལ་མཛད་སོཔ་ཅིག་ལགས། ཏེ་ད་དེ་སྒོ་འབྱེད་རྟེན་འབྲེལ་འབད་བའི་མཐའ་མ་ལུ་ཏེ་ང་བཅས་ར་ཁྲི་ཨམ་འདི་ཚུ་ཡང་ལེགས་ཤོམ་སྦེ་ཏེ་ད་ཁྱོད་གསུང་དོ་བཟུམ་སྦེ་ར་ཁྲི་ཨམ་དྲུག་ཡོད་ས་ལས་ཏེ་དེ་ལས་གཉིས་འདི་ཨ་ནི་སྦེ་ཏེ་འབད་སོཔ་ཅིག་ཞུ་ནི། ད་ཏེ་མ་པ་འབྲུག་རྒྱང་བསྒྲགས་ཀྱིས་ག་དེམ་ཅིག་མཁྱེན་ལགས། ཏེ་ང་བཅས་མ་པ་2024གི་ཏ་རིག་དབྱིན་ཟླ་8པའི་ཏ་རིག་15ལུ་ང་བཅས་ཆ་ཁྱབ་ཀྱིས་ ཏེ་ད་ཨིན་ཅི་མིན་ཅི་ཁྲུས་ཨམ་འདི་ཚུ་འགོ་ཅིག་བཙུགས་བལྟ་གེ་ཟེར་ཏེ་དཔའ་བཅམ་སྟེ་འབདཝ་ད་ཏེ་ད་རུམ་དྲག་ཅིག་ཏེ་ནཱ་ལས་མར་ལུ་ཏེ་ཆུ་རེ་འཛག། ཏེ་དེ་ལས་ག་ཅི་ཕར་དང་ཚུར་ཨ་ཙི་ཨ་ནི་འབདཝ་ད་ཏེ་ད་དབྱིན་ཟླ་8པ་9པ་10པ་11ཚུན་ཚོད་འབདཝ་ད་ཟླཝ་གསུམ་དེ་ཅིག་ཏེ་དེ་ནང་ལུ་ཉམས་བཅོས་འདི་ཚུ་འབད་ཕར་འགྱངས་འབད་དགོཔ་ཐལ་ཅི། ཨིན་རུང་དབྱིན་ཟླ་ཏེ་12པའི་གི་ཏ་རིག་17ལུ་ང་བཅས་ཀྱི་ཡུ་ནིཊ་གཉིས་པ་འདི་མ་བཏུབ་བཏུབ་སྦེ་ཏེ་ད་ལས་འགུལ་འགོ་བཙུགས་པའི་ཉིནམ་ལས་ད་ལྟོ་ཚུན་ཚོད་ལུ་ཏེ་འཐུས་ཤོར་ག་ནི་མེད་པར་ལེགས་ཤོམ་སྦེ་ར་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་འདི་ནང་ལུ་ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ཏེ་ས་ཁོངས་ནང་ཡང་ང་བཅས་ཀྱིས་འགྱོ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་གནས་ཚད་ནང་ལས་ཕར་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཆུ་འདི་ཚུ་འཛག་འོང་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ལས་བརྟེན་ཏེ་གིས་སྦེ་ཕར་ཕུད་འབད་དགོཔ་ཐོན་ཅི་ལགས། ཏེ་ད་རིས་འབད་བའི་སྒང་ལས་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལུ་ལེགས་ཤོམ་སྦེ་ར་ཏེ་དབྱེ་ཞིབ་འབད་དེ་གིས་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་ཆུ་འཛག་འོང་མི་དེ་ལས་ཆུ་སིམ་སྟེ་གིས་སྦེ་འོང་མི་ལས་བརྟེན་ཏེ་གིས་སྦེ་དཀའ་ངལ་སྦོམ་བྱུང་ནུག་པ་ལགས། ཨ་ནི་སྦེ་འབདཝ་ད་ལུ་འདི་དཀའ་ངལ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་བྱུང་བྱུངམ་བཟུམ་ཅིག་འདུག་ག་ཟེར་མི་ཅིག་ལགས་དང་པ། ལགས་སོ། དེ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ད་མ་པ་གློག་འདི་བསལ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་བས་ལགས། ཏེ་ད་དེ་ནང་ལས་མར་འབད་དེ་འབད་རུང་ད་སྤྱིར་བཏང་ག་གིས་བལྟ་སྟེ་འབད་དེ་འབད་རུང་ད་སྤུ་ན་གཙང་ཆུ་ཏེ་ཆུ་སྦོམ་ཅིག་ཏེ་ང་བཅས་ནཱ་ལས་ཕར་དོང་ནང་ལས་ཕར་བཙུགས་ཏེ་ཏེ་ད་ཌེམ་ནང་ཆུ་བཀང་། གཉིས་པ་ལུ་ཧེཌ་རེསི་ཊ་ནལ་ནང་ལུ་ཆུ་བཙུགས། པེན་སི་ཊོག་ནང་ཆུ་བཀང་འབདཝ་ད་ཏེ་ད་ས་གོ་ནང་ལུ་ཏེ་ད་ཆུ་དེ་ཚུ་བཀངམ་ད་ཏེ་དུམ་གྲ་རེ་འཛག་པས་ལགས། ད་ཏེ་ཨ་ནི་ནང་ལུ་ཁྱད་པར་སྦོམ་འདི་ག་ཅི་འདུག་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་སི་པེཇ་དང་ལི་ཀེཇ་ཟེར་ཨ་ནི་གཉིས་འདི་ཏེ་ལེགས་ཤོམ་སྦེ་ཕྱེ་དགོཔ་འདི་ཁག་ཆེ་ལགས། ད་སི་པེཇ་འདི་ཏེ་ཨ་ཙི་རེ་ད་དེ་ནང་དེ་ཉིད་ད་རིས་ཁྱེད་ཀྱིས་བྱོན་འབདཝ་ད་ཏེ་ཕར་ལུ་ནང་ན་ལུ་ང་བཅས་ཕོལསི་སི་ལིང་འདི་ཚུ་མ་བཏུབ་སྦེ་རྐྱབ་འབདཝ་ད་ཏེ་ཆུ་འབག་ནི་གི་དོན་དག་ལས་རྩ་ལས་ར་མེན་ལགས། ཧེ་མ་ལས་ར་ལས་འགུལ་ནང་ལུ་པྲོ་ཇེཀཊ་ནང་ར་དེ་ཚུད་དེ་སྦེ་ཨིན་ཅི་མིན་ཅི་ཨ་ནི་ཕོལསི་སི་ལིང་འདི་བཟོ་སྦེ་ཡོད། དེ་བཟོ་མ་ཚུགས་པའི་གི་བར་ན་ཁོ་ལུ་ཆུ་རེ་ཨ་ཙི་རེ་འཛག་སྟེ་འབད་དེ་འབདཝ་ད་ལཱ་འབད་བའི་འཕྲོ་ཁ་ལུ་མི་གིས་རྣམ་རྟོག་ལང་དགོ་མི་དེ་ཨིན་མས། ཏེ་ད་ལྟོ་དེ་ད་ལྟོ་ཕོལསི་སི་ལིང་རྐྱབ་དགོ་མི་དེ་ལམ་ལུགས་ནང་ར་ང་བཅས་པྲོ་ཇེཀཊ་གི་ལམ་ལུགས་ནང་ར་དེ་སྦེ་ཚུད་དེ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ད་རིས་ད་ཨ་ནི་བཟུམ་མའི་གི་དྲི་བ་འདི་ཚུ་བཀོད་སྦེ་འབདཝ་ད་ལུ་ག་ལུ་ཡང་ངན་མ་རམ་དང་ཚུ་ག་ནི་མེད་ཟེར་ཞུ་ནི་ལགས། གཙོ་འདི་ནང་ལུ་ང་བཅས་ར་གི་སྤྱིར་བཏང་མི་སེར་འདི་ཚུ་གིས་ཧ་གོ་ནི་ཏེ་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གི་ཏེ་ནཱ་ཏེ་འབྲེལ་བ་ཡོད་པའི་གི་ལྷན་ཁག་འདི་ད་རིས་ནཱ་ཏེ་ནུས་ཤུགས་དང་ཏེ་རང་བཞིན་ཐོན་སྐྱེད་ཀྱི་ལྷན་ཁག་ཨིན་མས། དེ་ལུ་ང་བཅས་ཀྱིས་དྲི་བ་བཀོད་དེ་ཁོང་གི་ཁ་ཐུག་ལུ་ད་ལྟོ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་དུས་མཐུན་གྱི་སྙན་ཞུ་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཏེ་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་བ་འདི་ཚུ་བཀོད་དེ་གིས་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་གློག་མེ་ལས་འགུལ་ད་ལྟོ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཌེམ་ལས་བརྟེན་ཏེ་གིས་སྦེ་ཆུ་རྫིང་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་ཏེ་གིས་སྦེ་འདུག་ལགས། ད་ད་རིས་ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཆུ་རྫིང་འདི་གཏན་འཁེལ་ཅིག་འདི་ནང་ལུ་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ། ད་ཌེམ་གྱི་གཏན་འཁེལ་གྱི་ཐད་དུ་སོངམ་ད་འདི་ཏེ་ད་མ་པ་ལས་ར་ཐུགས་དོགས་པ་བཞེས་མི་དགོ་ཞུ་ནི་ལགས། རྒྱལ་ཡོངས་ནང་ལུ་ད་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་འབད་དེ་འབད་རུང་ར་དམ་སའིན་ཊི་ཕི་ཀ་ལི་པུརུབ་ལམ་ལུགས་དང་བསྟུན་ཏེ་སྦེ་ཏེ་ང་བཅས་དང་པ་གཉིས་ཀ་ར་དེ་སྦེ་ར་ཨིན། དང་པ་གཉིས་པ་གཉིས་ཀ་ར་ལགས། ཏེ་དེ་འབདཝ་ད་དང་པ་གི་འདི་ལྟ་མ་སེལ་དགོ་པས་སྨོ་ལགས། ད་ང་བཅས་ར་ཌེམ་གཉིས་པ་གི་ཐད་དུ་སོངམ་ད་འདི་མ་བཏུབ་བཏུབ་སྦེ་ཊེསི་ཊེཌ། ད་རུང་ང་བཅས་ར་གི་ད་ང་བཅས་རྒྱ་འབྲུག་གཉིས་ཀྱི་ཏེ་མི་ངོམ་རྐྱངམ་ཅིག་ཕྱིའི་རྒྱལ་ཁབ་ལས་འབད་དེ་འབད་རུང་རུང་སའིན་ཊི་ཕིཀ་མེ་ཐོཌ་ནང་ལུ་དེ་ཚུ་པུ་ར་ཊེསི་ཊེཌ་ལགས། ད་ཌེམ་ནང་ལས་ང་བཅས་ད་ཌེམ་སྦོམ་བཟུམ་ཅིག་ཏེ་ཆུ་བཀང་མི་ནམ་དུས་ལུ་འབད་དེ་འབད་རུང་གནམ་མེད་ས་མེད་ཀྱི་ཆུ་ཕེག་ག་ཏེ་གུ་ཏེ་ལས་འཛག་འཛགཔ་མ་པ་ལས་མེད་ལགས། ཏེ་ད་ནང་ན་གི་ཐད་དུ་སོངམ་ད་ཏེ་ང་ད་ཆུ་བཟོ་བཟུམ་སྦེ་ཏེ་ཨ་ཙི་རེ་དེ་སྦེ་འབད་དེ་འབདཝ་ད་ད་དེ་ཚུ་ཡང་ག་ར་དཀའ་ངལ་སེལ། ད་ད་རིས་འབད་དེ་འབདཝ་ད་ང་བཅས་ར་ཏེ་སྤུ་ན་གཙང་ཆུ་གཉིས་པ་གི་ལས་འགུལ་འདི་ད་དེ་ནང་ལུ་ག་དེ་ར་ཟེར་སླབ་སྟེ་འབད་རུང་ད་ཅེར་མེན་འདི་ང་ར་འབད་དེ་འབདཝ་ད་ཏེ་ང་གིས་ཨ་ནི་སྦེ་ཏོག་ཏོ་འདི་བསམ་པ་རྫོགས་ཅི་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་ད་རིས་ཏེ་མནོ་བསམ་ཅིག་བཏང་སྟེ་ཨ་ནི་སྦེ་འབདཝ་ད་ལུ་ཏེ་ཌེམ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཏེ་དེ་ནང་ལུ་ལེགས་ཤོམ་སྦེ་ར་ཏེ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་རིས་ང་བཅས་ཀྱིས་ཕར་འགྱོ་གནས་སྟངས་འདི་ཚུ་བལྟ་འབདཝ་ད་ལུ་དྲི་ལན་རེ་འབད་བལྟཝ་ད་ལུ་ཡང་ཏེ་ཌེམ་གྱི་ཁ་ཐུག་ལས་དེ་ནང་ལུ་ནོར་ཤུལ་ཅིག་ཏེ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ལས་འགུལ་འདི་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་ཏེ་གི་སྦེ་ད་ལོ་ངོ་ད་རིས་འབད་བའི་སྒང་ལས་ལོ་ངོ་15དེ་ཅིག་འགྱོ་ཡི་མས་ལགས། གནམ་ལོ་2010ལས་འགོ་བཙུགས་ཏེ་གི་སྦེ་འདུག། ད་འདི་གཞུང་དང་པ་གི་སྐབས་ལུ་གཞི་བཙུགས་འབད་ནུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་གཞུང་བཞི་པ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་ཨ་ནི་བཟུམ་མའི་གི་གློག་མེ་ལས་འགུལ་འདི་ཚུ་ རྒྱལ་ཁབ་ནང་ལུ་ད་འོང་འབབ་བཟོ་བའི་གི་ཏེ་གློག་མེ་ལས་འགུལ་འདི་ཚུ་ད་ང་བཅས་ར་གཞུང་དང་པ་གཉིས་པ་གསུམ་པ་བཞི་པ་ཏེ་དོ་རུང་ར་ཨ་ནི་བཟུམ་སྦེ་ཕར་ཕྱིར་ར་ཏེ་འགྱོ་ས་ང་བཅས་ཀྱིས་དེ་སྦེ་ར་མཐོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་གཞུང་གི་ཁ་ཐུག་ལས་གནས་ཡུན་གྱི་སྐབས་ལུ་གསུང་གྲོས་ཅིག་འདི་ནང་ལུ་ཏེ་ང་བཅས་ར་གིས་དམིགས་བསལ་དུ་བསྐྱེད་དེ་གི་སྦེ་ར་གཙོ་བོ་ཅིག་བཏོན་ཏེ་གི་སྦེ་ར་འདི་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་བཟུམ་ཅིག་ར་གནང་དོ་ག། ཏེ་ནཱ་བུ་གི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ཤུགས་ཅིག་ག་དེ་སྦེ་བཏོན་དོ་ག་ཟེར་མི་ཅིག་ལགས། ལགས་སོ། ད་དེ་འདི་ད་ང་བཅས་ར་གནམ་མེད་ས་མེད་ཀྱི་ཏེ་ད་ཐུགས་རྗེ་རྒྱ་ཆེ་ས་ལས་གནང་དགོ་པའི་གི་ཏེ་ད་དེམ་ཅིག་ཨིན་ཟེར་ཞུ་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་གློག་མེ་གི་ལས་འགུལ་འདི་བཙུགས་འགོ་བཙུགས། ལགས། ད་འགོ་བཙུགས་པ་ལུ་མ་ཚད་ད་གློག་མེ་ལུ་གནམ་མེད་ས་མེད་ཀྱི་ཏེ་ད་ང་བཅས་འགྲོ་སོང་འབོར་ཆེ་ཏོག་ཏོ་སྦེ་རོགས་རྒྱ་གར་གྱི་ཁ་ཐུག་ལས་ད་ཨ་ནཱ་ལུ་འབད་དེ་འབད་བ་ཅིན་ད་ང་བཅས་སྤུ་ན་གཙང་ཆུ་གཉིས་པ་གི་འདི་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་ལས་འབདཝ་ད་70 30 སྦེ། ལགས་ལགས། ཏེ་བརྒྱ་ཆ་70འདི་རོགས་ཁོང་གི་ཁ་ཐུག་ལས་ང་བཅས་ལུ་བུ་ལོན་སྦེ་ཨིན་པས་ལགས། ལོན། ཏེ་བརྒྱ་ཆ་30འདི་ཁོང་ཁ་ཐུག་ལས་ང་བཅས་ལུ་གྲཱནཊ་སྦེ་གྲོགས་རམ་སྦེ། ད་ཨ་ནི་འབད་དེ་འབདཝ་ད་ད་ལ་ལུ་ཅིག་གི་ཐུགས་ཀྱི་དོགས་པ་ཏེ་ད་ཡང་ན་ཏེ་ལས་འགུལ་ཁོང་ཕར་ལས་ཚུར་ལུ་ཏི་རུ་བྱིན་མི་འདི་ཚུ་གི་ཁ་ཐུག་ལས་དེ་སྦེ་འགྱོ་འགྱོཝ་མེན་ན་ཟེར་ཏེ་རྩ་ལས་ར་དེ་སྦེ་མེན་ཞུ་དོ། ལགས། དེ་མེན་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བརྒྱ་ཆ་70ང་བཅས་ལུ་ཏེ་བུ་ལོན་སྦེ་སྤྲོད། 30འདི་ཁོང་གི་ཁ་ཐུག་ལས་ད་རིན་མེད་སྟོང་པ་སྦེ་ད་ང་བཅས་ལུ་ཨ་ནི་སྦེ་གྲཱནཊ་སྦེ་གནངམ་ད་ཨ་ནེམ་ཅིག་རུང་ཁོང་རའི་གི་ཏི་རུ་འགྱོཝ་མས་ལགས། ལགས། དེ་འབདཝ་ལས་བརྟེན་ཏེ་ཚ་གྱང་འདི་རྒྱ་འབྲུག་གཉིས་ཀ་ར་ཚ་གྱང་སྦོམ། ད་དེ་ནང་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཞུ་ནི། ལགས། ད་ཨ་ནེམ་ཅིག་འབད་དེ་འབདཝ་ད་ད་ང་བཅས་མི་སེར་དམངས་གཙོ་ཚོགས་པ་གཞུང་སྐྱོང་མི་ནམ་དུས་ལུ་ཐད་ཀར་དུ་ཐུགས་བཞེད་གནང་དགོཔ་འདི་ག་ཅི་འདུག་གོ་ཟེར་བ་ཅིན་དང་པ་རྩ་བ་འདི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སྒྲུབ་ནི་གི་ལགས། ད་རྒྱལ་ཁབ་ནང་ལུ་ཁག་ཆེ་ཏོག་ཏོ་ག་ང་བཅས་ར་མི་དབང་ཡབ་སྲས་འདི་ཚུ་བཞུགས་པའི་ནམ་དུས་ལུ་འབྲུག་རྒྱལ་ཁབ་ནང་ལུ་ཏེ་དགའ་སྐྱིད་ཀྱི་ངང་ལུ་བསྐྱངས། ཏེ་ད་ལྟོ་ཚུན་ཚོད་ར་འབད་དེ་འབད་རུང་ཏེ་ང་བཅས་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནུག། ཁོང་གིས་འདི་འབད་དེ་འབད་རུང་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དཔོན་ཡབ་སྲས་འདི་ཚུ་གིས་གནམ་མེད་ས་མེད་ཏེ་ང་བཅས་ར་འབྲུགཔ་འདི་ཚུ་གོམ་པ་མདུན་དུ་སྤོ་ནི་ལྷབ་སྟེ་སྦེ་ད་ཨ་ནེམ་ཅིག་རྒྱལ་ཁབ་ནང་ཡར་རྒྱས་གོང་འཕེལ་འདི་ཁོང་གིས་བཏང་བཏངམ་མས། ཁོང་གི་བཀའ་བཞིན་དུ་ང་བཅས་ཀྱིས་ཕྱག་ཞུ་ཚུགསཔ་སྦེ་ང་བཅས་ར་དམིགས་ཡུལ་ངོ་མ་འདི་ད་འབྲུག་རྒྱལ་ཁབ་ནང་ལུ་ད་ཚུན་ཚོད་ལུ་གློག་མེ་ལས་འགུལ་ག་དེམ་ཅིག་ཡོད་དེ་འབད་རུང་ད་ཨ་ནེམ་ཅིག་མི་དབང་མངའ་བདག་རིན་པོ་ཆེ་གི་བཀའ་དང་བཞིན་དུ་ཏེ་ད་དཔོན་གྱིས་2017ལུ་ཏེ་རྒྱལ་ཡོངས་དུས་ཆེན་ནང་ལུ་ཏེ་དེ་ལས་ཏེ་17ལས་ཡར་སྦེ་འགོ་བཙུགས་ཏེ་སྦེ་ཏེ་དཔོན་གྱིས་ནམ་ར་རྒྱལ་ཡོངས་དུས་ཆེན་ནང་གསུངས་ཏེ་སྦེ་ཏེ་ཆུ་འདི་ཏེ་གསེར་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གསེར་བཟུམ་ཅིག་འདི་བོ་མ་ད་པར་བདག་འཛིན་འཐབ་དགོ་ཟེར། དེ་གི་ལས་འགུལ་འདི་ལེགས་ཤོམ་སྦེ་བཙུགས་དགོ་ཟེར་བཀའ་གནངམ་བཞིན་དུ་ད་དེ་ལས་ང་བཅས་ཆ་ཁྱབ་ཀྱིས་ད་དམ་རྒྱ་འབྲུག་གཉིས་ཀྱི་ད་ལྟོ་ཚུན་ཚོད་འབདཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་སྦེ་ཏེ་ཨའི་ཇི་ཟེར་སླབ་སྨོ་ལགས། ཨིན་ཊར་གོ་ཝར་མེནཊ་ནང་ལུ་ཏེ་ལཱ་འདི་དེ་སྦེ་ར་འབད་དེ་ཡོད། ད་དེ་སྦེ་སྡོད་དེ་འབད་བ་ཅིན་ཏེ་ད་དུམ་གྲ་ཅིག་ང་བཅས་ར་ཆ་ཁྱབ་ར་འབད་དེ་འབད་རུང་ཚ་ངེས་བཏོན་ཏེ་ལས་འགུལ་འདི་ཚུ་གྲུབ་མི་ཚུགས་མི་འདུག། ང་བཅས་ཀྱིས་ད་ཕྱི་ཁ་ལས་ཆ་རོགས་འཚོལ་ཏེ་ད་ད་རིས་འབད་དེ་འབད་བ་ཅིན་ཏེ་ཁྱོད་ར་གི་སྤྱན་གྱིས་གཟིགས་ས་ཨིན། ང་བཅས་ཀྱི་ཊ་ཊ་ལོ་ཨམ་བཱ་ནི་ལོ་ཨ་དཱ་ནི་ལོ་ཟེར་སླབ་མི་འདི་ཚུ་རོགས་རྒྱ་གར་གྱི་ཏེ་ཀམ་པ་ནི་སྦོམ་ཨིན་པས་ལགས། ད་ཨ་ནི་འདི་ཚུ་དང་མཐུན་ལམ་སྒྲིག་སྟེ་སྦེ་ང་བཅས་ཆ་ཁྱབ་ཀྱིས་ཏེ་ལས་འགུལ་ག་ར་བརྩམས་བརྩམ་དགོ་མི་འདི་འབྲུག་རྒྱལ་ཁབ་ནང་ལུ་མཐའ་མཇུག་ལུ་ང་བཅས་ལུ་འོང་འབབ་འདི་འབོར་ཆེ་ཏོག་ཏོ་སྦེ་ག་གིས་བྱིན་དགོཔ་སྨོ་ཟེར་བ་ཅིན་ཏེ་གློག་མེ་གི་ལས་དོན་འདི་ར་བྱིན་དགོ་ཟེར་ཞུ་ནི། ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱི་དམིགས་ཡུལ་ངོ་མ་ཨ་ནཱ་གཏད་དགོ་མི་འདི་དང་པ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་སྒྲུབ་ནི། གཉིས་པ་ལུ་སོངམ་ད་རྒྱལ་ཁབ་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ནི་གི་དོན་དག་ལུ་མི་སེར་དམངས་གཙོ་ཚོགས་པ་གིས་ཨ་ནི་སྦེ་ར་དམིགས་ཡུལ་བསྐྱེད་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ཏེ་གྲུབ་ཚར་བའི་སྒང་ལས་དེ་ལས་ད་ང་བཅས་ར་གི་གློག་མེ་འདི་ཏེ་ཕྱིར་ཚོང་འབད་ནི་གི་ད་འདི་ཚུ་འབད་འབདཝ་ད་ལུ་ད་ཕྱིར་ཚོང་གི་ནང་ལུ་བཟུམ་ཅིག་འབད་བ་ཅིན་གོང་ཚད་ཏེ་ག་དེམ་ཅིག་དེ་ཅིག་གི་ཚད་རྩིས་ཅིག་གསུང་གྲོས་ཅིག་གནང་དོ་ག། ཏེ་ད་རིས་ཡོད་པའི་གི་ཏེ་གོང་ཚད་གུ་ར་དེ་སྦེ་འབད་ནི་ན་ཡང་ཅིན་ད་རིས་ང་བཅས་ར་གི་དུས་དང་བསྟུན་པའི་གི་ཏེ་ནང་ལུ་ཟད་འགྲོ་ཡང་སྦོམ་འགྱོཝ་ཨིན་མས་ལགས། ཨ་ནི་འབདཝ་ད་ལུ་གོང་ཚད་ཀྱི་ནང་ལུ་ཁྱད་པར་རེ་བྱུང་ག་ཟེར་མི་ཅིག་ལགས། ལགས་སོ། ཏེ་ད་མ་པ་ཊེ་རིཕ་གི་ཌིསི་ཀ་ཤཱན་ད་ང་བཅས་ར་གོང་ཚད་ཀྱི་འདི་འབད་དེ་འབདཝ་ད་ད་ང་བཅས་ད་ཐ་ན་ལུ་རོགས་ང་བཅས་ལུ་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་མི་ཁོང་ཨིན་པས་སྨོ་ལགས། ད་ཁོང་གིས་ཏི་རུ་ནཱ་བཙུགས་བཟོ་སྐྲུན་འབད་ཚར་བའི་གི་མཐའ་མ་ལུ་ཨིན་ཅི་མིན་ཅི་ང་བཅས་ཨ་ནེམ་ཅིག་འབག་ཤོག་ཟེར་འགྱོ་མི་བཏུབ་པས་ལགས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཁག་ཆེ་སྨོ་ལགས། གཉིས་པ་ལུ་སོངམ་ད་ད་ ད་དེ་ལས་ང་བཅས་ཀྱིས་ནཱ་ལས་ཕར་ལུ་ཕྱིར་ཚོང་འཐབ་སྟེ་འབད་དེ་འབད་རུང་ར་ཏེ་ད་དམ་རྩ་བ་ར་ང་བཅས་ཀྱི་ད་པྲོ་ཇེཀཊ་ནང་ལུ་འགྲོ་སོང་ག་དེམ་ཅིག་ཡར་སོ་ཡི་ག། ད་ཧེ་མ་འབད་དེ་འབད་བ་ཅིན་ཏེ་ད་ལྟོ་ཐད་ཀར་དུ་ཞུ་བ་ཅིན་ང་བཅས་སྤུ་ན་གཙང་ཆུ་ལས་འགུལ་གཉིས་པ་འདི་འགོ་བཙུགས་པའི་ནམ་དུས་འབད་བ་ཅིན་མེ་ག་ཝཊ་990སྦེ་འཆར་གཞི་བརྩམས་བརྩམསམ་མས་ལགས། ཏེ་དེ་འབདཝ་ད་ཡོདཔ་ཅིག་ཐེར་འབུམ་ཏེ་34ཏེ་ཅིག་ཏེ་ཨ་ནེམ་ཅིག་གི་རྩིས་སྦེ། ཏེ་ད་ལོག་ཤུལ་ལས་བལྟ་ཡི་བལྟ་ཡི་འབདཝ་ད་དེ་སྦེ་མེན་པས། ཡར་འཕེལ་འབད་ཚུགས་པས་ཟེར་སླབ་སྟེ་སྦེ་ཐེར་འབུམ་མེན་པར་ང་བཅས་ཀྱིས་མེ་ག་ཝཊ་1020སྦེ། ཏེ་ཨ་ནེམ་ཅིག་990ལས་1020གི་ཡར་སེང་རྐྱབ། ད་དེ་ལས་དེ་ཚུ་གི་ལུ་ཏེ་ད་བར་ན་ཁོ་ལས་ཕར་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཡར་ལས་མར་ནང་ན་གི་ས་མར་རྡིབ་འོང་། དེ་ལས་དེ་གི་ལས་འགུལ་འདི་ཏེ་གནམ་མེད་ས་མེད་ཕར་འགྱངས་ཡར་སོང་ས་དེ་གུ་ལུ་སྟབས་བདེཝ་མ་བདེཝ་ཆུང་ཀུ་རེ་ཨ་ཙི་ཕར་དང་ཚུར་ཐོན་འབདཝ་ད་ཏེ་ཁྱོད་གསུངས་དོ་བཟུམ་སྦེ་ར་ཨིན། 2010ལུ་དབྱིན་ཟླ་12པའི་གི་ཏ་རིག་17ལུ་འགོ་བཙུགསཔ་ད་ད་དུས་ཅི་དབྱིན་ཟླ་12པའི་ཏ་རིག་17 2024ལུ་འབདཝ་ད་ལོ་14གི་རྒྱབ་ལས་ཨིན་པས་ལགས། ཏེ་ལོ་14གི་རྒྱབ་ལས་ང་བཅས་ཀྱིས་ལས་འགུལ་འདི་ལོག་སྟེ་ད་འགོ་བཙུགས། ད་བཙུགསཔ་ད་དང་པ་ཡུ་ནིཊ་གཉིས་པ་འདི་ཁ་ཙ་ཁ་ཉིནམ་དེ་སྦེ་འབད་ཡི། ད་དེ་ལས་ཕར་ཚུར་ཡུ་ནིཊ་གསུམ་པ་འདི་ང་བཅས་ཀྱིས་ད་ནངས་པ་གནངས་ཚེ་ལུ་ཏེ་ནངས་པ་ཨིན་མས་ལགས། ཏ་རིག་19ལུ་ང་བཅས་ཀྱིས་ཏེ་སྒོ་འབྱེད་འབད་དོ་ཟེར་ཞུ་ནི། ལགས་ལགས། ད་གནས་ཚུལ་དང་འབྲེལ་བ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ར་གི་སྤུ་ན་གཙང་ཆུ་ལས་འགུལ་གཉིས་པ་ནང་ལུ་ད་ཁ་ཙ་ཁ་ཉིནམ་ང་བཅས་ར་ཏེ་ཁྲི་ཨམ་གཉིས་འདི་སྒོ་འབྱེད་འབད་དེ་གིས་སྦེ་ད་ལྟོ་ཏེ་དེ་ཚུ་ང་བཅས་ར་ནུས་ཤུགས་དེ་ཚུ་བཟོ་སྐྲུན་འབད་བའི་སྒང་ཨིན་མས། ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ནངས་པ་ང་བཅས་ར་ཏེ་སྤྱི་ཟླ་གསུམ་པའི་གི་སྤྱི་ཚེས་ཏེ་19ལུ་ཏེ་དོ་རུང་ར་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་དེ་ཚུ་ཏེ་འགོ་བཙུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་ར་གིས་ཏེ་ད་རིས་ང་བཅས་ར་དེ་ལས་བརྟེན་ཏེ་གིས་སྦེ་ད་ནུས་ཤུགས་དེ་ཚུ་ཏེ་ང་བཅས་ར་རྒྱལ་ཁབ་ནང་ལུ་ད་གི་རིཌ་ཟེར་སླབ་ཨིན་མས་ལགས། དེ་ནང་ལུ་ཏེ་ང་བཅས་ཀྱིས་དོ་རུང་ར་ཏེ་ལྷན་ཐབས་འབད་ཚུགས་ནི་མས་ཟེར་ཞུ་ནི་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གི་སྐོར་ལས་ཨ་ནེམ་ཅིག་བཞག་སྦེ་ད་དང་པ་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དེ་ལས་ད་ང་བཅས་ར་གི་ད་ལྟོ་གནས་ཚད་ཅིག་བལྟ་སྦེ་འབདཝ་ད་ལུ་ད་དེ་ནང་ལུ་མི་དེ་ཚུ་ཡང་ལཱ་འབད་མི་ཡང་ཡོད་ག་ཟེར་མི་ཅིག་མནོ་བསམ་བཏང་དོ་ལགས། ད་ལྟོ་གནས་སྟངས་ཅིག་ད་ག་ར་གིས་ག་དེམ་ཅིག་ག་ཧེ་ཅིག་ག་ག་ཅི་འབད་དོ་ག་ཟེར་མི་ཅིག་ཡང་ཏེ་ག་གིས་ཡང་མི་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས་དང་པ་ར། ལགས་སོ། དེ་སྦེ་ར་ཨིན། ད་སྤུ་ན་གཙང་ཆུ་གཉིས་པ་འདི་ཏེ་ད་འགོ་མ་བཙུགས་པའི་ཧེ་མ་ལས་དང་པ་འགོ་བཙུགས་བཏུབ་སྨོ་ལགས། ལགས། ཏེ་སྤུ་ན་གཙང་ཆུ་དང་པ་གི་ཐད་དུ་སོངམ་ད་འབད་བ་ཅིན་ད་ངོ་མ་རང་གི་ཕར་པྲོ་ཇེཀཊ་ནང་འགྱོ་སྦེ་ས་གོ་ལུ་ཏེ་ཚར་གཅིག་གཟིགས་སྐོར་གནང་སྟེ་འབད་བ་ཅིན་པ་ཝར་ཧའུསི་ཏེ་དེ་ལས་གཞན་མི་གི་ལས་འགུལ་ཚུ་ག་ར་གྲུབ་ར་གྲུབ་སོ་ཡི་ལགས། ལགས། ད་ཌེམ་འདི་གྲུབ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ས་གོ་ལས་བརྟེན་ཏེ་སྦེ་དེ་སྦེ་ཡར་སོང་པས། ས་གོ་ལས་བརྟེན་ཏེ་དེ་སྦེ་འགྱོ་དགོ་མི་འདི་རོགས་ཌེམ་གྱི་མར་ལས་ཡར་ལུ་ཀོན་སི་ཊ꯭ރག་ཤཱན་ང་བཅས་ལས་འགུལ་འགོ་བཙུགས་ཏེ་ལཱ་འབད་ནམ་དེ་ལུ་ཏེ་གཡས་ཁ་ཐུག་ལུ་ཏེ་ཡར་ལས་མར་ལུ་ས་འདི་ཚུ་པུ་ར་མར་ཞིབ་མཐོང་སྦེ་འབདཝ་ད་དེ་ལས་ཏེ་ལཱ་འབད་མ་ཚུགས་པར་ཏེ་དེ་ལས་ལས་འགུལ་ནང་ལུ་ད་དེ་ནང་ལུ་ཨིན་ཝེསི་ཊི་གེ་ཤཱན་འགོ་བཙུགས་ད་འདི་གིས། ལགས། ད་ཨ་ནི་ཨིན་ཝེསི་ཊི་གེ་ཤཱན་འདི་ད་ཨིན་ཝེསི་ཊི་གེ་ཤཱན་ཟེར་སླབ་སྟེ་འབད་དེ་འབད་རུང་ད་དེ་ལས་མར་ལུ་ས་ཕང་ཕུང་ཅིག་ཕར་དང་ཚུར་བཀོ་སྦེ་དེ་སྦེ་ལས་འགུལ་འགོ་བཙུགས་ད་པ་མི་བཏུབ་པས་ལགས། ལགས། ད་ང་བཅས་ར་ཆ་ཁྱབ་འབྲུག་པའི་མི་ངོམ་ག་ར་གི་ཁ་ཐུག་ལས་ཁག་ཆེ་ཏོག་ཏོ་སེམས་ཁར་བཞག་དགོཔ་འདི་ག་ཅི་སྨོ་ཟེར་སེཕ་ཊི། ལགས། ཏེ་ད་ཌེམ་གྱི་སེཕ་ཊི་འདི་ཉེན་སྲུང་འདི་ད་འདི་ག་ཅི་ཁག་ཆེ་སྨོ་ཟེར་སླབ་པ་ཅིན་འདི་ལྟག་ལུ་ཨིན་མས་སྨོ་ལགས། ལགས། ཏེ་ག་དེམ་ཅིག་སྦེ་འདི་ཚགས་ཁར་མ་ཚུད་པར་འདི་འབེག་སྟེ་འབད་བ་ཅིན་གཉིས་པ་ལུ་མེདཔ་བཏང་ནི་མས། གཉིས་པ་དེ་ལས་མར་ལུ་སོང་ཁོ་ཟེར་འོང་དོ། ཨ་ནི་སྦེ་འབད་དེ་འབདཝ་ད་ཏེ་ནཱ་ལས་མར་ལུ་པྲོ་ཇེཀཊ་ག་ར་མེདཔ་བཏང་ནི་མས། དེ་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ག་དེ་དྲག་དྲག་དང་པ་ད་འཆར་གཞི་བརྩམས། དེ་ལས་ལས་འགུལ་དང་དེ་ཚུ་གི་རྒྱ་འབྲུག་གཉིས་ཀྱི་མཐུན་ལམ་གྱི་སྒོ་ལས་ཏེ་དང་པ་བློ་སླབ་ད་སླབ་བཞིན་འདུག། དེ་ལས་ཧེ་མ་ཁོང་གིས་བར་ན་ཁོ་ལས་ཕྱིའི་རྒྱལ་ཁབ་ལས་ཀྱི་ཏེ་མཁས་མཆོག་འདི་ཚུ་བཙུགས་ཏེ་ལྟ་རྟོག་འདུག་ལགས། ད་ད་ལྟོ་འབད་དེ་འབདཝ་ད་ཏེ་ད་ང་བཅས་ཀྱི་ཁ་ཐུག་ལས་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ནང་མཁས་མཆོག་ཡོད། ང་བཅས་ཨ་ནི་འབད་དགོ་ཟེར་རྩ་ལས་ར་ཞུ་ནི་མེད། ང་བཅས་ཀྱིས་འབད་མི་འདི་ཁོང་གིས་འབད་མི་འདི་ང་བཅས་ལུ་ཉེན་སྲུང་དང་ལྡན་པ་ཅིག་འདུག་ག་མིན་འདུག་ག། ལགས། ད་དེ་ནང་ཉེན་སྲུང་དང་ལྡན་པ་ཅིག་མེད་པ་ཅིན་ད་མ་མཇུག་ལས་མཇུག་སུ་ལུ་ཏེ་ད་སྤུ་ན་གཙང་ཆུ་དང་པ་གི་འདི་འབད་བ་ཅིན་བརྒྱ་ཆ་60དང་40ཨིན་ལགས། ལགས། བརྒྱ་ཆ་60འདི་ཁོང་གི་ལས་ང་བཅས་ལུ་ཏེ་སྐྱིན་འགྲུལ་ཏེ་བརྒྱ་ཆ་40འདི་ཁོང་ང་བཅས་ལུ་གྲོགས་རམ་སྦེ། ལགས། ད་ལྟོ་མི་རྗེ་གིས་གསུངས་མི་ནང་ལུ་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ད་ང་བཅས་ར་གི་དང་པ་ནང་ལུ་ད་ ཁྲི་ཨམ་འདི་ཚུ་འདི་ག་ར་ཏེ་ང་བཅས་ར་གིས་བཟོ་ཚར་ནུག་ལགས། པ་ཝར་ཧའུསི་དང་འདི་ཚུ་འདི་ག་ར་བཟོ་སྐྲུན་འབད་ཚར་ནུག། ཨིནམ་ད་ལུ་ད་རིས་ད་ཆུ་རྫིང་འདི་གཏན་འཁེལ་མེད་པ་ལས་བརྟེན་ཏེ་གིས་སྦེ་ད་ང་བཅས་འཕྲོ་མཐུད་དེ་ལཱ་འབད་མ་ཚུགསཔ་འབདཝ་ད་ལུ་ད་པ་ཝར་ཧའུསི་ནང་ལུ་ཡོད་མི་གི་ཁྲི་ཨམ་ནང་ལུ་ཡོད་མི་གི་ད་ཅ་ཆས་འདི་ཚུ་ཡང་མེདཔ་མི་འགྱོ་ག་ཟེར་མི་ཅིག། ལགས་སོ། དེ་ཁག་ཆེ་ལགས། ཏེ་ད་དེ་ཚུ་གི་ཐད་དུ་སོངམ་ད་འདི་ད་ད་ཅི་ཁྱོད་ཀྱིས་གསུངས་དོ་བཟུམ་སྦེ་ལཱ་འབད་མི་རེ་ཡོད་ག་མེད་ག་ཟེར་སླབ་ད་ལཱ་འབད་མི་ཡོད་ཟེར་ཞུ་དོ་ལགས། ད་དེ་ཚུ་ནང་ལུ་ག་ཅི་སྨོ་ཟེར་བ་ཅིན་ང་བཅས་ལུ་ཁག་ག་ཅི་དགོ་ཟེར་སླབ་པ་ཅིན་ཅ་ཆས་འདི་ཚུ་མ་བཏུབ་བཏུབ་སྦེ་ཕི་ནང་ལུ་ཆ་འཇོག་འབད་བཟོ་ཚར་ཡི་གི་ནམ་དུས་ལུ་དེ་སྦེ་བཞག་ད་པ་མི་བཏུབ་ལགས། ཏེ་ད་དུས་ལྟ་བུ་གི་འདུག་དེ་ཚུ་གི་ཏེ་ཉམས་བཅོས་འདི་ད་ལྟོ་མ་རན། དེ་ར་འབད་དེ་འབད་རུང་ར་ཏེ་དེ་ཚུ་གི་ཧེལ་ཐི་ནེསི་ད་ཞིབ་འཚོལ་འདི་ཏེ་འབདཝ་འབད་ས་ར་ཡོད་ཟེར་ཞུ་དོ། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ཏེ་ང་བཅས་ར་གི་འདི་ནང་ལུ་གཙོ་བོ་དཀའ་ངལ་ཐོན་མི་འདི་ད་ཆུ་རྫིང་ལས་བརྟེན་ཏེ་གིས་མས། ཌེམ་འདི་མས། ད་ཨ་ནི་འབདཝ་ད་ལུ་འགོ་དང་པ་འགོ་བཙུགས་པའི་གི་ནམ་དུས་ལུ་ཏེ་ད་རིས་ནཱ་མི་རྗེ་ཁྱོད་ར་འདི་ནང་ལུ་ཏེ་ཕྱག་ལཱ་མཛད་མི་ཅིག་སྦེ་ཏེ་ཧེ་མ་ང་བཅས་ར་གློག་མེ་ལས་འགུལ་ནང་ལུ་ར་ཏེ་ཕྱག་ལཱ་ཅིག་ཏེ་མཛད་སྦེ་འབདཝ་ད་ལུ་ཏེ་དེ་ཉམས་མྱོང་གི་ཐོག་ལས་ཡོན་ཏན་གྱི་ཐོག་ལས་སྦེ་འདི་ཚུ་ལེགས་ཤོམ་སྦེ་ར་མཁྱེན་དོ་འོང་ཟེར་མནོཝ་མས་ལགས། ད་ཨ་ནི་འབད་ནི་གི་དྲི་བ་འདི་ད་རིས་ནཱ་ལུ་ཞུ་དོ་ལགས། ད་ང་བཅས་ར་གི་ཌེམ་འདི་ལགས། ད་ང་བཅས་ར་དང་པ་འདི་ནང་ལུ་ཕྱག་ལཱ་མཛད་པའི་གི་སྐབས་ལུ་DPR ཟེར་Detail Project Report ད་ང་བཅས་ར་གི་ལས་འགུལ་གྱི་ཁ་གསལ་སྙན་ཞུ་འདི་འབད་དགོ་པས་ལགས། འདི་འབད་ཞིནམ་ལས་ད་རྐྱངམ་ཅིག་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་བཏུབ་མ་བཏུབ་ག་དེ་སྦེ་ཡོདཔ་ཨིན་ན་ཏེ་བལྟ་སྟེ་གིས་སྦེ་དབྱེ་ཞིབ་འདི་ཚུ་ལེགས་ཤོམ་མཐར་ཕྱིན་སྦེ་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་ལཱ་འདི་འགོ་བཙུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་ཟེར་ནུག་ག་ཟེར་མི་ཅིག་ལགས། གཞན་དེ་ཅིག་གིས་འབད་བ་ཅིན་འཆར་གཞི་འདི་ལེགས་ཤོམ་སྦེ་བརྩམས་དུས་ཚོད་འདི་མངམ་སྦེ་འགོར་བ་ཅིན་ལཱ་འབད་ནི་གི་ནང་ལུ་ང་བཅས་ཀྱིས་འཇམ་དོ་བཟུམ་ཚོརཝ་མས་ལགས། ད་རིས་ང་བཅས་ཀྱི་ནང་ལུ་འདི་འཆར་གཞི་འདི་ཚུ་ཏེ་བརྩམས་པའི་སྒང་ལས་དུས་ཚོད་གནམ་མེད་ས་མེད་ཅིག་མ་འགོར། ལཱ་འབདཝ་ད་ལུ་ད་དུས་ཚོད་འདི་གནམ་མེད་ས་མེད་འགོར་དོ་ཟེར་ཞུ་ནི་ལགས། ག་དེ་སྦེ་ཨིན་ན་ཅིག་གསུང་གནང་མ་ཅིག། ལགས་སོ། ད་ཨ་ནི་འདི་མ་པ་ད་ནཱ་འབྲུག་རྒྱང་བསྒྲགས་རྐྱངམ་ཅིག་མེན་པར་ཏེ་རྒྱལ་ཁབ་ནང་ད་ཡོད་མི་མི་སེར་ག་གིས་ར་ཏེ་ལོ་རྒྱུས་འདི་དེ་སྦེ་ར་ཐོན་དོ། ཐ་ན་ལུ་ང་བཅས་ད་ཡར་ལུ་ཏེ་ལྷན་ཁག་ནང་འབད་རུང་འདྲ། དེ་ལས་ཏེ་ང་བཅས་ར་ཚོགས་ཁང་ནང་འབད་དེ་འབད་རུང་འདྲ། ཏེ་ལོ་རྒྱུས་འདི་ཏེ་ཧེ་མ་ལས་ཏེ་མ་བལྟ་ཨིན་ན་ཟེར་མི་འདི། ཏེ་ད་དེ་ཚེ་དུ་སོངམ་ད་འདི་དང་པ་DPR རྐྱབ་པའི་ནམ་དུས་ལས་ཏེ་ས་གོ་འདི་ཚུ་མ་བཏུབ་བཏུབ་སྦེ་ཞིབ་དཔྱད་འབད་ཏེ་དེ་སྦེ་འདི་མ་འབདཝ་འདུག་ཞུ་ནི། ཏེ་ཨིན་རུང་ད་ང་བཅས་རྒྱལ་ཁབ་ནང་ལུ་དེ་ཁར་ཏེ་རུང་མཁས་མཆོག་འདི་ཚུ་གིས་སླབ་ནི་འདུག་པ་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་གི་ལ་འདི་ཚུ་ཝར་ཇིན་མའུན་ཊེན་ཟེར་སླབ་མས་པ་ལགས། ད་ལྟོ་ད་ཝར་ཇིན་ཟེར་ག་ཅི་ཕོཝ་རྒྱབ་ག་ཨིན་མས་པ་ལགས། ཏེ་ཨ་ནི་འབད་དེ་འབདཝ་ད་ཏེ་བར་ན་ཀོ་ལས་ཕར་ལུ་ད་འདི་ཚུ་ཨ་ནི་འབདཝ་ད་ཕེ་རེག་ཅར་ཐོན་ནི་གི་ཏེ་གོ་སྐབས་དེ་སྦེ་འདུག། གཉིས་པ་ལུ་སོངམ་ད་ཏེ་ད་ལྟོ་ད་ང་བཅས་ར་རང་བཞིན་གནས་སྟངས་ཀྱི་འགྱུར་བཅོས་ཏེ་ཅིག་ལས་འབད་དེ་འབད་བ་ཅིན་ད་ལྟོ་ར་ས་ཡོམ་རྐྱབ་ནི་མེད་ས་ལུ་རྐྱབ། དེ་ལས་མཁའ་རུད་ཐོན་ནི་མེད་ས་ལུ་ཐོན། ས་འདི་ཚུ་ཨ་ནི་སྦེ་སི་ཊེ་བི་ལི་ཊི་མི་ཐོབ་པས་ལགས། ཏེ་ཨ་ནི་འབདཝ་ད་ཏེ་ད་ཨ་ནི་ལས་བརྟེན་ཏེ་ཡར་སོངམ་མ་གཏོགས་ཅིག་ད་ཧེ་མ་ལུ་ཏེ་ཞིབ་འཚོལ་མ་པ་ལས་ར་མ་འབད་བར་ལཱ་འགོ་བཙུགས་དོ་མེན་པས་ཞུ་ནི། ད་སྤུ་ན་གཙང་ཆུ་ལས་འགུལ་འདི་ད་དང་པ་འདི་ཏེ་ང་བཅས་ར་མ་དངུལ་འབད་བ་ཅིན་ད་ཐེར་འབུམ་35་ལས་འགོ་བཙུགས་ཏེ་སྦེ་ད་རིས་འབད་བའི་སྒང་ལས་ཏེ་ཐེར་འབུམ་97་དེ་ཅིག་ཁར་ལུ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རུང་ར་ད་ནཱ་ལས་ཕར་ད་ང་བཅས་ཀྱིས་ག་དེམ་ཅིག་སྦེ་ཏེ་གསུང་གྲོས་འདི་ཚུ་ལེགས་ཤོམ་སྦེ་གནང་སྟེ་འགོ་བཙུགས་དགོ་པ་ཅིན་ད་རུང་ར་ཟད་འགྲོ་འདི་ཚུ་ཐེབས་ག་དེམ་ཅིག་སོང་སྟེ་ག་དེམ་ཅིག་ཁར་ལུ་ཏེ་གནས་ནི་བཟུམ་ཅིག་ཡོད་ག་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་སྤུ་ན་གཙང་ཆུ་གཉིས་པ་གི་ཐད་དུ་སོངམ་ད་འདི་ད་རུང་ད་ང་བཅས་ཐེར་འབུམ་35་དེ་ཅིག་ལས་འགོ་བཙུགས་ཏེ་ད་ལྟོ་ཡོདཔ་ཅིག་90་གོ་གྲངས་ནང་ལུ་ལཱ་མཇུག་བསྡུ་སྟེ་སྨོ་ལགས། ད་ལཱ་མཇུག་བསྡུ་ཟེར་སླབ་སྟེ་འབད་རུང་ང་བཅས་ཀྱི་ཡུ་ནིཊ་ད་བཞི་པ་ལྔ་པ་དྲུག་པ་འདི་ཚུ་ཨིན་ཟླ་དྲུག་པའི་གི་ནང་འཁོད་ལུ་གྲུབ་ཚུགས་པའི་གི་འཆར་གཞི་དེ་སྦེ་ར་ཡོད་ཞུ་ནི། ད་ཨ་ནེམ་ཅིག་འབདཝ་ད་ཏེ་ཐད་འདི་ལེགས་ཤོམ་སྦེ་འགྱོ་དོ། ད་དང་པ་གི་ཐད་དུ་སོངམ་ད་མ་པ་འགོ་བཙུགས་པའི་ནམ་དུས་ལུ་འདི་ཡོདཔ་ཅིག་ཐེར་འབུམ་35་དེ་ཅིག་ཨིན་པས་ལགས། ད་ཐེར་འབུམ་35་དེ་ཅིག་འབད་དེ་འབད་རུང་ར་ད་ད་ལྟོ་ལཱ་འབད་མ་ཚརཝ་ལས་ར་90་གོ་གྲངས་ལས་ཕར་འཛུལ་སོ་ནུག་སྨོ་ལགས། ཏེ་ད་ཨ་ནི་འབདཝ་ད་ད་མ་པ་དེ་ནང་ལུ་ང་བཅས་ཀྱི་ཌེམ་གྱི་ད་རྒྱ་འབྲུག་གཉིས་ཀྱི་ང་བཅས་ར་ལས་འགུལ་འདི་ཚུ་ད་ལྟོ་ཁ་སླབ་ད་དེ་ཚུ་གསུང་གྲོས་གནང་ག་དེ་འབད་བ་ཅིན་དྲག་ག་ཟེར་ལོ་རྒྱུས་སླབ་སྟེ་ད་ལྟོ་ང་བཅས་ཀྱི་ཊེཀ་ནི་ཀཱལ་ཀོ་ཨོར་ཌི་ནེ་ཤཱན་ད་དེ་ཚུ་ཡང་རན་དོ་ལགས། ཏེ་ང་བཅས་ར་གི་ནང་ལས་ཀྱི་མཁས་མཆོག་འདི་ཚུ་དང་ཁོང་གི་མཁས་མཆོག་འདི་ཚུ་གཅིག་ཁར་སྡོད་ཁ་སླབ་ཨ་ནི་སྦེ་འབད་དེ་འབདཝ་ད་ཏེ་ད་ད་རིས་ཀྱི་ཨིན་ཟླ་གསུམ་པའི་གི་ཏ་རིག་30་དེ་ཅིག་གི་ནང་འཁོད་ལུ་ ཏེ་གྲུབ་འབྲས་ངོ་མ་འདི་ཨ་ནི་ག་ལུ། ཏེ་ཨ་ནི་མཇུག་ཅིག་ཞུ་དགོ་པས། འཕྲོ་མཐུད་དེ་ར་ལགས། ཏེ་ད་རེས་ཀྱི་ཏེ་ང་བཅས་ར་ཏེ་གཞུང་གི་སྙན་གྱི་ནང་འཁོད་ནང་ར་དེ་ཚུ་གསུང་གྲོས་གནང་སྟེ་གི་སྦེ་དེ་ལས་ཏེ་ང་བཅས་ར་སྤུ་ན་གཙང་ཆུ་ལས་འགུལ་དང་པ་འདི་ཏེ་ལོག་སྟེ་ར་ཏེ་འགོ་བཙུགས་ཚུགསཔ་བཟུམ་ཅིག་ཚོར་མས་ག་ལགས། ག་དེ་སྦེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། མཇུག་ཅིག་ལགས། ད་དེ་འདི་ད་ཁྱོད་ད་ཅི་གསུངས་ཏེ་ང་ར་ཧེ་མ་གློག་མེ་ནང་ལུ་ལཱ་འབད་འབདཝ་ཅིག་སྦེ་དེ་ནང་དེ་ཉིད་ལས་ང་ར་ཏེ་ད་ཨི་ལེག་ཊི་ཀལ་ཨིན་ཇི་ནི་ཡར་ཨིན་ལགས། ད་དེ་ནང་དེ་ཉིད་ལས་ང་བཅས་ར་སོ་ནམ་བྲེ་གིས་བཟོ་རུང་ཕུད་ཀྱིས་མ་བཟོ་ཟེར་སླབ་དོ་བཟུམ་སྦེ་ད་རུང་དགོངསམ་ཞུ་བའི་མཐའ་མ་ལུ་ལཱ་འབད་ནི་གི་གོ་སྐབས་ཅིག་དེ་ནང་ལུ་ར་ཐོབ་ནི། ང་རའི་ཁ་ཐུག་ལས་འབད་དེ་འབད་རུང་ཨིན་ཅི་མིན་ཅི་ད་ཨ་ནི་འདི་ཚུ་འདི་ཏེ་འབྲུག་རྒྱལ་ཁབ་ལུ་ཏེ་བུ་ལོན་ཆགས་ཏེ་མི་བཏུབ། ད་དེ་ཚུ་ལཱ་འདི་འབད་དགོ་ཟེར། ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་དམིགས་ཡུལ་ངོ་མ་འདི་ཨིན་ཅི་མིན་ཅི་ད་པྲོ་ཇེཀཊ་འགོ་མ་བཙུགས་མ་ཤེས་བཙུགས་མི་འདི་ཚུ་མཇུག་བསྡུ་དགོ་པས་ར། ད་ཅི་འདི་ཏེ་ད་ཁ་བྱང་དེ་སྦེ་བཞག་པ་འདི་མི་བཏུབ་ལགས། ཏེ་ད་ང་བཅས་ར་གི་ཏེ་ད་ང་ར་ད་དེ་ནང་ལུ་ཅེར་མེན་ཅིག་ཨིན། ད་དེ་ནང་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་ད་ཁྱོད་ར་ཁྱབ་ཀྱིས་གཟིགས་དོ་འོང་ལགས། ལྟ་བུ་ན་བུ་ར་ང་བཅས་རྒྱལ་ཡོངས་ཚོགས་སྡེ་ནང་ཚོགས་ཁང་ནང་ནམ་ར་འབད་དེ་འབད་རུང་ཁྱེད་སྤུ་ན་དང་པ་འདི་ནམ་འགོ་བཙུགས་ནི་ནམ་མཇུག་བསྡུ་ནི་ཟེར་མི་འདི་ར་ཏེ་ད་དེ་འདི་ཏེ་ང་བཅས་ར་གི་གནས་ཡུན་ཟེར་སླབ་ད་དེ་ཕར་ཡུན་རིངམོ་མས་ལགས། དུས་ཅི་ར་འགོ་བཙུགས་ཚུགས་པའི་གི་མནོ་བསམ་ཨིན་ལགས། ལས་འགུལ་འདི་ད་ད་རེས་ཀྱི་ཁོང་ནང་ང་བཅས་ཀྱི་ད་ཞལ་འཛོམས་ད་དེ་ཚུ་པུ་ར་ར་མཇུག་བསྡུ་སྦེ་ད་ང་རའི་གི་ཆ་རྒྱུས་འབད་དེ་འབད་བ་ཅིན་ཏེ་ད་ནཱ་ལས་ཕར་བློ་སླབ་ཅི་སླབ་ཅི་འབད་དེ་འབདཝ་ད་ཨིན་ད་དྲུག་པ་གི་ནང་འཁོད་ལུ་ཏེ་ལཱ་འགོ་བཙུགས་ནི་གི་ཏེ་གྲོས་ཐག་འདི་བཅད་ཚུགསཔ་ཅིག་སྦེ། ལགས་ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རེས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་ཅི་ང་གིས་ནཱ་ལུ་དྲི་བ་གནང་དོ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ད་རེས་ཀྱི་གཞུང་གི་གནས་ཡུན་ནང་ར་ད་ང་བཅས་ར་གི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་འདི་འགོ་བཙུགས་ཚུགས་ག་ཟེར་ཏེ་དེ་སྦེ་དྲིས་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་མི་རྗེ་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་དུས་ད་རེས་ཀྱི་ང་བཅས་ར་དུས་ཡུན་གྱི་ནང་འཁོད་མེན་པར་འབད་ཞིནམ་ལས་གནས་ཡུན་གྱི་ནང་འཁོད་ནང་ལུ་མེན་པར་འབད་ཞིནམ་ལས་དུས་ཅི་གི་ལོ་ནང་ལུ་ར་ཏེ་འབད་ཚུགས་པའི་གཞུང་གི་ཁ་ཐུག་ལས་ཨ་ནེམ་ཅིག་གཙོ་བཏོན་ཏེ་གིས་ཕྱག་ལཱ་མཛད་དོ་ཟེར་དེ་སྦེ་གསུངམ་ད་ལུ་ཏེ་གནས་ཚད་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཏེ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་ང་བཅས་ར་གིས་ཧ་གོ་དགོཔ་འདི་ད་རེས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་རེས་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འབད་དེ་གིས་སྦེ་ད་ཁྲི་ཨམ་གཉིས་ད་རེས་ལཱ་བཀོད་ནི་འགོ་བཙུགས་ནི་ཟེར་ཞུ་ནི་ལགས། གཅིག་ནངས་པ་ང་བཅས་ར་གིས་ཏེ་ཁོང་གི་ཁ་ཐུག་ལས་སྒོ་འབྱེད་མཛད་དེ་གིས་སྦེ་འདི་ཚུ་ཏེ་ང་བཅས་ར་གིས་དེ་སྦེ་ཏེ་སྒོ་འབྱེད་འབད་དེ་གིས་སྦེ་དེ་ལས་ལཱ་བཀོད་ནི་འགོ་བཙུགསཔ་ཨིན་མས་ལགས། ཏེ་སོ་སོ་ང་བཅས་ར་གི་ཁྲི་ཨམ་གསུམ་འདི་ཏེ་མགྱོགས་པ་ར་ཁོང་གི་ཁ་ཐུག་ལས་འདི་ཚུ་འབད་ཚར་ཏེ་གིས་སྦེ་དེ་ལས་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འདི་ཚུ་ག་དེམ་ཅིག་བཟོ་ཚུགསཔ་ཨིན་ན་འདི་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། གློག་མེ་ལས་འགུལ་དང་པ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་གཞུང་གི་ཁ་ཐུག་ལས་འཕྲལ་ར་ཏེ་མཛད་ཚུགས་པའི་གི་ཏེ་རེ་བ་བསྐྱེད་དོ་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་འདི་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་འདི་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sealion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་ བྱ་རོག་སྒང་དགེ་འདུན་སློབ་གྲྭ་གིས་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10་སྤྱི་ཟླ་ལྔ་པའི་སྤྱི་ཚེས་7་ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆོད་རྒྱས་ཤིང་རྒྱས་པ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་ཆུ་དང་གཅིག་ཁར་17614925་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་7་གཟའ་ཟླཝ་ལས་འགོ་བཙུགས་ཚེས་17་ཚུན་ཉིན་གྲངས་11་གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་ཏིག་ཆོས་གོས་ཀྱིས་གཙོས་པའི་ནང་རྟེན་བྱིན་ཅན་ཁག་13་དེ་ཅིག་མཇལ་ཁ་གནང་ནི་དང་ཚེས་18་ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱགས་དམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་སྒོས་སུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11་ལས་15་སྤྱི་ཟླ་ལྔ་པའི་སྤྱི་ཚེས་8་ལས་12་ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35་ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། འདི་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15་ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10་ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7་ལས་17་ཚུན་ཉིན་གྲངས་11་གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6་གི་ཕྱི་རུ་རང་སོའི་ཞལ་རས་དང་བཞེས་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1769500་དང་17912564་དེ་ལས་17610822་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་བཙུགས་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15་གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་འདི་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558་དང་772055641་ནང་ལུ་འབྲེལ་བ་འཐབ་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གིས་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10་སྤྱི་ཟླ་ལྔ་པའི་སྤྱི་ཚེས་7་ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆོད་རྒྱས་ཤིང་རྒྱས་པ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་ཆུ་དང་གཅིག་ཁར་17614925་ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་7་གཟའ་ཟླཝ་ལས་འགོ་བཙུགས་ཚེས་17་ཚུན་ཉིན་གྲངས་11་གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་ཏིག་ཆོས་གོས་ཀྱིས་གཙོས་པའི་ནང་རྟེན་བྱིན་ཅན་ཁག་13་དེ་ཅིག་མཇལ་ཁ་གནང་ནི་དང་ཚེས་18་ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱགས་དམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་སྒོས་སུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11་ལས་15་སྤྱི་ཟླ་ལྔ་པའི་སྤྱི་ཚེས་8་ལས་12་ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35་ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། འདི་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15་ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་འདི་གི་སྐབས་ལུ་རང་གི་རྒྱལ་སྒོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་འདི་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་འདི་གི་ནང་ན་དེང་སང་གི་ཐོན་སྐྱེད་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772055641ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་དེ་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1769530་1791564དེ་ལས་17610822གི་ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་བློན་ཤོག་འཛིན་གྱི་དོན་ལུ་ཏེ་དང་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ཨིན་མས། འབྲུག་ལུ་ཕྱི་རྒྱལ་ལས་སྤྲོད་བཟོཝ་དང་བླུག་བཟོཝ་ལེ་ཤ་ལེན་དོ་ཡོདཔ་ལས་ཏེ་ས་གནས་ནང་འཁོད་ཀྱི་ལག་ཤེསཔ་ཚུ་ལུ་གི་ཚོང་ལཱ་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་གཞུང་རྒྱལ་བློན་རྡོ་ཏི་རྗེས་གསོ་ཁང་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཏེ་རྒྱལ་བློན་ཤོག་འཛིན་གྱི་ཞུ་ཡིག་ཚུ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེས་ལས་སྒོ་ཕྱེ་སྟེ་ཡོདཔ་ཨིན། ཏེ་ད་རེས་ཕྱི་རུ་ཆུ་ཚོད་ཕྱེད་དང་བདུན་དེ་ཅིག་ཚུན་ཚོད་མ་རྩ་བཙུགས་མི་780ལྷགཔ་ཅིག་གིས་རྒྱལ་བློན་ཤོག་འཛིན་སྟོང་ཕྲག་64དང་ཏེ་240ལྷགཔ་ཅིག་ཉོ་ཡོདཔ་ཨིན་མས། ཏེ་རྒྱལ་བློན་ཤོག་འཛིན་འདི་ཚུ་ལས་དངུལ་ཀྲམ་ས་ཡ་64དང་འབུམ་གཉིས་ལྷགཔ་ཅིག་བསྡུ་ནུག། ཏེ་མ་རྩ་བཙུགས་མི་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་བཀོད་མི་ནང་ལུ་རྒྱལ་བློན་ཤོག་འཛིན་འདི་གོ་སྐབས་བྱིན་མི་འདི་ཡང་ཏེ་འབྲུག་རྒྱལ་ཁབ་ནང་འཁོད་ར་སྡོད་མི་ཚུ་གིས་དང་འདོད་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཤད་ཅི། རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཡོངས་འབྲེལ་བརྒྱུད་དེ་ཞབས་ཏོག་ཚུ་ཉེན་སྲུང་དང་ལྡནམ་སྦེ་བྱིན་དོ་ཡོདཔ་ཨིན་རུང་ཏེ་གཡུས་ཁའི་མི་མང་ཤོས་ཅིག་གིས་དེ་གི་སྐོར་ལས་ཧ་མ་གོ་བར་རིམ་ལུགས་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་དེ་འབདཝ་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་རྒྱལ་ཁབ་ནང་འཁོད་ལུ་སྤྱི་འོག་གི་གནས་ཚད་ཁར་ལུ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་འགོ་བཙུགས་ནུག། གཞུང་གི་ཧོངས་ལས་མི་མང་ཞབས་ཏོག་ཚུ་ཆ་མཉམ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་བྱིན་ནི་གི་རྩིས་རྐྱབ་དོ་ཡོདཔ་ལས་མི་མང་ཞབས་ཏོག་ཚུ་ལེན་ནིའི་དོན་ལས་རིམ་ལུགས་འདི་མེད་ཐབས་མེདཔ་ཅིག་འོང་ནི་ཨིན་མས། ཨིན་རུང་པདྨ་དགའ་ཚལ་གྱི་ན་ནོང་རྒེད་འོག་གི་ཚ་ཚི་སྤྱི་འོག་དང་ཕྱི་མོང་རྒེད་འོག་གི་ཕྱི་མོང་སྤྱི་འོག་ཚུ་ནང་མི་སེར་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་སྐོར་ལས་རྣ་བར་གོཝ་མ་གཏོགས་དེ་གི་ལཱ་འབད་ཐངས་དང་ཁེ་ཕན་ཚུ་གི་སྐོར་ལས་གསལ་ཏོག་ཏོ་སྦེ་མ་ཤེསཔ་ཨིན་མས། ཏེ་གོ་བརྡའི་ལས་རིམ་ནང་གྲལ་ཁར་གཏོགས་པའི་ཤུལ་མི་སེར་ཚུ་གིས་བཤད་མི་ནང་རིམ་ལུགས་འདི་གི་ཁེ་ཕན་ཚུ་ཧ་གོ་ཡི་ཟེར་བཤད་ཅི། ཧེ་མ་འབད་བ་ཅིན་ང་བཅས་ཀྱིས་ཨ་ནི་ཌོ་ཀུ་མེནཊསི་འདི་ཚུ་ག་ར་ངལ་གསོ་སྦེ་འབག་སྦེ་འགྱོ་དགོ་ལགས། ད་NDIS འདི་ལག་ལེན་འཐབ་ཞིནམ་ལས་འདི་ཌི་ཊི་མོ་བཱའིལ་གྱི་ཐོག་ཁ་ལས་སྦེ་ཤོག་གུ་འདི་ཚུ་འདི་ལག་ལེན་འཐབ་མ་དགོ་པར་ཨ་ནི་འཇམ་མས་ཟེར་ཞུ་ནི་ཨིན་ལགས། ད་ཞབས་ཏོག་ལེ་ཤ་ཅིག་ར་ཁྱིམ་ནང་ར་སྡོད་དེ་བཅོ་ཚུགས་ནི་མས། ཏེ་དཔེར་ན་སྐྱིན་འགྲུལ་གྱི་ཞུ་ཡིག་བཙུགས་ནི་དང་མི་རྩིས་ཐོ་བཀོད་དེ་ལས་ས་ཁྲམ་སྤོ་སོར་དང་གཞན་མི་ཡིག་ཆ་ཚུ་ག་ར་ཡོངས་འབྲེལ་ནང་སྦེ་འབད་ཚུགས་ནི་མས། ང་བཅས་ཚུ་ཕར་ད་འགྱོ་མ་དགོ་པར་ཁྱིམ་ནང་ར་སྡོད་སྦེ་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་ནི་མས་ཟེར། དེ་ལས་ད་རིས་ང་མ་ཤེས་མི་འདི་ཚུ་ལུ་ཡང་ང་བཅས་ཀྱི་ཤེས་མི་འདི་ཚུ་གིས་བསྟན་བྱིན་ནི་གི་གོ་སྐབས་ཅིག་ཐོབ་ནི་མས་ཟེར། གོ་བརྡའི་ལས་རིམ་དང་འབྲེལ་འགོ་དཔོན་ཚུ་གིས་མི་སེར་སི་མཱརཊ་ཕོན་འབྲེལ་འཕྲིན་ཡོད་མི་ཚུ་ལུ་ཆ་རོགས་འབད་དེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ཕབ་ལེན་འབད་ཞིནམ་ལས་ཐོ་བཀོད་འབད་བྱིན་ནུག། དེ་ལས་ཁོང་ཆ་ཁྱབ་ཀྱིས་ཞབས་ཏོག་འདི་ཚུ་རིམ་ལུགས་བརྒྱུད་དེ་ལེན་ཐངས་ཚུ་ལྷབ་ཡོདཔ་ཨིན་མས། མི་སྡེ་འགོ་ཁྲིདཔ་ཚུ་གིས་འབད་རུང་རིམ་ལུགས་འདི་ལས་བརྟེན་ཁོང་ཆ་ཁྱབ་ཡང་མི་སྡེ་གོང་འཕེལ་གྱི་ལཱ་ཚུ་ལུ་གཙོ་བོ་བཏོན་ཚུགས་ནི་མས་ཟེར་བཤད་ཅི། ཞབས་ཏོག་འདི་ཚུ་ཏེ་མི་སེར་འདི་ཚུ་གིས་ཁོང་ར་གིས་སྦེ་ལག་ལེན་འཐབ་ཞིནམ་ལས་སྦེ་ང་བཅས་ཀྱིས་གཙོ་བོ་གཙོ་བོ་ར་ང་བཅས་རྒེད་འོག་ཡར་རྒྱས་གོང་འཕེལ་བཏང་ནི་གི་ལས་སྣ་འདི་ཚུ་ལུ་གཙོ་བོ་བཏོན་ནི་གི་གོ་སྐབས་ཅིག་སྦོམ་སྦེ་ར་ཅིག་ཨིན་ཟེར་ཞུ་ནི་ལགས། རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྐོར་ལས་གོ་བརྡའི་ལས་རིམ་ཚུ་སྤེལ་དོ་ཡོད་མི་དང་བསྟུན་མི་མང་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་ཕྱི་རྒྱལ་ལས་སྤྲོད་བཟོཝ་དང་བླུག་བཟོཝ་ལེ་ཤ་ར་ལེན་དོ་ཡོདཔ་ལས་ཏེ་ནང་འཁོད་ཀྱི་ལག་ཤེསཔ་ཚུ་གི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་ཕྱི་རྒྱལ་ལས་ལེན་མི་སྤྲོད་བཟོཝ་ཚུ་ལུ་ཟད་འགྲོ་ཡང་དེ་ཅིག་མ་འགྱོཝ་མ་ཚད་ཏེ་ལཱ་ཡང་ལེ་ཤ་སྦེ་འབད་དོ་ཡོདཔ་ལས་ནང་འཁོད་ཀྱི་ལག་ཤེསཔ་ཚུ་གིས་ལཱ་འཇམ་མས་ཟེར་བཤད་ཅི། ཏེ་དེ་སྦེ་ཕྱི་རྒྱལ་གྱི་ལག་ཤེསཔ་ལེན་སྲོལ་ཡོད་མི་འདི་ཡང་ནད་ཡམས་ཀྱི་ཤུལ་ལས་ཤུགས་ལང་ཡོདཔ་ད་དེ་གིས་འབྲུག་ལུ་མི་རབས་ལས་བཅད་དེ་རང་ལུགས་ཀྱི་སྤྲུལ་བཀོ་ཐངས་ཀྱི་ལམ་སྲོལ་འདི་ཉམས་མི་འགྱོ་ག་ཟེར་བའི་གི་ཚ་གྱང་ཡོདཔ་ཨིན་མས། སྤྲོད་བཟོ་དང་བླུག་བཟོའི་ལག་ཤེསཔ་ཚུ་གིས་ལམ་སྲོལ་ཉམས་སྲུང་དང་གོང་འཕེལ་བཏང་མ་ཚད་རྒྱན་ཆ་བཟོ་ཐངས་ཀྱི་ལག་ཤེས་འདི་མི་རབས་ལས་བཅད་དེ་ཚོང་ལཱ་འབད་ཐངས་ཀྱི་ཐབས་ཤེས་ཅིག་སྦེ་བརྩིཝ་ཨིན་མས། ཨིན་རུང་དུས་ཀྱི་འགྱུར་བ་དང་ཚོང་འབྲེལ་གྱི་འགྲན་བསྡུར་ལེ་ཤ་ཐོན་མི་དང་བསྟུན་ནང་འཁོད་ཀྱི་ལག་ཤེསཔ་མང་ཤོས་ཅིག་གིས་སླབ་མིའི་ནང་བལ་པོ་ལས་ལག་ཤེསཔ་ལེན་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་ཁོང་ཆ་ཁྱབ་འཚོ་བ་སྐྱོང་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་སྤྲོད་བཟོཝ་དང་བླུག་བཟོཝ་ཚུ་གིས་སླབ་མིའི་ནང་རྒྱལ་ཁབ་ནང་ལྷ་ཁང་དགོན་སྡེ་བཞེངས་ནིའི་ལས་འགུལ་ལེ་ཤ་ཐོན་དོ་ཡོད་རུང་ཁོང་ལུ་ཕན་མ་ཐོགས་པར་ཡོད་ཟེར་ཨིན་མས། དེ་ཡང་མི་ངོ་རྐྱང་དང་ལས་སྡེ་ཁག་ཚུ་གིས་ཕྱི་རྒྱལ་གྱི་ལག་ཤེསཔ་ཚུ་མང་སུ་སྦེ་ལེན་དོ་ཡོདཔ་ལས་ཁོང་ཆ་ཁྱབ་ལཱ་མེད་པར་ལུསཔ་མས་ཟེར་བཤད་ཅི། ཏེ་ཁོང་དག་པ་ཅིག་གིས་ང་བཅས་རྒྱང་བསྒྲགས་དང་གཅིག་ཁར་ཁ་སླབ་ཡོདཔ་ད་ཁོང་ཆ་ཁྱབ་ཀྱིས་ངོ་མ་སྟོན་པར་བཞག་དགོ་པས་སླབ་ལས་ང་བཅས་ཀྱིས་ཁོང་གི་སྐད་འདི་བསྒྱུར་བཅོས་འབད་ཡོདཔ་ཨིན། ཅིག་ནང་ལཱ་འབད་མི་ཨ་ལུ་དག་པ་ཅིག་པ། ཨ་ནི་ཚུ་འདི་ལཱ་ཆུང་ཀུ་རེ་ཐོབ་མི་ཚུ་འབད་དེ་མ་གཏོགས་ལཱ་སྦོམ་སྦེ་ཐོབ་ནི་གི་འདི་གོ་སྐབས་ར་མེདཔ་ཡར་སོ་ཡི་ཟེར་ཞུ་དོ། ཧེ་མ་འདི་ཨ་ཙི་རེ་ཐོབ་ས་ད་ལོ་གཉིས་གསུམ་དེ་ཅིག་ཡར་སོ་ཡི་ལགས། ཨམ་ཅིག་དེ་ཅིག་ལཱ་གནམ་མེད་ས་མེད་ཛ་དྲག་ཅིག་ག་ནི་ཡང་མེད་ཨ་ནི་སྦེ། ད་ང་བཅས་ཀྱིས་གོང་ཏི་རུ་འབུམ་གཅིག་སླབ་པ་ཅིན་ཁོང་གིས་འབུམ་གསུམ་སླབ་རུང་ཏེ་ཁོང་གིས་འབགཔ་བཟུམ་སྦེ་ཚོརཝ་མས་ལགས། ང་རའི་སེམས་ཁར་འདི་ད་ཏན་ཏན་འདི་ང་གིས་ཏེ་ཞུ་མི་ཤེས། ང་ར་གི་སེམས་ཁར་དེ་སྦེ་ཏེ་དོགས་པ་ཆགས་ཅི་ཟེར་ཞུ་དོ་ལགས། སྤུས་ཚད་ཐད་ཁར་ལྷོདཔ་ད་ལུ་ཏེ་འབྲུག་པའི་མི་འདི་ཚུ་གིས་སྟོན་མ་ཚུགསཔ་འདི་མེན་མས། སྤུས་ཚད་འདི་སྟོན་ཚུགས་པས་ལགས། ཏེ་སྟོན་ཚུགསཔ་ད་ལུ་ཏེ་སྤུས་ཚད་སྟོན་ཏེ་གི་གོང་ཅིག་མ་ཐོབ་ཞིནམ་ལས་ཏེ་ནེ་པཱལ་དང་ང་བཅས་ནཱ་མི་གི་བར་ན་གི་སྤུས་ཚད་འདི་ཏེ་ཨ་ཙི་སོ་སོ་སྦེ་འགྱོ་མི་འདི་དེ་མེན་ན་ཟེར་མནོཝ་མས་ལགས། ད་རུང་ཁོང་གིས་སླབ་མིའི་ནང་ཕྱི་རྒྱལ་གྱི་ལག་ཤེསཔ་དེ་སྦེ་ར་ལེན་སྡོད་པ་ཅིན་ཤུལ་ལས་རང་ལུགས་ཀྱི་སྤྲོད་བརྐོ་ཐངས་ཀྱི་ལམ་སྲོལ་འདི་ཉམས་ནིའི་ཉེན་ཁ་ཡོད་ཟེར་བཤདཔ་ཨིན་མས། ཏེ་འདི་གི་དཀའ་ངལ་སེལ་ནིའི་དོན་ལས་སྤྲོད་བཟོཔ་དང་བླུགས་བཟོཔ་སྡེ་ཚན་ཅིག་གིས་ན་ཧིང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལུ་ཡི་གུ་ཅིག་བཙུགས་ནུག། ཡི་གུ་དེ་ནང་ལྷན་ཁག་གིས་ཁོང་གི་སྟབས་མ་བདེཝ་དེ་དབྱེ་ཞིབ་འབད་དེ་ཚོང་ལཱ་ལུ་ཐོ་མ་ཕོག་ནིའི་དོན་ལས་ཐབས་ལམ་ཚུ་སྒྲིག་དགོ་པས་བཀོད་ནུག། ཏེ་ལྷན་ཁག་གིས་ད་ལྟོ་ཡང་གནད་དོན་འདི་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་བཤད་ཅི། དེ་བཟུམ་སྦེ་ལས་མི་ལས་ཁུངས་ཀྱིས་ང་བཅས་རྒྱང་བསྒྲགས་ལུ་སླབ་མིའི་ནང་ཕྱི་རྒྱལ་གྱི་སྤྲོད་བཟོཔ་དང་བླུགས་བཟོཔ་ཚུ་འབྲུག་ལུ་ཆ་རོགས་སྦེ་ལཱ་འབད་ནི་མ་གཏོགས་ལཱ་ག་ར་ཁོང་གིས་འབད་མི་ཆོག་ཟེར་ཨིན་མས། ད་རུང་དེ་བཟུམ་མའི་ལག་ཤེསཔ་ལེན་མི་དེ་རྒྱལ་ཁབ་ནང་ལས་འགུལ་སྦོམ་ཚུ་འབད་དགོཔ་ཐོན་པའི་སྐབས་ལག་ཤེསཔ་མ་ལང་པའི་དཀའ་ངལ་སེལ་ནིའི་དོན་ལས་གནས་སྟངས་དང་འཁྲིལ་ཏེ་རྐྱངམ་ཅིག་ལེན་ཆོག་ནི་ཨིན་མས། ཏེ་ད་རེས་རྒྱལ་ཁབ་ཀྱི་རྫོང་ཁག་བཞི་ནང་འཇིམ་བཟོ་དང་སྤྲོད་བཟོ་དེ་ལས་བླུགས་བཟོ་གི་ཚོང་ལཱ་འབད་ནི་གི་ཆོག་ཐམ་ཡོད་མི་80ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་གནས་རྩ་ཅན་ཅིག་ཨིན་མི་བྷའི་རབ་ཀུནྡ་ཤི་བ་ལྷ་ཁང་འདི་གྲུབ་དོ་ཡོདཔ་ཨིན་མས། ཏེ་ད་རེས་ལྷ་ཁང་འདི་བཞེངས་ནིའི་ལཱ་90%དེ་ཅིག་མཇུག་བསྡུ་ཡོདཔ་ལས་ས་གནས་འདི་ཁར་སྡོད་མི་ཚུ་ཡང་སེམས་དགའ་སྟེ་འདུག། ལོ་རྒྱུས་དང་འཁྲིལཝ་ད་ལྷ་དབང་ཕྱུག་གི་བཙུནམོ་དང་པ་ལྷ་མོ་ས་ཏི་གི་ཡབ་ཀྱིས་ལྷ་དབང་ཕྱུག་ལུ་དམའ་ཕབ་རྐྱབ་པའི་ཤུལ་ལུ་ཆོ་ག་ཅིག་གི་སྐབས་ལྷ་མོ་ས་ཏི་གིས་མེ་ནང་མཆོངས་ཏེ་སྐུ་སྲོག་བློས་བཏང་ཡོདཔ་ཨིན་མས། དེ་གིས་སྦེ་ལྷ་དབང་ཕྱུག་གནམ་མེད་ས་མེད་ཐུགས་ཕམ་སྟེ་ས་ཏི་གི་སྐུ་ཕུང་འདི་སྒལ་པར་འབག་སྟེ་འཛམ་གླིང་སྐོར་ར་རྐྱབ་པའི་སྐབས་མོ་གི་གཟུགས་ཀྱི་ཡན་ལག་ཚུ་བུད་སའི་ས་གོ་ཚུ་ག་ར་གནས་བྱིན་ཅན་ཅིག་ལུ་གྱུར་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་ས་གོ་ཚུ་གི་གྲས་ལས་གཅིག་ད་རེས་བྷའི་རབ་ཀུནྡ་ཤི་བ་ལྷ་ཁང་ཡོད་ས་ཨིན་མས། पछाडिको भागको ས་ཏི་གི་གཟུགས་ཀྱི་ཡན་ལག་ཅིག་ནཱ་ལུ་བུད་པའི་ཤུལ་ལུ་ང་བཅས་ཀྱི་ཕམ་ཚུ་གིས་དེ་ལུ་སྨོན་ལམ་བཏབ་སྟེ་སྐྱབས་འཚོལ་ནི་འགོ་བཙུགས་ནུག། ཏེ་ང་བཅས་ཀྱིས་ཡང་སྲོལ་འདི་ཉམས་མ་བཅུག་པར་བདག་འཛིན་འཐབ་དོ་ཡོདཔ་ད་ནཱ་ལུ་མི་ག་ར་གིས་གནས་འདི་རྩ་ཅན་སྦེ་བརྩིཝ་ཨིན། रहस्य चर्चामा ལྷ་ཁང་རྙིངམ་འདི་ཆུང་ཀུ་ཅིག་ར་འབད་ནི་དེ་གིས་མི་ཚུ་འཛོམསམ་ད་དཀའ་ངལ་ཐོན་དོ་ཡོདཔ་ལས་ད་རེས་ཀྱི་ས་གོ་ནང་ར་ལྷ་ཁང་གསརཔ་ཅིག་བཞེངས་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལྷ་ཁང་འདི་གིས་མི་སྡེ་ནང་ཞི་བདེ་དང་གཅིག་མཐུན་དང་གཅིག་ཁར་རང་ལུགས་ལམ་སྲོལ་གྱི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ང་བཅས་ཨིན་ཌི་ཡ་རྒྱ་གར་གྱི་རྒྱལ་ཁབ་འདི་དེ་མེག་སི་མམ་པོ་པུ་ལེ་ཤཱན་འདི་ག་ཅི་འདུག་ཟེར་བ་ཅིན་ཧིན་དུ་འདུག་པ་ལགས། ང་བཅས་ནཱ་ཡང་ལྷ་ཁང་སྦོམ་རྐྱབ་མི་འདི་གིས་ཏེ་ང་བཅས་ནཱ་གི་མཐུན་ལམ་འདི་ལགས། ཕྱི་རྒྱལ་ཁབ་དང་ང་བཅས་རྒྱལ་ཁབ་ཀྱི་མཐུན་ལམ་འདི་ལེགས་ཤོམ་འགྱོ་ནི་ཡར་རྒྱས་འགྱོ་ནི་གི་ཅིག་ཨ་ནི་ཅིག་པོའིནཊ་ཅིག་འདུག་ཟེར་ཞུ་ནི་ལགས། ཨ་ནི་ལྷ་ཁང་གི་སྦེ་ལགས། यहाँनिर हाम्रो पब्लिक ང་བཅས་ནཱ་ལུ་གཞི་མ་ཆགས་པའི་ཧེ་མ་ལས་ར་ལྷ་ཁང་ཆུང་ཀུ་ཅིག་འདུག། འདི་ནང་འབྲུགཔ་ཚུ་གིས་མ་དོ་བར་རྒྱ་གར་གྱི་མི་ཚུ་ཡང་འོང་ནི་ཡོད། རྒྱ་གར་ལས་འོང་མི་ལ་ལུ་ཅིག་གིས་སླབ་དོ་བཟུམ་འབད་བ་ཅིན་ཨ་ལུ་ཁ་སླབ་མ་ཤེས་མི་ཚུ་ཡང་ནཱ་ལུ་འོང་བའི་ཤུལ་ལུ་ཡིད་ཆེས་སི་སི་སྦེ་ཁ་སླབ་ནི་འདུག་ཟེར་བཤད་ཅི། इन्डियाको मान्छेहरू यहाँ आउँछ। त्यति डेभलपमेन्ट छैन। ད་ལྟོ་ཁྲོམ་འདི་ལེགས་ཤོམ་སྦེ་ཡར་རྒྱས་མ་འགྱོ། ཨིན་རུང་ལྷ་ཁང་འདི་གྲུབ་པའི་སྒང་ལས་རྒྱ་གར་ལས་ལྟ་བཤལཔ་ཚུ་ལྷ་ཁང་མཇལ་བར་འོང་ནི་ཨིནམ་ལས་མི་སྡེ་གོང་འཕེལ་བཏང་ནི་ནང་ཕན་ཐོགས་ནི་ཨིན་མས། पुरा हेल्प हुने रहेछ सर। अब यो मन्दिर एकदमै ལྷ་ཁང་འདི་རྒྱ་སྐྱེད་འབད་ཡོདཔ་ལས་ང་བཅས་ཡང་གནམ་མེད་ས་མེད་སེམས་དགའ་ཡི། དེ་གིས་སྦེ་གླང་ཆེན་ཕུག་རྒེད་འོག་གིས་མ་དོ་བར་གཞན་མི་སེར་ག་ར་སེམས་དགའ་སྟེ་ཡོད། लाङचेफुक जमोचाङखाको जनता मात्रै खुसी नभएर ལྷ་ཁང་གསར་བཞེངས་ཀྱི་ལཱ་འདི་སྤྱི་ལོ་2023ལུ་འགོ་བཙུགས་ཡོདཔ་ད་ལྷ་ཁང་འདི་དུས་ཅི་སྤྱི་ཟླ་8པའི་ནང་གྲུབ་པའི་རྩིས་ཨིན་མས། ལྷ་ཁང་འདི་མང་ཤོས་ར་རྡོ་ཀ་མ་རུ་པ་གིས་བཞེངས་དོ་ཡོདཔ་ད་དེ་གིས་རང་ལུགས་ཀྱི་བཟོ་བཀོད་མ་འདྲཝ་ཚུ་གསལ་སྟོན་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ས་སྣུམ་བླུགས་སའི་ས་གོ་གཉིས་ཡོད་མི་ཚུ་མགྱོགས་པ་ར་ས་གནས་གཞན་ཅིག་ཁར་སྤོ་ནི་བཟུམ་ཅིག་ཡོདཔ་ད་ཏེ་དེ་ཡང་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ནང་མི་ཚུ་གིས་ཉེན་སྲུང་གི་ཚ་གྱང་ཡོད་པའི་སྐོར་ལས་ཞུ་བ་ཕུལ་བའི་ཤུལ་ལུ་ཨིན་མས། ཏེ་རྫོང་ཁག་ཚོགས་འདུ་གིས་རྫོང་ཁག་བདག་སྐྱོང་ལུ་ས་སྣུམ་བླུགས་ས་གི་ས་གོ་ཚུ་སྤོ་ནིའི་དོན་ལུ་ཉེན་སྲུང་ལྡན་པའི་ས་གནས་ཚུ་ངོས་འཛིན་འབད་དགོ་པའི་གི་བཀོད་རྒྱ་བྱིན་ནི་སྦེ་ཐག་བཅད་ནུག། འབྲུག་ས་སྣུམ་ལས་འཛིན་དང་དམ་ཅན་ས་སྣུམ་ལས་སྡེ་ཚུ་ཧེ་མ་ཆགས་པའི་སྐབས་ས་གོ་རྩ་ཏོག་ཏོ་ཅིག་ནང་ཨིན་རུང་ད་རེས་གོང་འཕེལ་གྱི་འགྱོ་མི་དང་བསྟུན་ཁྲོམ་གྱི་ས་གནས་ནང་ཚུད་དོ་ཡོདཔ་ཨིན་མས། ཏེ་བདུན་ཕྲག་དག་པ་ཅིག་གི་ཧེ་མ་འབྲུག་ས་སྣུམ་ལས་འཛིན་གྱིས་ས་སྣུམ་བླུགས་སའི་སྦོ་ལོགས་ཁར་སྦ་གོ་ཅིག་མེ་གིས་འཚིག་པའི་སྐབས་བསམ་རྩེ་ཁྲོམ་ཁར་སྡོད་མི་ཚུ་འདྲོག་བྱེལ་འཐབ་ཡོདཔ་ཨིན་མས། མ་པ་མེ་འདི་མགྱོགས་པ་བསད་ཚུགས་ཏེ་འབད་རུང་རྐྱེན་ངན་འདི་ལས་བརྟེན་ས་སྣུམ་བླུགས་སའི་ས་གོ་ཚུ་ཉེན་སྲུང་མེད་པའི་སྐོར་ལས་ལོ་རྒྱུས་ཚུ་ཐོན་ནུག། ཀོར་ཊའུན་ནང་ར་ང་བཅས་མི་སེར་འདི་ཚུ་ཧ་ལམ་ནཱ་ར་བིཛ་ནེསི་རྐྱབ་མི་འདི་ཚུ་འབད་རུང་རེ་སི་ཌེན་ཤཱལ་འབད་རུང་ནཱ་ཧ་ལམ་སྡོད་ནི་ཡོད་ནི་འདི་གིས་ཏེ་ཁོང་འདི་ཚུ་ལུ་ཉེན་ཁ་གནམ་མེད་ས་མེད་འདུག་ལགས། ཨ་ནི་འབད་ནི་འདི་གིས་ཏེ་བཀྲ་ཤིས་ཀྱི་བི་ཨོ་ཌི་འབད་རུང་དམ་ཅན་གྱི་བི་ཨོ་ཌི་འབད་རུང་ཏེ་ལོ་ཀེ་ཤཱན་འདི་སོ་སོ་ས་གོ་ནང་པེ་རི་ཕེ་རི་ནང་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ། ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་འཐུས་མི་ག་ར་གིས་ས་སྣུམ་བླུགས་ས་ཚུ་ས་གནས་གཞན་ཁར་སྤོ་ནི་ལུ་རྒྱབ་སྐྱོར་ཕུལ་ནུག། དེ་དང་གཅིག་ཁར་གནད་དོན་འདི་གུ་ལཱ་འབད་དགོ་པའི་སྐོར་ལས་རྫོང་ཁག་བདག་སྐྱོང་ལུ་ཡི་གུ་བཏང་ནི་སྦེ་ཐག་བཅད་ནུག། འབྲུག་ས་སྣུམ་ལས་འཛིན་གྱིས་འགོ་དཔོན་ཚུ་དང་འཁྲིལཝ་ད་ས་གོ་སྤོ་ནི་གི་སྐོར་ལས་བསྟུན་གྲོས་འབད་མི་འདི་ད་རེས་གསརཔ་ཅིག་མེན་ཟེར་ཨིནམ་ད་དེ་ཡང་ཧེ་མའི་ལོ་དག་པ་ཅིག་གི་རིང་ཁོང་ལུ་འོས་འབབ་ལྡན་པའི་ས་གོ་ཅིག་གནང་ཟེར་ཞུ་བ་ཕུལ་ཕུལ་ས་ཡོད་ཟེར་ཨིན་མས། ལོ་དག་པ་ཅིག་གི་ཧེ་མ་ཁོང་གིས་ས་སྣུམ་བླུགས་ས་འདི་བསམ་རྩེ་ཁྲོམ་དང་སྲིབ་སུ་དེ་ལས་བསམ་རྩེ་གི་རྒེད་སོང་གི་ལམ་ཁ་འབྱེད་ཁར་སྤོ་ནི་གི་གྲོས་འདེབས་ཡང་བཀོད་ནུག། དེ་བཟུམ་སྦེ་དམ་ཅན་ས་སྣུམ་ལས་སྡེ་གིས་བཤད་མི་ནང་ཁོང་གིས་ས་སྣུམ་བླུགས་ས་འདི་ཁྲོམ་ངོ་མའི་ས་གོ་ལས་ཨ་ཙི་ཐག་རིང་ས་འབདཝ་ལས་ཁྲོམ་ཁ་ལུ་ཉེན་ཁ་དེ་ཅིག་ར་མེད་ཟེར་ཨིན་མས། ཨིན་རུང་དབང་འཛིན་ཚུ་གིས་འོས་འབབ་ལྡན་པའི་ས་གོ་ཅིག་ར་བྱིན་པ་ཅིན་ཁོང་ཡང་སྤོ་ཆོག་ཆོག་སྦེ་ཡོད་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་དཔལ་རི་ཐང་ཁ་སྟོད་དང་ཁ་སྨད་ལུ་སྡོད་མི་ཚུ་ཏེ་ཟླཝ་ལ་རོང་ཆུ་ལས་ཆུ་རུད་མི་ཐོན་ག་མནོ་ཚ་གྱང་ལམ་ལང་ས་ཡོདཔ་ཨིན་མས། ཏེ་རོང་ཆུ་འདི་གཡུས་ཚན་དེ་གཉིས་ཀྱི་རྩ་བ་ལས་མར་འབབ་དོ་ཡོདཔ་ད་གནམ་བྱཱར་ཆུ་འོང་མི་སྒང་ལས་ཏེ་ཆུའི་ཚད་འདི་ཁྱིམ་ཚུ་གི་རྩ་བར་ལྷོད་དོ་ཡོདཔ་ཨིན་མས། ཏེ་རོང་ཆུ་འདི་དག་སྟེ་ཁྱིམ་གུང་པ་50་དེ་ཅིག་ཡོདཔ་ད་མི་ཚུ་གི་གནས་སྟངས་འདི་ཚར་གཅིག་བ་ཚར་གཅིག་ཉེན་ཁ་ཆེ་སུ་ཐལ་དོ་ཟེར་བཤད་ཅི། ཟླཝ་ལ་རོང་ཆུ་འདི་དགུན་སྐམ་དོ་ཡོད་རུང་བྱཱར་ཆརཔ་མ་ཆད་པར་རྐྱབ་པའི་སྐབས་འདྲེས་དོ་ཡོདཔ་ཨིན་མས། ཏེ་དཔལ་རི་ཐང་ཁ་སྟོད་དང་ཁ་སྨད་ལུ་སྡོད་མི་ཚུ་གིས་སླབ་མི་ནང་ཧེ་མ་འབད་བ་ཅིན་རོང་ཆུ་འདི་གཡུས་ཚན་དང་ཕྱདཔ་ད་ཁ་དམའ་སུ་ཅིག་སྦེ་ཡོད་རུང་ད་རེས་ཆུའི་གཤམ་ལུ་ལྗོནམ་དང་ར་རོ་ཚུ་གིས་གང་སྟེ་ཆུའི་ཚད་ཡང་གཡུས་དང་འདྲན་འདྲ་ལྷོད་དེ་ཡོད་ཟེར་བཤད་ཅི། ཁོང་གིས་སླབ་མི་ནང་ད་རེས་རྒེད་འོག་བདག་སྐྱོང་གིས་ཉེན་ཁ་ཡོད་པའི་ས་གནས་ཚུ་ནང་ཉེན་སྲུང་གི་མཐུན་རྐྱེན་ཚུ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་ཧེ་མ་རྐྱབ་ཡོད་མི་རྩིགཔ་ཚུ་ད་རེས་ལྗོནམ་དང་ར་རོ་ཚུ་གི་འོག་ལུ་ཚུད་དོ་ཡོདཔ་ལས་ས་གནས་དེ་ཁ་གི་མི་སེར་ཚུ་གིས་ཉེན་སྲུང་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གིས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཆུའི་མཐའམ་བདའ་སྟེ་རྩིགཔ་ལེགས་ཤོམ་སྦེ་རྐྱབ་ནི་དང་ར་རོ་ཚུ་བསལ་དགོཔ་སྦེ་ཨིན་མས། ཡར་ལས་མར་ཆུ་འོང་ལོ་རེ་ལོ་རེ་ལོ་རེ་ཡར་ཡར་ཡར་ད་དེ་ཁྱིམ་ཁྱིམ་ནང་དེ་ཡར་གང་སྦེ་ལགས། དེ་ལས་ད་ང་བཅས་ཀྱི་གཡུས་ཚན་ནང་ལུ་འོང་སྟེ་གི་གནམ་མེད་ས་མེད་བརྒྱ་ཆ་ལས་བརྒྱ་ཆ་སྦེ་ཨ་ནི་སྦེ་ཉེན་ཁ་སྦེ་ཡར་སོ་ཡི་ལགས། ཏེ་ནཱ་ལུ་ད་ཧོ་ཀ་བཏོན་སྦེ་ད་ཌེ་ཇིང་སྦེ་ནང་ན་ལུ་ཨ་ནི་སྦེ་ས་དོང་བརྐོ་སྦེ་ད་རུང་ནང་ན་ལུ་ཨ་ནི་བཟུམ་ཅིག་མཛད་གནང་པ་ཅིན་ག་ནི་བཀའ་དྲིན་ཆེ་ལགས། ད་ཕྱི་རུ་ཉལ་ཏེ་འབད་རུང་ད་ཆརཔ་རྐྱབ་ད་གནམ་མེད་ས་མེད་ང་བཅས་སེམས་ཁར་ཚ་གྱང་སྦེ་ར་ཉལ་དགོ་པས་ལགས། ལོ་ཁལ་གཅིག་ཅིག་ཡར་སོ་ཡི་ལགས་ནཱ་ལྷོད་དེ་གི། ཨ་ནི་འདི་ཁར་ང་ལྷོདཔ་ད་ཆུ་ད་རུང་འདི་མར་ཧོ་ཀ་སྦེ་སྡོད་ནུག་པ་ལགས། ཝཱལ་འདི་ཚུ་ཆུང་ཆུང་རྐྱབ་སྟེ་ཡོད་རྐྱབ་ནི་འདི་ལགས། དེ་འབདཝ་ད་ཨ་ནི་གནམ་མེད་ས་མེད་ཅིག་ཕན་པ་ཅིག་མི་འོང་ནི་བཟུམ་ཅིག་འདུག་ཟེར་ཞུ་དོ་ལགས། ད་གཡུས་ཚན་ནང་ལས་ཕར་ཨ་ནི་ད་རུང་ཆུ་འོང་པ་ག་ལས་གཡུས་ཚན་ནང་འཛུལ་ནི་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ठुलो पानी आउँदा त डर साह्रै हुन्छ नि त। རོང་ཆུ་འདི་ཁྱིམ་ཚུ་གི་རྩ་བར་ར་ལྷོད་ཡོདཔ་ལས་ཆུ་རུད་མི་ཐོན་ག་མནོ་ཚ་གྱང་ལང་སྟེ་ཡོད། ཏེ་ད་རེས་ཤེལ་ཏི་ཁ་རི་བདའ་སྟེ་ཉེན་སྲུང་གི་ལཱ་ཚུ་འབད་ནི་འགོ་བཙུགས་ཡོདཔ་ལས་ནཱ་ལུ་ཡང་དེ་བཟུམ་མའི་ལཱ་འབད་བ་ཅིན་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། सरकारले यहाँ पनि भइदिनु भयो र सरकारले गरिदिनु भयो भने चाहिँ དགེ་ལེགས་ཕུག་རྒཔོ་དང་འཁྲིལཝ་ད་ད་རེས་རོང་ཆུ་འདི་བདའ་སྟེ་ཉེན་སྲུང་གི་མཐུན་རྐྱེན་ལྷམ་ཚངམ་སྦེ་རྐྱབ་ནི་གི་དོན་ལུ་རྒེད་འོག་ལུ་མ་དངུལ་ལངམ་སྦེ་མེད་ཟེར་བཤད་ཅི། ཨིན་རུང་ཉེན་ཁ་ཡོད་པའི་ས་གནས་ཚུ་བདའ་སྟེ་མཐུན་རྐྱེན་ཚུ་བཙུགས་འོང་ཟེར་ཨིན་མས། ད་རུང་རྒཔོ་དང་འཁྲིལཝ་ད་ཟླཝ་ལ་དང་འཇོ་སྐྱིད་རོང་ཆུ་གཉིས་ཆ་ར་གི་དོན་ལུ་ཉེན་སྲུང་གི་འཆར་གཞི་ཡོད་མི་ཚུ་ལུ་གོ་རིམ་སྦེ་ལཱ་འབད་ནི་འགོ་བཙུགས་འོང་ཟེར་བཤད་ཅི། ཏེ་ད་རེས་མི་སེར་ཚུ་འབྲེལ་བ་ཡོད་པའི་ལས་སྡེ་ཚུ་གིས་ཉེན་སྲུང་གི་མཐུན་རྐྱེན་ཚུ་ག་དེ་མགྱོགས་མགྱོགས་བཙུགས་ཏེ་ཁོང་ལུ་སྟབས་མ་བདེཝ་ཐོན་ནི་མེདཔ་ཅིག་སྦེ་བཟོ་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་འགན་ལེན་ཤོག་འཛིན་གྱི་དོན་ལུ་དང་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ཨིན་མས། འབྲུག་ལུ་ཕྱི་རྒྱལ་ལས་སྤྲོད་བཟོཔ་དང་བླུག་བཟོཔ་ལེ་ཤ་ལེན་དོ་ཡོདཔ་ལས་ནང་འཁོད་ཀྱི་ལག་ཤེསཔ་ཚུ་གི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་སྡོད་གནས་སྤོ་ནི་དང་གཤིན་པོའི་གི་ལས་སྣ་དང་ཏེ་གཤིན་པོའི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་ཆུ་ཚོད་10དང་སྐར་མ་1ལས་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་10གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་10དང་སྐར་མ་49ཚུན་ཚོད་བཟང་པའི་ཁར་ཨོ་རྒྱན་གུ་རུ་རིན་པོ་ཆེའི་དུས་བཟང་དང་བསྟུན་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མཆོད་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་བང་མཛོད་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་ཏེ་གོང་མའི་ཞབས་ས་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གི་འགོ་འདྲེན་ཐོག་རང་ཟླ་3པའི་ཚེས་10སྤྱི་ཟླ་5པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་ 17614925 ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་3པའི་ཚེས་7གཟའ་ཟླཝ་ལས་འགོ་བཙུགས་ཚེས་17ཚུན་ཉིན་གྲངས་11གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་སྟེགས་ཆོས་རྒྱལ་གྱིས་གཙོས་པའི་ནང་རྟེན་བྱིན་ཅན་ཁག་13དེ་ཅིག་མཇལ་ཁ་གནང་ནི་དང་ཚེས་18ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱག་ཐམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་3པའི་ཚེས་11ལས་15 སྤྱི་ཟླ་5པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་ཞལ་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7་ལས་11་ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆས་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། ནོག་ཏེ་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བར་པའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་77205641ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་དེ་རང་ཟླ་གསུམ་པའི་ཚེས་10ལས་ཚེས་20་སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པར་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9་སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17629°དང་17912564དེ་ལས་17610822གི་ནང་ལུ་འབྲེལ་བ་འཐབ་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆས་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བར་པའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་ 4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་འགྲེམ་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་རྒྱུ་ཅན་ཚོང་འགྲེམ་ཞབས་ཏོག་ལྟེ་བ་ནང་ལུ་མཇལ་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གི་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10སྤྱི་ཟླ་ལྔ་པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་17644925ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་7གཟའ་ཟླཝ་ལས་འགོ་བཙུགས་ཚེས་17ཚུན་ཉིན་གྲངས་11གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་ཏིག་ཆོས་གོས་ཀྱིས་གཙོས་པའི་ནང་རྟེན་བྱིན་ཅན་ཁག་13དེ་ཅིག་མཇལ་ཁ་གནང་ནི་དང་ཚེས་18ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱག་ཐམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱས་སུ་མི་འོང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། འདི་གི་སྐབས་ལུ་མི་མང་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་བཞེས་ཆ་གཟིམ་ཆ་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1769530དང་17912564དེ་ལས་17610822ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡེ་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་འདི་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772055641ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། དང་པ་ར་ཏེ་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ལས་རིམ་ཕུལ་ས་གི་ས་གོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་སྤུ་ན་གཙང་ཕྱོགས་ཏེ་གློག་མེ་ལས་འགུལ་གཉིས་པ་ཏེ་ང་བཅས་ར་ཌེམ་ཟེར་སླབ་ཨིན་མས་ལགས། ཏེ་ད་རིས་ནཱ་ཨ་ནཱ་ཨིན་ཟེར་ཞུ་གེ་ལགས། ད་ད་རིས་ལས་རིམ་ནང་ལུ་ང་བཅས་ཀྱིས་ཏེ་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་དུས་མཐུན་གྱི་སྙན་ཞུ་ཅིག་ཏེ་ད་ལྟོ་ང་བཅས་ར་ཏེ་གློག་མེ་ལས་འགུལ་གྱི་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན། ད་འདི་དང་འབྲེལ་བའི་གི་དཀའ་ངལ་འདི་ཚུ་ཡང་ཐོན་ཏེ་གིས་སྦེ་ང་བཅས་ར་གི་གློག་མེ་ལས་འགུལ་འདི་ཨ་ཙི་ཅིག་ཕྱི་སོང་བ་ལས་བརྟེན་ཏེ་གིས་སྦེ་འདི་ཚུ་གི་གནས་སྟངས་འདི་ཚུ་ཡང་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་དྲི་བ་ཟེར་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ང་བཅས་ར་ཏེ་སྤུ་ན་གཙང་ཆུ་ལས་འགུལ་གཉིས་པ་གི་ད་གནས་སྟངས་ཅིག་གནས་ཚད་ཅིག་ག་དེམ་ཅིག་ཁར་ལུ་ལྷོད་དེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ཀྱི་ད་ལྟོ་ལཱ་གྲུབ་འབྲས་འདི་མ་པ་ཧ་ལམ་ཅིག་ཐལ་སོ་ཡི་ལགས། ག་ཟེར་བ་ཅིན་ད་བརྒྱ་ཆ་ལས་འབད་བ་ཅིན་ང་བཅས་ཀྱི་98.35་འདི་མཇུག་བསྡུ་ཡི། ཏེ་ཨ་ནི་མཇུག་བསྡུ་ཞིནམ་ལས་ང་བཅས་ཀྱི་ཁྲི་ཆ་གཉིས་འདི་ཡང་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ཡི་ལགས། ད་འདི་གཡོག་བཀོལ་ནི་འདི་ནམ་ལས་འགོ་བཙུགས་ཡི་ཟེར་བ་ཅིན་ང་བཅས་དབྱིན་ཟླ་17པའི་གི་2024ནང་ལུ་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགས་ཞིནམ་ལས་དེ་ལས་ང་བཅས་ཀྱི་ཏེ་གཞན་ཁྲི་ཆ་ད་རུང་དྲུག་ཡོད་ལགས་བསྡོམས་ཀྱིས། ཏེ་དྲུག་ཡོད་མི་ནང་ལས་གཉིས་འདི་མཇུག་བསྡུ་ཡི། ད་གསུམ་པམ་འདི་ད་རེས་ཏ་རིག་19ནང་ལུ་ང་བཅས་ཀྱིས་གཡོག་བཀོལ་ནི་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཏེ་བཞི་པམ་འདི་འབད་བ་ཅིན་ཏེ་ཟླཝ་ལྔ་པའི་གི་ནང་ན་ལུ་ང་བཅས་ཀྱིས་མཇུག་བསྡུ་ཚུགསཔ་ཟེར་ཞུ་ནི་ལགས། ཏེ་ད་ལྔ་པ་དང་དྲུག་པ་འདི་འབད་བ་ཅིན་ཏེ་མ་པ་ང་བཅས་ཀྱིས་རྩ་འདི་གྱེན་དོ་ལགས། ད་ཟླཝ་དྲུག་པ་མཇུག་བསྡུ་བའི་ཁམས་ཅིག་ཁར་ལུ་ང་བཅས་ཀྱིས་འགོ་བཙུགས་ཚུགས་ནི་གི་དོན་ལས་མནོ་བསམ་འདི་བཏང་དོ། དེ་འབདཝ་ད་ལུ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་ད་ནཱ་གིས་གསུངས་ཏེ་ད་ཨ་ནི་དཀའ་ངལ་འདི་མ་འདྲཝ་ལེ་ཤ་ཅིག་ར་ཐོན་ཡི། ག་ཟེར་བ་ཅིན་ད་ང་བཅས་ཀྱིས་ཨ་ནི་ཆུ་འདི་བཀག་ནི་འགོ་བཙུགས་ཞིནམ་ལས་དེ་ལས་ཆུ་ཨ་ནི་སིམ་འདི་ཏེ་མར་ཁྲི་ཁ་ནང་ཨ་ཙི་རེ་ཐོན་ནི་འགོ་བཙུགས་ཡི་ལགས། ད་གནས་ཚད་དང་ཟླཝ་གཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ར་སྤུ་ན་གཙང་ཆུ་ལས་འགུལ་གཉིས་པ་འདི་ཏེ་འདི་ནང་ལུ་ཁོང་ཏེ་ཁྲི་ཨམ་འབད་བ་ཅིན་དྲུག་འདུག་ཟེར་ཞུ་ནི་ལགས། ད་ང་བཅས་ར་གིས་six units ཟེར་ཏེ་དེ་སྦེ་སླབ་ཨིན་མས་ལགས། ད་ཁྲི་ཨམ་གཉིས་འདི་ཏེ་དང་ཞག་ང་བཅས་ར་སྒོ་འབྱེད་འབད་དེ་གི་སྦེ་ལཱ་བཀོལ་ནི་འགོ་བཙུགས་ནུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ད་ལྟོ་གློག་ཤུགས་འདི་ཚུ་ད་ང་བཅས་ཀྱིས་ག་ར་གིས་ལག་ལེན་འཐབ་ཨིན་མས་ཟེར་ཞུ་ནི། ད་གློག་ཤུགས་ད་ང་བཅས་ར་གི་ད་ཁྲི་ཨམ་གསུམ་པ་འབད་བ་ཅིན་ཏེ་ད་རིས་ཀྱི་ཏེ་ང་བཅས་ར་ཨིན་ཚད་འབད་བ་ཅིན་ཏེ་19ནང་ལུ་ཏེ་འདི་སྒོ་འབྱེད་བསྟན་ཏེ་མཛད་དེ་གི་སྦེ་ཏེ་དོ་རུང་ར་འདི་ཚུ་ཏེ་ང་བཅས་ཀྱིས་ཁོང་ནཱ་ལས་མར་ལས་རིམ་འདི་ཚུ་ཏེ་དེ་སྦེ་ཕུལ་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ནཱ་གསུང་མི་གི་ནང་ལུ་ཏེ་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲི་ཨམ་འདི་དྲུག་ཨིན་མས། ཏེ་གཉིས་འདི་ང་བཅས་ཀྱིས་སྒོ་འབྱེད་འབད་ཚར་ཡི། ད་གསུམ་པ་འདི་ད་རིས་ཏེ་མགྱོགས་པ་ར་ད་ང་བཅས་ར་གི་ད་རིས་ཀྱི་ཏེ་ཨིན་ཚེས་19ལུ་སྦེ་འབད་ནི་ཨིན་མས་ལགས། ད་གཞན་སོ་སོ་འདི་ཚུ་འདི་ད་ང་བཅས་ར་གི་ག་དེམ་ཅིག་གི་ནང་འཁོད་ནང་ལུ་གྲུབ་ཚར་ནི་བཟུམ་ཅིག་ཨིན་ལགས། འདི་ནང་ལུ་དཀའ་ངལ་འདྲཝ་རེ་མེད་ག་ལགས། འདི་ཚུ་ད་ཧིང་སངས་ས་སྦེ་འདི་ཚུ་ག་དེམ་ཅིག་གི་ནང་འཁོད་ནང་ལུ་འབད་ཚུགས་ནི་བཟུམ་ཅིག་ཨིན་ལགས། ད་བཞི་པ་ལྔ་པ་དྲུག་པ་ཟེརཝ་ད་ལུ་ད་གསུམ་ཨིན་ལགས། གསུམ་འབདཝ་ད་ལུ་བཞི་པ་འདི་ང་བཅས་ཀྱིས་ཟླཝ་ལྔ་པའི་ནང་ན་ལུ་མཇུག་བསྡུ་ནི་གི་ཨིན། ཏེ་ཟླཝ་ལྔ་པའི་ནང་མ་པ་ལས་མཇུག་བསྡུ་ཚུགས་ཟེར་ཞུ་ནི་ལགས། ཏེ་ད་ཁྲི་ཨམ་ལྔ་པ་དང་དྲུག་པ་འབད་བ་ཅིན་ཨ་ཙི་དུས་ཚོད་འགོར་ནི་མས། ཏེ་ང་བཅས་ཀྱིས་ཧང་ཏོ་ལས་འདི་ད་ཟླཝ་དྲུག་མཇུག་བསྡུ་ཅིག་ཁམས་རྫོགས་ཚུགས་པའི་གི་རེ་བ་བསྐྱེད་དོ་ལགས། ཏེ་དེ་འབདཝ་ད་ལུ་ད་ལྟོ་སྟབས་མ་བདེཝ་འདི་གནམ་མེད་ས་མེད་ག་ནི་མེད། ཏེ་དེ་འབདཝ་ད་ལུ་ད་ཨ་ནི་ལཱ་འབད་འབདཝ་ད་ལུ་ཏེ་སྟབས་མ་བདེཝ་ཁྲེ་ཁྲེ་ཐོན་འོང་མས། ཏེ་ཨ་ནི་འདི་ད་ལྟོ་ང་བཅས་ཀྱིས་ཞུ་མི་ཤེས་པས། ཨ་ནི་འབད་ཞིནམ་ལས་ད་ལྟོ་ཟླཝ་དྲུག་མཇུག་བསྡུཝ་ད་ལུ་ང་བཅས་ཀྱིས་འབད་ཚུགས་ག་མི་ཚུགས་ག་ཏན་ཏན་སྦེ་འདི་ཞུ་མི་ཚུགས་པས། དེ་འབདཝ་ད་ང་བཅས་ཀྱིས་རྩ་འདི་འགེངས་དོ་ཟེར་ཞུ་དོ་ལགས། It has taken about 15 years. Does it really take this long years to complete? On this issue, actually, because you know that the hydro projects, but we have done the investigations, that is a part of investigation done. Then during the DPR, we have so many geological explorations and others. So initially, the project started in 2012, main contracts were awarded, and later on, the target was December 2017. But due to, you know that the Himalayan geology is very young, and from right now we are at the dam, and in the dam we first face the shear zone in the dam foundation, so which delays the project first. Then second one, then there was a collapse in DSSG South in 2016. Then that further delay the project. Then we project suffered due to Phelri Chu flash flood, and our store of electromechanical equipments and part of civil were washed away, and there was at that time the loss was around 320 crores. Thank God we have obtained the insurance from the insurance companies, but after that, again there was a store, electromechanical store, all washed away. Then we recovered the material from river, put in our store, dried up. When the project was again started to gear up, then there was again worldwide pandemic COVID-19, and which further delay the project. So as of now, we are happy that Pune 2 is successfully commissioned two units on 17th December, and everything is going well, and around 260 million unit power has been generated, that has been injected into the Bhutan grid, and subsequently the revenue from the project generation is around 1 billion, more than 1 billion. Initially, the project started with about 37 billion, and now the cost escalation has reached to about 94 billion, sir. So how this cost escalation has been, this cost overrun has been managed, sir? Actually, what happened initially, during the DPR stage, we have prepared everything, and if everything goes well, there is no geological surprises, there is no shear zone, there is no flash flood type events and COVID, so then it would be managed. But due to the shear zone, the price, because we have to take extra measures to tackle the shear zone, that increase the quantities of material, we have to revise the drawing because as per the situation at the ground. So one of reason that, and second reason was the unfortunate collapse in DSG South, which resulted into further strengthening. We had to take additional strengthening measures, just like installation of FMI rock bolts, grouting, the consolidation grouting, and then we had to take extra precaution for the other chambers. So what about the dam, I mean the reservoirs? For instance, in Punatsangchhu 1, we have a dam issue. So how stable is the dam here in Puna 2? So this is a concrete gravity dam, and it is the safe because we have designed this dam 11,000 cumecs discharge plus 4500 cumecs of the per second of the GLOF, for GLOF. So this dam is safe, and I assure that there is nothing, any issue in the dam. ད་རིས་ནཱ་ཨ་ནི་ཆུ་རྫིང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་ནང་བཟུམ་ཅིག་འབད་བ་ཅིན་ད་ཆུ་རྫིང་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྟབས་མ་བདེཝ་སྦོམ་ཐོན་མི་མས་ལགས། ད་རིས་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་རྫིང་འདི་ཚུ་ད་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དེ་སྒྲིང་སྒྲིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ང་བཅས་ནཱ་གི་ཆུ་གི་རྫིང་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱིས་ཧེ་མ་ལཱ་འབད་བའི་གི་ནམ་དུས་ལུ་ཏེ་ཧེ་མ་ད་ང་བཅས་ཀྱིས་ས་འདི་ཚུ་བརྐོ་ཡི་བརྐོ་ཡི་མར་འགྱོཝ་ད་ལུ་དེ་ལས་ཨ་ནི་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཇི་ཡོ་ལོ་ཇི་ཀལ་སར་པ་རའི་སེས་ཟེར་སླབ་མས་ལགས། ཏེ་ཨ་ནི་ཤིయར་ཛོན་ཟེར་མི་ཅིག་ཆད་ཅི་ལགས། ཏེ་ཨ་ནི་ཤིయར་ཛོན་ཆད་ནི་འདི་གིས་དེ་ལས་དུས་ཚོད་འདི་གིས་ཨ་ཙི་ཅིག་འགོར་ཡི། ཏེ་ཨ་ནི་ཤིయར་ཛོན་འདི་ང་བཅས་ཀྱིས་རྩི་ནག་དང་དེ་ལས་ལྕགས་འདི་ཚུ་བཙུགས་སྦེ་སྒྲིང་སྒྲིང་སྦེ་ར་བཟོ་ཡི་ལགས། ཏེ་སྒྲིང་སྒྲིང་བཟོ་ཞིནམ་ལས་དེ་ལས་ཨ་ནཱ་ལས་ཕར་ཚུར་འདི་ང་བཅས་ཀྱིས་དཀའ་ངལ་གནམ་མེད་ས་མེད་ཅིག་མ་ཐོན་ལགས། ཏེ་ཨ་ནི་སྦེ་ཞུ་ད་ལྟོ་འབད་རུང་ར་ཏེ་ཨ་ནི་ཆུ་གི་རྫིང་འདི་ཏེ་ང་བཅས་ཀྱིས་ཆུ་བཀང་སྟེ་འབད་རུང་ར་དཀའ་ངལ་དང་ཨ་ནི་ཚུ་ག་ནི་ཡང་མ་ཐོན་ཟེར་ཞུ་ནི་ལགས། ལགས། ཏེ་ད་རིས་ང་བཅས་ར་གནམ་བྱཱར་གྱི་སྐབས་ལུ་འབད་བ་ཅིན་ད་རིས་ང་བཅས་ར་ནཱ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལུ་ད་ཁྲི་ཨམ་འབད་བ་ཅིན་དྲུག་ཨིན་མས་ལགས། སིགསི་ཡུ་ནིཊསི་ཨིན་མས། ད་ཨ་ནི་འབདཝ་ད་ལུ་ཏེ་གནམ་དགུན་གྱི་སྐབས་ལུ་འབད་བ་ཅིན་འདི་ཚུ་ག་དེམ་ཅིག་ཁྲི་ཨམ་ག་དེམ་ཅིག་ང་བཅས་ཀྱིས་ལཱ་བཀལ་ཚུགས་ག། གནམ་བྱཱར་གྱི་སྐབས་ལུ་འབད་བ་ཅིན་འདི་ཚུ་ཏེ་ག་ར་ང་བཅས་ཀྱིས་ལཱ་བཀལ་ཚུགས་ག། འདི་ཚུ་ག་དེ་སྦེ་ཨིན་ན་གནས་སྟངས་ཅིག་ལགས། ད་གནམ་དགུན་འབད་བ་ཅིན་ཏེ་ཁྲི་ཆ་གཅིག་བ་ལྷགཔ་གཡོག་བཀོལ་མི་ཚུགས་ལགས། ལ་སོ་ཅིག་ཆུ་འདི་ཚུ་ཆུང་ཀུ་འགྱོ་ཨ་ནི་སྦེ་ཞིནམ་ལས་ང་བཅས་གཅིག་བ་ལྷགཔ་གཡོག་བཀོལ་མི་ཚུགས། ཏེ་གནམ་བྱཱར་འབད་བ་ཅིན་ད་ཁྲི་ཆ་དྲུག་ཅུ་ར་གཡོག་བཀོལ་ཚུགས་ཟེར་ཞུ་ནི། ཏེ་ང་བཅས་ཀྱི་ཨ་ནི་ཆུ་གི་མཐོ་ཚད་འདི་འབད་བ་ཅིན་ཆུ་བཀང་བཀངམ་གི་མཐོ་ཚད་འདི་འབད་བ་ཅིན་46ཨིན་པས་ལགས། མི་ཊར་46། དེ་ལས་ང་བཅས་ཀྱི་ཌེམ་གྱི་མཐོ་ཚད་འདི་འབད་བ་ཅིན། ད་རིས་ནཱ་གི་གནས་སྟངས་ཚུ་ག་དེ་སྦེ་ཨིན་ན། ཏེ་ང་བཅས་ར་ཆུ་འདི་ཚུ་ཡང་འཛག་འགྱོ་མི་གི་ས་གོ་འདི་ཡང་ཏེ་ཨ་ནཱ་ར་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཚུ་ཡང་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་མཛད་དེ་གིས་སྦེ་ག་དེ་སྦེ་མཛད་ཅི་ག་ང་བཅས་ཀྱིས་ནཱ་ལས་ཕར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། མདང་ཞག་ང་བཅས་ར་ཏེ་གནས་ཚད་ནང་ལས་ཕར་ཡང་གནམ་མེད་ས་མེད་ཐོན་ཡི་ལགས། ཏེ་ད་རིས་ང་བཅས་ར་ཁྲི་ཨམ་ཏེ་གི་ས་གི་ས་གོ་ནང་ལུ་ཆུ་འདི་ཚུ་འཛག་འོང་མས་ཟེར། ཆུ་འདི་ཚུ་སིམ་སྟེ་གིས་འོང་མས་ཟེར། ཨ་ནི་འབདཝ་ད་ལུ་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལས་འགུལ་འདི་སྒྲུབ་ནི་ལུ་ད་ཕར་ཕྱི་ཡར་སོ་བ་ལགས། ད་ཨ་ནི་འབདཝ་ད་ལུ་ད་ ཤུལ་བཞག་མི་གི་ས་གོ་འབད་བ་ཅིན་ག་དེ་སྦེ་ཨིན་ན་འདི་གང་ག་དེ་སྦེ་འདི་གནས་སྟངས་ཅིག་གསུང་གནང་ལགས་དང་པ་ར། ད་ཨ་ནི་ང་བཅས་དབྱིན་ཟླ་བརྒྱད་པ་ལུ་ཁྲུས་ཡམ་རྒྱུག་ད་ལུ་ནི་མ་རྒྱུག་ཧེ་མ་ང་བཅས་ཆུ་བཀང་དགོ་པས་ལགས། ཡར་ཌེམ་ནང་ལས་ཆུ་རྫིང་ནང་ལས་ཆུ་བཏོན་ཀི་ལོ་མི་ཊར་11འབད་མི་ཧེཌ་རེསི་ཊ་ནལ་ནང་ལས་ཆུ་བཏོན་ནཱ་འབག་འོངམ་ད་ལུ་ཏེ་ཨ་ནི་ང་བཅས་ཊ་ནལ་འདི་ག་ཡུདཔ་ཅིག་སྦེ་མེན་པར་བར་ན་ཁོ་ནང་ལས་ཚད་ཚད་སྦེ་ཨ་ནི་སྦེ་ཡོདཔ་འབད་ནི་ཨ་ནཱ་ལས་ད་ང་བཅས་དོགས་པ་འདི་ཨ་ནཱ་ལས་ཆུ་འཐེན་ཏེ་ཡར་ལའིན་ནང་ལས་འཛུལ་མར་སིམ་སྟེ་ཏེ་ང་བཅས་དབྱིན་ཟླ་བརྒྱད་པ་གི་ཚེ་ཁྲུས་རྒྱུག་ད་ལུ་ཏེ་ཡར་སི་ལིང་ད་ལྟོ་ནཱ་གི་གཟིགས་ས་འདུག་ཨ་ནཱ་ལས་ཆུ་འཛག་ནི་འགོ་བཙུགས་ཅི། ཏེ་དབྱིན་ཟླ་བརྒྱད་པ་ལུ་ང་བཅས་ད་ཁྲུས་འདི་ཚར་གཅིག་བགྱིས་དེས་པ་ལགས། ཏེ་བགྱིཝ་ད་ལུ་མི་ཤུགས་བཏོན་མ་ཚུགས་མི་ནི་ཆུ་འཛག་ད་ལུ་མི་གི་བྱང་ཆུབ་ངོ་མ་འདི་ཆུ་ཨིན་ལགས། ཏེ་ཨ་ནི་ཆུ་འདི་བཀག་ཐབས་འབད་མ་ཚུགས་པ་ཅིན་ཏེ་ཉེན་ཁ་འདུག་མནོ་སྦེ་ཏེ་ང་བཅས་འཛིན་སྐྱོང་ནཱ་གི་འཛིན་སྐྱོང་པ་ཆ་ཁྱབ་ཀྱིས་ད་ཨ་ནི་མགྱོགས་པ་ཅིག་རུང་བཀག་དམ་འབད་དགོ་པས་སླབ། ཏེ་ང་བཅས་མཁས་མཆོག་དང་གཅིག་ཁར་བསྟུན་གྲོས་རྐྱབ་སྦེ་ཏེ་འགོ་དང་པ་ང་བཅས་ཨ་ནི་སི་ལིང་འདི་བཙུགས་རྐྱབ་ནི་འགོ་བཙུགས། ཆུ་འདི་ག་ཡི་བཏོན་ཡར་ལུ་ང་བཅས་སྨན་རྫས་མ་གཏོགས་སི་མེནཊ་ཨི་པོག་སི་སྨན་རྫས་མ་འདྲཝ་བླུགས་སྦེ་བཀག་ནི་གི་ཉེན་ཁ་ཅིག་རྐྱབ་སྦེ་ཏེ་ད་རིས་ནངས་པ་ད་ཆུ་གི་སི་པེཇ་ཟེར་མི་ཆུ་འཛག་ནི་འདི་ཧ་ལམ་ཅིག་མར་ཉུང་ཡར་སོང་སྟེ་ད་ལྟོ་ལཱ་འབད་རུང་སྡོད་ཡི་ལགས། ཏེ་ད་ལྟོ་མ་པ་ཉེན་སྲུང་དང་ལྡན་པའི་འདི་ཧིང་སངས་ས་སྦེ་བཟོ་ཚུགས་ནུག་གོ་ལགས་མ་པ། ཡོདཔ་ཅིག་བརྒྱ་ཆ་70དེ་ཅིག་ཧིང་སངས་ས་སྦེ་ཡར་སོང་ལགས། ཏེ་ད་རུང་ཨ་ཙི་ཙི་ད་ལྟོ་འབད་དགོ་རུང་ཡོད་ལགས་ལཱ། ད་ཨ་ནི་བཟུམ་མའི་གི་དཀའ་ངལ་ཐོན་ནི་གི་ཉེན་ཁ་ཡོད་ག་ལགས། ད་རུང་ར་ད་རིས་འབད་བའི་སྒང་ལས་འདི་ཚུ་ལེགས་ཤོམ་སྦེ་ར་མཛད་དོ་ག་ལགས། ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག། ད་ཆུ་འཛག་ནི་གི་བཀག་ཐབས་འདི་ང་བཅས་ལེགས་ཤོམ་སྦེ་རུང་འབད་དོ་ལགས། ནཱ་ལུ་ད་ཧེ་མ་འབད་བ་ཅིན་ཨ་ནཱ་ཕར་ཚུར་ག་ཡི་ཆུ་སྡོད་ཅི་པ་ལགས། ཏེ་ང་བཅས་ཡར་ལྟག་ལས་ཡར་ཨ་ནི་འཛེག་ལྟཝ་ད་ལུ་ད་ཆུ་འདི་མར་ཧ་ལམ་ཅིག་མར་ཡར་སོང་ནུག་ལགས་ཤོབ་སྟེ། ཏེ་ནཱ་ལས་ཕར་འགྱོ་རུང་ད་ང་བཅས་མེ་ཤིན་ཅིག་གྲུབ་ཆ་ར་གི་སྒོ་ལས་ཆུ་འདི་ནང་ས་ནང་ལའིན་ནང་ནང་ས་ནང་མེན་པར་སའི་དོང་ནང་ལས་འགྱོ་ནི་གི་རེ་བ་དང་ཏེ་ཕར་ཁ་ཐུག་ང་བཅས་ཆུ་བཏོན་ནི་གི་ཉེནམ་འབད་དོ་བ་ལགས། ལཱ་འདི་ཨ་ནི་འགྱོ་བ་ཅིན་ག་ཡི་ལེགས་ཤོམ་སྦེ་འགྱོ་ནི་གི་རེ་བ་ཡོད་ལགས། ཏེ་ད་ལྟོ་ཉེན་ཁ་མིན་ནུག་སྨོ་ལགས། ད་འདི་ཚུ་ལེགས་ཤོམ་སྦེ་ར་ནཱ་ཏེ་ཁྲུས་ཡམ་དང་པ་དང་གཉིས་པ་ནང་ལུ་ཏེ་འདི་ཚུ་ད་ལྟོ་ག་ནི་ཡང་ཏེ་ང་བཅས་ཀྱིས་མཐོང་མི་མས་ལགས། ཧིང་སངས་ས་སྦེ་ར་ད་ཚར་གཅིག་ང་བཅས་ཀྱིས་གནས་ཚུལ་ནང་ལས་ཕར་འཐོན་སྦེ་ལྟཝ་ད་ལུ་ད་ཆུ་འཛག་མི་འོང་ཟེར། ཏེ་ཏེ་ཆུ་འདི་ཚུ་འདི་ནང་ལུ་སིམ་སྟེ་གི་སྦེ་འོང་མི་འབདཝ་ད་ལུ་ཏེ་ད་རིས་ང་བཅས་ར་ཁྲུས་ཡམ་འདི་ལུ་ཏེ་ཏེ་ཉེན་ཁ་ཅིག་ཡོད་པ་ལས་བརྟེན་ཏེ་གི་སྦེ་ད་རིས་ཁོང་གི་ཁ་ཐུག་ལས་ད་ང་བཅས་ར་ཕོལསི་སི་ལིང་ཟེར་སླབ་ཨིན་མས་ལགས། ཡབ་ཆར་འདི་ཚུ་མ་འདྲཝ་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ཏེ་འདི་ད་ལྟོ་ཧིང་སངས་ས་སྦེ་ར་ད་ལྟོ་ང་བཅས་ཀྱི་ས་ཁོངས་ནང་འོང་མི་ལྟཝ་ད་ལུ་སྐམ་ཀྲོག་ཀྲོ་སྦེ་ར་ཏེ་ལེགས་ཤོམ་སྦེ་ར་ད་ལྟོ་ཁྲུས་ཡམ་འདི་ཚུ་བགྱིད་ཚུགསཔ་ཨིན་མས་ཟེར་ཞུ་ནི་ལགས། ད་འོང་ལགས་གསུངས་ཤིག་ལགས། ཏེ་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ནཱ་ད་ཉེན་ཁ་ཟེར་རུང་ད་ཆུ་འཛུལཝ་ད་ལུ་མིག་གིས་མི་མཐོང་བས་ལགས། སའི་དོང་ནང་ལུ་ཨ་ནི་གི་དོན་ལུ་ང་བཅས་ད་ཉེན་ཁ་ཡོད་མེད་བལྟ་ནི་དོན་ལུ་འཕྲུལ་མ་འདྲཝ་མ་འདྲཝ་ཨིནསི་ཊུ་མེནཊསི་ལགས་ཨ་ནཱ་ལུ་ལེ་ཤ་བཙུགས་ཏེ་ཡོད་ལགས། ཏེ་ཆུ་ཡར་ལས་མར་འཛག་ཏེ་ནཱ་ལས་མེ་ཤིན་གྱིས་སྦེ་ད་ཕར་ཏོག་ཚུ་སྤར་བ་ཅིན་ཡར་ལས་མར་ཉེན་ཁ་རེ་མིན་ནུག་ག་བལྟ་ནི་གི་དོན་ལུ་འཕྲུལ་ཨ་ནི་ཨིནསི་ཊུ་མེནཊསི་ཏེ་ཨ་ནི་ལེ་ཤ་བཙུགས་ཏེ་ཡོད་ལགས། ཏེ་ཨ་ནི་ཡར་ལ་གི་སྤར་ཐངས་ཕར་ཏོག་ཚུ་ག་ཅི་འབདཝ་མིན་ནུག་ག་བལྟ་ནི་གི་དོན་ལུ་ག་ཡི་ང་བཅས་ཨ་རྟག་ར་ཏེ་ཨ་རྟག་ར་ནི་ག་ཡི་ཀྲིག་ཀྲི་འདུག་ག་མིན་ནུག་ག་བལྟ་ནི་ཅིག་ཨ་ནི་ཅིག་བལྟ་དོ་རུང་ཨ་ནི་འབད་ནི་གིས་ང་བཅས་ད་ལྟོ་ག་ཡི་ལེགས་ཤོམ་སྦེ་རུང་འདུག། ག་ཡི་བློ་བདེ་ཏོག་ཏོ་ཉེན་ཁ་དང་ག་ཅི་མེདཔ་སྦེ་ཨ་ནི་སྦེ་ཨ་ནི་གིས་སྦེ་ང་བཅས་ཨ་ཙི་བློ་བདེ་སྡོདཔ་ཨིན་ལགས། གཅིག་འདི་ཆུ་འཛག་ནི་མེད། གཉིས་པ་འདི་ང་བཅས་ཨ་ནི་ཨིནསི་ཊུ་མེནཊསི་ལགས་འཕྲུལ་གྱི་ཨ་ནི་ལེ་ཤ་བཙུགས་ཏེ་ཡོད་པས། ཕར་ཏོག་ཚུ་སྤརཝ་མིན་ནུག་ག་ཡར་དང་མར་ག་ཅི་འབདཝ་མིན་ནུག་ག་ཨ་ནི་གི་ཉེན་ཁ་ཆ་ཁྱབ་བལྟ་ནི་གི་དོན་ལུ་ག་ཡི་ད་ལྟོ་ཨ་ནི་ཆ་ཁྱབ་འདི་ག་ཡི་ལེགས་ཤོམ་སྦེ་རུང་བསྟན་ཏེ་འདུག། ཨ་ནི་འབད་ནི་ཉེན་ཁ་ག་ཅི་མེད། ཅིན་ཏེ་ད་རིས་ང་བཅས་ར་ནཱ་ཏེ་གློག་མེ་འཕྲུལ་ཁང་གི་ཏེ་སཱལཊ་ཤཱཕཊ་ནང་ལུ་ཡོད་ཟེར་ཞུ་ནི་ལགས། ད་སཱལཊ་ཤཱཕཊ་ཟེརཝ་ད་ལུ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གནས་སྐབས་ཀྱི་ད་ཆུ་མཛོད་ཁང་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ཨིན་རུང་འདི་གིས་ཏེ་ང་བཅས་ར་ལཱ་འདི་ག་ཅི་ག་ཅི་བཟུམ་ཅིག་ར་འབདཝ་ཨིན་ན་འདི་ཚུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ཏེ་ད་ལྟོ་ང་བཅས་ར་ནཱ་ཏེ་པ་ཝར་ཧའུསི་ཟེར་ང་བཅས་ར་གློག་མེ་འཕྲུལ་ཁང་གི་ཏེ་བཟོ་རིག་འགོ་དཔོན་ཏེ་མཛད་གོ་བཀྲ་ཤིས་ནཱ་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཨ་ནི་ཞུ་དགོ་པས། ད་རིས་ཨ་ནི་ད་ཆུ་གི་རྫིང་མཛོད་ཁང་འདི་ལགས། ད་འདི་གིས་མ་པ་ལཱ་ག་ཅི་བཟུམ་ཅིག་འབདཝ་ཨིན་ན་འདི་བཟོ་དགོ་མི་གི་རྒྱུ་མཚན་ག་ཅི་ཨིན་ན་འདི་ཚུ་གི་སྐོར་ལས་ཅིག་ལགས། ལགས། བཀའ་དྲིན་ཆེ་ལགས། ད་ནཱ་བུ་གིས་ད་ཅི་ཡར་ང་བཅས་ར་ཡར་ཆུ་མཛོད་ཁང་འདི་གཟིགས་ཅི་སྨོ་ལགས། ལགས། ད་ཡར་ཆུ་མཛོད་ཁང་ནང་ལས་འབད་བའི་འཕྲོ་ལས་ང་བཅས་ཆུ་འདི་ཡར་ལས་ཚུར་HRT ཟེར་སླབ་འོང་པ་ལགས། ཆུ་གི་དོང་ནང་ལས་འབད་བའི་འཕྲོ་ལས་ཏེ་ང་བཅས་ཨ་ནཱ་སཱལཊ་ཤཱཕཊ་ཟེར་མི་འདི་ཁར་ལུ་ཐོན་འོང་ལགས། ད་ཨ་ནི་སཱལཊ་ཤཱཕཊ་འདི་གི་ད་ཚད་གཞི་ལས་འབད་བ་ཅིན་ཡར་དང་མར་གྱི་རིང་ཐུང་འདི་ཏེ་མི་ཊར་137ཡོད་ལགས། ཏེ་རྒྱ་འབད་བ་ཅིན་ཏེ་ཌའི་མི་ཊར་ཟེར་སླབ་མི་ཨ་ནི་ཌའི་མི་ཊར་འབད་བ་ཅིན་ཏེ་མི་ཊར་31ཡོད་ལགས། ད་ཨ་ནི་འདི་ང་བཅས་ཕར་ལས་ཚུར་ཡར་ཌེམ་ནང་ལས་ཀྱི་ཡར་ཆུ་མཛོད་ཁང་ནང་ལས་འོང་མི་གི་ཆུ་འདི་HRT ནང་ལས་འོང་སྦེ་ཏེ་ཨ་མི་གི་མཇུག་ལུ་ཐོན་འོང་ལགས། ནཱ་ལས་མར་ཨ་མ་ང་བཅས་ཆུ་མཐོང་མས་མེན་ན་ལགས། ཆུ་འདི་བལྟ་བ་ཅིན་ང་བཅས་ད་ལྟོ་ལེ་བཱལ་ང་བཅས་མར་རྒྱ་མཚོ་གི་ལེ་བཱལ་ལས་བལྟ་བ་ཅིན་རྒྱ་མཚོ་གི་མཐའ་མ་ལས་843ནང་འདུག་ལགས། ད་ལྟོ་841ནང་འདུག་ལགས། ད་ལྟོ་གི་ཆུ་གི་ཚད་གཞི་འདི་མི་ཊར་ཨིན་ན་ལགས། མི་ཊར་འབད་བ་ཅིན་843གི་མི་ཊར་ནང་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་ལྟོ་ཕར་ལས་ཚུར་གྱི་དོང་འདི་ལགས། ཕར་ལས་ཚུར་འོང་མི་གི་ཆུ་འདི་ཡུདཔ་ཅིག་མར་ལས་ཨ་མི་ཆུ་གི་ཚད་གཞི་འདི་གུ་ལས་མི་ཊར་74དེ་ཅིག་གི་འོག་ལུ་ཕར་གྱི་ང་བཅས་ཀྱི་ཆུ་མཛོད་ཁང་ནང་ལས་འོང་མི་གི་དོང་འདི་ཨ་མི་གི་མཇུག་ལུ་ཐོན་འོང་ལགས། ད་ཨ་ནི་གི་མཇུག་ལུ་ཐོན་ཞིནམ་ཏེ་ཨ་ནི་ནང་ལུ་ང་བཅས་ཀྱི་ནཱ་གི་ཆུ་གི་ཚད་གཞི་འདི་དང་ང་བཅས་ཡར་ཆུ་མཛོད་ཁང་གི་ཚད་གཞི་འདི་འདྲན་འདྲ་ཨིན་ལགས། ད་ལྟོ་ཡར་ག་ཨིན་མི་འདི་ཨ་ནཱ་ར་སྡོད་འོང་ལགས། ཚད་གཞི་འདྲན་འདྲ་སྦེ། ད་འདི་གི་ལག་ལེན་འདི་གི་ལཱ་འདི་ག་དེ་སྦེ་འོང་མོ་ཟེར་བ་ཅིན་གཅིག་འདི་ད་ལྟོ་ནཱ་གིས་གསུང་དོ་བཟུམ་ཨིན་ལགས། གནས་སྐབས་ཀྱི་ང་བཅས་ར་ཆུ་མཛོད་ཁང་སྦེ་ལག་ལེན་འཐབ་ཨིན་ལགས། འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་མར་ད་གློག་མེ་འཕྲུལ་ཁང་ནང་ལུ་མར་ལུ་སྨོ་ལགས། ང་བཅས་པ་ཝར་ཧའུསི་ནང་གློག་མེ་འཕྲུལ་ཁང་ནང་ལུ་གློག་མེ་འདི་ཚུ་བཟོ་བའི་སྐབས་ལུ་གློག་མེ་འཕྲུལ་ཁང་གློག་མེ་འཕྲུལ་ཨམ་འདི་ཚུ་ཐལ་མོ་གཅིག་པོ་ང་བཅས་ཀྱིས་བསྒྱིཝ་ད་ལུ་ནཱ་ལས་ཐལ་མོ་གཅིག་པོ་ཆུ་ཐོན་ད་འགྱོ་འོང་པ་ལགས། ཆུ་འདི་ང་བཅས་ཀྱིས་སེ་ཀེནཌ་ནང་ལས་ཐོན་ད་འགྱོ་འོང་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་མར་ཨ་ནི་མེདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མར་གྱི་དོང་ཆུང་ཀུ་ང་བཅས་HRT་འདི་11མི་ཊར་ཌའི་ཨིན་སྨོ་ལགས། ཌའི་འབད་བ་ཅིན་མི་ཊར་11ལས་བརྒལ་མེད། ཨ་ནི་དོང་ཆུང་ཀུ་ནང་ལས་ཆུ་ཐལ་མོ་གཅིག་པོ་ཐོན་ད་འགྱོཝ་ད་ལུ་ང་བཅས་ར་དོང་འདི་སྟོངམ་ཐོན་འོང་པ་ལགས། སྟོངམ་ཐོནམ་ད་ལུ་ང་བཅས་ར་རླུང་འཛུལ་སྦེ་སྦེ་ད་ང་བཅས་ར་ཆུ་དུང་ང་བཅས་ར་ཆུ་གི་ཨ་ནི་འཐུང་ཆུ་གི་པའིཔ་ཅིག་འབད་རུང་རླུང་འཛུལ་ཞིནམ་ང་བཅས་ར་འགག་འགྱོཝ་མས་ལགས། ཨ་ནི་གི་ཉེན་ཁ་ཐོན་འོང་པ་ལགས། ཨ་ནི་གི་བཀག་ནི་གི་དོན་ལུ་གཅིག་ཨིན་ལགས། གཅིག་འདི། དེ་ལས་གཅིག་འདི་ཐལ་མོ་གཅིག་པོ་ཨ་ནི་ཆུ་འདི་ནཱ་ལས་མར་ཐོན་འབག་ནི་འདི་གི་ཐབས་ཤེས་གནས་སྐབས་ཅིག་ཨ་ནི་ལགས། འདི་གི་ནཱ་ལས་ཆུ་ཐོན་སྦེ་སྦེ་ཏེ་ཆུ་འདི་འདི་གིས་མང་ཆེ་རླུང་མི་འཛུལ་བར་ལགས། ཨ་ནི་དོང་ནང་རླུང་མ་འཛུལ་བར་ཏེ་ང་བཅས་ར་ཨ་ནི་མེདཔ་འགྱོ་ནི་ལས་བཀག་ཐབས་ཅིག་ཨིན་ལགས། བཀག་ནི་གི་ས་གོ་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ད་ས་ཞབས་ཀྱི་གེཊ་འདུག་སྨོ་ལགས། ཏེ་དེ་ལས་མར་BBC་གི་གེཊ་འདུག། ཏེ་དེ་ལས་ང་བཅས་མར་MIB་ཡོད་ཟེར་ཞུ་ནི་ལགས། ཏེ་དེ་ལས་ཕར་ནང་ན་ལྷོདཔ་ད་ལུ་ཡང་ད་རུང་ང་བཅས་གའིཌ་བེན་ཟེར་ཡོད་ལགས། ཊར་བཱའིན་ནང་ན་ལྷོདཔ་ད་ལུ་ཡང་ཨ་ནི་གའིཌ་བེན་གྱིས་ཆུ་བཀག་འོང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཞུ་དགོ་པས། ཏེ་ད་ཅི་ང་བཅས་ཀྱི་ཆུའི་རྫིང་ནང་ལས་སྦེ་དང་པ་ར་ཆུའི་རྫིང་ནང་ལུ་ང་བཅས་ཀྱིས་ཆུ་འདི་ཚུ་བཀག་སྨོ་ལགས། གནམ་མེད་ས་མེད་རྫིང་སྦོམ་སྦེ་ལགས། དེ་ནང་ལུ་ཆུ་བཞག་དགོ་པས་ལགས། ཆུ་བསགས་བཞག་དགོ་པས། དེ་ལས་ད་རིས་ནཱ་སལཊ་ཤཱཕ་ནང་ལུ་ལྷོད། སལཊ་ཤཱཕ་ནང་ལས་སྦེ་དེ་ལས་ང་བཅས་ར་གི་པེ་རེ་ཤར་ཤཱཕ་ཟེར་དེ་ནང་ལུ་ད་ང་བཅས་ར་གི་ཆུ་འདི་ཚུ་ཏེ་ཤུགས་ཚད་ཡོད་མེད་འདི་ཚུ་ག་ར་ནཱ་ལས་བཏང་། དེ་ལས་མར་ང་བཅས་ར་གློག་མེ་འདི་ནུས་ཤུགས་འདི་ག་དེ་སྦེ་བཟོ་སྐྲུན་འབདཝ་ཨིན་ན་འདི་ཚུ་ང་བཅས་ཀྱིས་མར་ལྷོད་སྦེ་ཏེ་དེ་ལས་འདི་ཚུ་སྟོན་གེ་ཟེར་ཞུ་ནི་ལགས། ཏེ་ང་དང་གཅིག་ཁར་ལུ་ནཱ་ཏེ་ཚེ་རིང་དབྱངས་སྐྱིད་ཏེ་སྐད་ཆ་ཏེ་བཟོ་རིག་འགོ་དཔོན་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་བཊར་ཕ་ལའི་ཝལབ་ཟེར་དེ་སྦེ་སླབ་ཨིན་མས་ལགས། ཨ་ནི་འབདཝ་ད་ལུ་དེ་གིས་མ་པ་ལཱ་ངོ་མ་ག་ཅི་འབདཝ་ཨིན་ན་ཨ་ནི་ཅིག། དང་པ་ར་ཆུ་ད་ཡར་ས་དེ་གཟིགས་པ་ཏེ་སྨོ་ལགས། ག་ཅི་ལོ་ཌེམ་ནང་ལས་སྦེ་འོང་། དེ་ལས་སལཊ་ཤཱཕ་ནང་འདི་འོང་སྨོ་ལགས། ཌེམ་ནང་ལས་སྦེ་HRT་སླབ་སྦེ་ཧེཌ་རེསཊ་ཊེན་ནལ་འོང་སྨོ་ལགས། ཨ་ནཱ་ལས་HRT་ནང་ལས་འོང་སྦེ་ཏེ་ཨ་ནི་ངོ་མ་ཨ་ནི་ད་བཊར་ཕ་ལའི་ཝལབ་སླབ་མི་འདི་ཆུ་བཀག་ནི་དང་བཏང་ནི་གི་དོན་ལུ་ཨིན་ལགས། ད་ག་ཅི་ལོ་ནཱ་ལས་ཆུ་ག་དེམ་ཅིག་བཏང་དགོཔ་ཨིན་ན་དེ་ལས་ག་དེམ་ཅིག་བཀག་དགོཔ་ཨིན་ན་དེ་ལས་དོ་རུང་གཉིས་པ་འདི་ད་ག་ཅི་ལོ་ད་མར་མེ་ཤིན་ནང་ལཱ་རེ་འཐོན་ལའིཀ་མེན་ཊེ་ནེནསི་རེ་འཐོན་འབད་བ་ཅིན་ཆུ་ཨ་ནཱ་བན་རྐྱབ་ནི་གི་དོན་ལུ་ཨིན་ལགས། ངོ་མ་ར་ད་ང་བཅས་ཀྱིས་ག་ཅི་ལོ་ཆུ་བསྡམ་ནི་དང་བཀག་ནི་གི་དོན་ལུ་ཨིན་ལགས། སྐབས་ལུ་ད་ཆུ་འདི་ཚུ་བསྡམ་དགོཔ་ཐོན་འོང་། དེ་ལས་མ་པ་མར་ང་བཅས་ར་གི་གློག་ཤུགས་བཟོ་བའི་གི་སྐབས་ལུ་ཏེ་ཆུ་བཏང་བཏང་ས་བཞག་དགོ་པས་ལགས། ད་ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་ཏེ་ཆུ་ཨ་ནི་ང་བཅས་ར་བཀག་བཞག་དགོཔ་འདི་ག་ཅི་ལས་བརྟེན་ཏེ་ཨ་ནི་ག་ཅི་གི་བཟུམ་ཅིག་ལཱ་འབད་དགོཔ་སྨོ་ལགས། འཕྲལ་འཕྲལ་ད་མར་ལཱ་དང་མེན་ཊེ་ནེནསི་དང་ཡུ་ནིཊ་འདི་ཚུ་ནང་པོརོབ་ལེམ་ཐོན། དོ་རུང་འཕྲལ་འཕྲལ་ག་ཅི་ལོ་ད་ཊི་རིཔ་པིང་ལགས་སྨོ་ལགས། ཊི་རིཔ་པིང་ཊི་རིཔ་འགྱོ་ད་ས་ཌེན་ལི་ད་མེ་ཤིན་ཨ་ནི་ག་ཅི་ལོ་ སྦེ་ལགས། ཏེ་ད་རིས་ང་བཅས་ར་ཆུ་ལས་བརྟེན་ཏེ་གིས་སྦེ་ད་གློག་མེ་འདི་གློག་ཤུགས་འདི་ད་ནུས་ཤུགས་འདི་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་དང་པ་ར་ཆུ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་སྨོ་ལགས་པེ་རེ་ཤར་འདི་ཚུ་བྱིན། ད་ང་བཅས་ར་ཨ་ནི་ཤུགས་ཚད་ལས་བརྟེན་ཏེ་གིས་སྦེ་ད་ང་བཅས་ཨམ་འདི་ཚུ་གིས་ད་ང་བཅས་ར་གི་ནུས་ཤུགས་འདི་ད་གློག་ཤུགས་འདི་བཟོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་བཟོ་ཡི་ག་ཨ་ནི་ཅིག་ནཱ་གིས་གོ་རིམ་སྦེ་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ། ད་མེ་ཤུགས་བཟོ་ཐངས་འདི་ང་བཅས་ད་ཆུ་རྫིང་ཡང་ཡོད་པ་ལགས། ད་ནཱ་གིས་ད་ཅི་གཟིགས་གཟིགསམ་སྨོ། ཆུ་རྫིང་ནང་ལུ་ང་བཅས་ཆུ་བཀག། ད་ངོ་མ་འདི་ང་བཅས་ཀྱིས་ཡང་ཆུ་འདི་ཡར་བཀལ་དགོ་མི་འདི་མཐོ་ས་ལས་མར་ཕབ་དགོ་པས་ཆུ་འདི་ལགས། ང་བཅས་ཆ་ལིབ་ནང་འབད་བ་ཅིན་པོ་ཊེན་ཤལ་ཨེ་ནར་ཇི་སླབ་ཨིན། ཏེ་ཨ་ནི་ཆུ་འདི་ཡང་མཐོ་ས་ལས་མར་ཕུད་ཞིནམ་ད་འཕྲུལ་ཨམ་འདི་བཀོལཝ་ཨིན། ད་ཨ་ནཱ་ལུ་ང་བཅས་ཡར་ཌེམ་ནང་ལུ་ཆུ་རྫིང་འདི་བཀག། ཆུ་འདི་བཀག། ཏེ་ང་བཅས་ཀྱི་ཧེཌ་རེསི་ཊ་ནེལ་ཟེར་ཆུ་འབག་འོང་ས་ཅིག་ཡོད་ལགས། ཨ་ནི་ཀི་ལོ་མི་ཊར་8་དང་ཕྱེད་དེ་ཅིག་ཡར་ལས་མར་སྦེ། ཏེ་ཨ་ནི་ཊ་ནེལ་གྱི་ནང་ལས་ད་ང་བཅས་མེ་ཤིན་དྲུག་ཆ་ར་བརྒྱུད་དགོ་པ་ཅིན་ཆུ་མོ་ཧེ་ཀིའུ་བིག་མི་ཊར་466དེ་ཅིག་གི་ཀིའུ་བིག་མི་ཊར་པར་སེ་ཀེནཌ་སླབ་ཨིན་ལགས། ཨ་ནི་ཅིག་དགོ་ལགས་ནཱ་ལུ། ཏེ་འཕྲུལ་རེ་རེ་ནང་རྩིས་ཕབ་པ་ཅིན་ཀིའུ་བིག་མི་ཊར་78དེ་ཅིག་གི་རྩིས་ནང་ལུ་ང་བཅས་འཕྲུལ་ཨམ་ཁོ་རའི་གི་ཆུ་ཚད་ངོ་མ་ག་ཡི་འདི་ཨ་ནཱ་ལུ་ཆུ་མོ་ཧེ་ཨམ་ཅིག་བཏོན་ཚུགས། ཏེ་ཡར་ལས་མར་ཆུ་འདི་འོང་ཞིནམ་ལས་ཏེ་ཡར་ང་བཅས་བ་ཊར་ཕ་ལའི་ཝལ་ཟེར་ཡར་ཆུ་བཀག་ས་ཅིག་ཡོད། ཏེ་ཡར་ལས་མར་སྦེ་ཕབ་ཨིན་ལགས་ཆུ་འདི། པྲེ་ཤར་ཤཝར། ལྕགས་ཀྱི་དོང་ཡར་ལས་མར་མི་ཊར་200དེ་ཅིག་གི་ཧེཌ་གེན་ཧེཌ་ཡོད་པ་ལགས། ཧེཌ་ཟེར་མཐོ་ཚད་ལགས། མཐོ་ཚད་ནང་མར་ཕབ་ད་ལུ་ཨ་ནི་ཆུ་གི་ལྗིད་ཀྱིས་གཅིག་མཐོ་ཚད་ཀྱིས་གཉིས་ཀྱིས་སྦེ་ཏེ་ང་བཅས་འཕྲུལ་ཨམ་འདི་བརྒྱུད་ཨིན། འཕྲུལ་ཨམ་འདི་བརྒྱུད་ད་ལུ་ད་ང་བཅས་མེ་ག་ཝཊ་1བཏོན་རུང་བཏོན། 180བཏོན་རུང་བཏོན། ཁོ་རའི་གི་ཨ་ནི་སི་པིཌ་སླབ་མས། ང་བཅས་གི་ཐང་འདི་གི་ནི་གི་ཚད་འདི་250བཀལ་དགོ་ལགས། རེ་ཝོ་ལུ་ཤཱན་པར་མི་ནཊ་ཟེར། མི་ནཊ་གཅིག་ནང་250བཀལ་དགོ་ལགས་ཁོ། ཏེ་250གི་མཉམ་ལུ་ལྷོདཔ་ཅིན་ཏེ་ང་བཅས་ཧེ་མ་ད་ག་ཡི་ཊེསཊ་རྐྱབ་དགོ། ཨ་ནི་ཊེསཊ་ཟེར་མི་འདི་ད་ཁོ་རའི་གི་བའི་བྲེ་ཤཱན་ཟེར་སྤར་ཐངས་ཀྲིག་ཀྲི་འདུག་ག་མིན་འདུག་ག། ང་བཅས་བེ་རིང་གི་དྲོད་ཚད་འདི་ཀྲིག་ཀྲི་འདུག་ག་མིན་འདུག་ག། ཏེ་ནཱ་ལས་ནི་འབད་ས་ད་ལུ་མི་ཁོ་རའི་གི་ད་ང་བཅས་ཌི་ཛའིན་ཁོ་རའི་འགོ་དང་པ་ང་བཅས་ག་དེམ་ཅིག་ལྗིད་ཐེག་ག་ཨ་ནི་བི་ཇི་ལི་གི་ལྗིད་ག་དེམ་ཅིག་ཐེག་ག་ཨ་ནི་ཚར་གཅིག་ཊེསཊ་རྐྱབ། ཏེ་ནཱ་ལས་པྲོ་ཊེག་ཤཱན་ཟེར་ད་ག་དེམ་ཅིག་སྦེ་ནང་ལུ་རྐྱེན་རེ་འགྱོ་འོང་། མི་གཏོང་སའི་ས་གོ་ནང་རྐྱེན་འགྱོ་བ་ཅིན་ཁོ་རའི་ང་བཅས་ཨ་ནི་པྲོ་ཊེཀཊ་འབད་ནི་གི་ཉེན་སྲུང་འབད་ནི་གི་འཕྲུལ་ཆ་ཁྱབ་སྦེ་ཨ་ནི་ཆ་ཁྱབ་སྦེ་ལཱ་འབད་དོ་མེན་ན། ག་ཡི་བལྟ་ས་འབད་བ་ཅིན་ཏེ་ང་བཅས་ཨ་ནི་མེ་ཤིན་འདི་གི། ཏེ་ནཱ་ལས་ག་ཡི་ཀྲིག་ཀྲི་ཡོད་ཅིག་ཅིན་ཏེ་ནཱ་ང་བཅས་ཨ་ནི་ཨེག་སའི་ཊེ་ཤཱན་ཟེར་བོལ་ཊེཇ་ཨིན་ཞིནམ་ད་ཏེ་ང་བཅས་ཕར་ཊེ་རཱནསི་མི་ཤཱན་ལའིན་བི་པི་སི་གི་ཊེ་རཱནསི་མི་ཤཱན་ལའིན་དང་གཅིག་ཁར་སིང་ཀོ་རོ་ནའིཛ་འབདཝ་ཨིན་ལགས། ད་མེ་ཤུགས་འདི་བཏོནམ་ཨིན་ཉིནམ་ལས་ལགས། ཏེ་ཨ་ནི་བཏོནམ་ད་ལུ་ད་མེ་ཤུགས་ཨམ་ངོ་མ་འདི་ཨ་ནི་ལགས། ཏེ་ནཱ་ལས་ཕར་སྦེ་ཊེ་རཱནསི་ཕོར་མར་ནང་འགྱོ་འོང་ལགས། ཊེ་རཱནསི་ཕོར་མར་ནང་ལུ་ད་ག་དེ་སྦེ་ཡོད་ཟེར་བ་ཅིན་ཁོ་རའི་གི་བོལ་ཊེཇ་ནང་ལུ་བོལ་ཊེཇ་13.8། ཀ་རེནཊ་འདི་ཡོདཔ་ཅིག་8000དེ་ཅིག་བཏོནམ་ཨིན། ཨ་ནི་ག་ཡི་ང་བཅས་ཐེངས་པོ་གཅིག་གུ་མར་འཇིགས་མེད་གླིང་མར་ད་མེ་ཤུགས་མར་གཏོང་དོ་བ་ཅིན་གནམ་མེད་ས་མེད་ལོསི་ཐོན་འོང་ལགས། ལོསི། ཨ་ནི་ལོསི་མ་འོང་ནི་གི་དོན་ལུ་ཏེ་ང་བཅས་ཊེ་རཱནསི་ཕོར་མར་བཙུགས་སྦེ་ཀ་རེནཊ་འདི་མར་ཕབ་བོལ་ཊེཇ་འདི་ཡར་སེང་སྦེ་ཏེ་མར་གཏོངམ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་ཅི་གསུངས་དོ་བཟུམ་ཞུ་དོ་བཟུམ་སྦེ་མེ་ག་ཝཊ་1བཏོན་རུང་བཏོན། 250བཏོན་རུང་བཏོན། 180བཏོན་རུང་བཏོན། ཁོ་རའི་གི་སི་པིཌ་འདི་250ནང་བརྒྱུད་དགོ། ཏེ་མེ་ག་ཝཊ་འདི་ཡར་ཡར་འགྱོཝ་ད་ལུ་ཏེ་ཨ་ནི་གི་མེ་གི་ཤུགས་འདི་ཁོ་རའི་ཨ་ནི་གི་མི་འཕྲུལ་འདི་རོ་ཊར་ཟེར་སླབ་ཨ་ནི་བཟུང་ནི་གི་རྩིས་རྐྱབ་ཨིན་ལགས། བཟུང་ནི་གི་རྩིས་རྐྱབ་ད་ལུ་ང་བཅས་མར་ལས་ཆུ་མངམ་གཏོང་དགོ། ཨ་ནི་འབད་ནི་ཆུ་མངམ་དགོ་མི་གི་དོན་དག་ཨ་ནི་ལགས། ཏེ་ད་ཅི་ཨ་ནི་ཞུ་དགོ་པས། ང་བཅས་ནཱ་སྤུ་ན་གཙང་ཆུ་གཉིས་པ་གི་འཕྲུལ་ཨམ་འདི་ཊར་བཱའིན་འདི་འགོ་དང་པ་ཨིན་ལགས། ནཱ་ཀོ་མི་ཤཱན་འབད་མི་ནི་ནཱ་འབྲུག་རྒྱལ་ཁབ་ནང་འགོ་དང་པ་ཨིན། སྟག་ལྷ་ཆུ་ཁ་མང་སྡེ་ སོ་སོ་ཨིན་ན་ལགས་འདི་ཚུ། མི་འདྲ་ལགས། ཏེ་ཕ་གི་འདི་པེལ་ཊོན་མེ་ཤིན་ཟེར་ཨིན། ང་བཅས་ནཱ་ཕ་རན་སིས་ཟེར། པེལ་ཊོན་མེ་ཤིན་འདི་རླུང་མ་ནང་སྦེ་བརྒྱུད་དགོ་ཆུ་རེ་ཏེ། ཆུ་གི་ཕོརཔ་ཅིག་དེ་ལས་ཁོ་ར་རང་བཞིན་གྱིས་མི་ཅིག། ཏེ་ནཱ་གི་ནང་འདི་ང་བཅས་ཀྱི་འཕྲུལ་ཨམ་འདི་མར་ཊར་བཱའིན་འདི་ཕ་རན་སིས་སླབ་ཨིན། ཆུ་ནང་འཇིམ་འཇིམ་ས་སྡོད་འོང་ལགས། ཏེ་ཨ་ནི་ཨ་ཙི་མ་འདྲཝ་ང་བཅས་འགོ་དང་པ་ཨིན་ལགས་རྒྱལ་ཁབ་ནང་ལུ། ཨ་ནི་གི་ད་ཁྱད་པར་ག་ཅི་ཡོད་ཟེར་གཅིག་འདི་ཁོ་ཆུ་ནང་འཇིམ་འདི། གཉིས་པ་འདི་ཁོ་གི་ཨི་ཕི་ཤེན་སི་ཟེར་མེ་ཤུགས་བཏོན་ནི་གི་འདི་ཨ་ཙི་ཅིག་ནཱ་གི་འདི་དྲག་ལགས། ཏེ་ཨ་ནི་ལགས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་5པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་ཁབ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5Gདང་4Gབརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གིས་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10སྤྱི་ཟླ་ལྔ་པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་17614925ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་7གཟའ་ཟླཝ་ལས་འགོ་བཙུགས་ཚེས་17ཚུན་ཉིན་གྲངས་11གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་ཏིག་ཆོས་གོས་ཀྱིས་གཙོས་པའི་ནང་རྟེན་བྱིན་ཅན་ཁག་13དེ་ཅིག་མཇལ་ཁ་གནང་ནི་དང་ཚེས་18ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱག་ཐམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་སྨིན་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། འདི་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་བཞེས་ཆ་གཟིམ་ཆ་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1769530ཀླད་ཀོར་དང་17912564དེ་ལས་17618222ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772_5641ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་ རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་གྱི་གྱེན་ལེན་ཤོག་འཛིན་གྱི་དོན་ལུ་དང་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ཨིན་མས། འབྲུག་ལུ་ཕྱི་རྒྱལ་ལས་སྤྲུལ་བཟོཔ་དང་བླུགས་བཟོཔ་ལེ་ཤ་ལོན་དོ་ཡོདཔ་ལས་ནང་འཁོད་ཀྱི་ལག་ཤེསཔ་ཚུ་གི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ཨིན་མས། རྒྱལ་ཁབ་ནང་ཨང་རྩིས་ཀྱི་གནས་ཚད་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་ཐབས་ལུ་ཨང་རྩིས་ལུ་དང་སྣང་ཡོད་མི་ན་གཞོན་ལྔ་གིས་ཨོ་ལིམ་པིག་མེ་ཐ་མེ་ཊིཀསི་བྷུ་ཊཱན་ཟེར་མི་གི་ལས་རིམ་ཅིག་འགོ་བཙུགས་ནུག། ད་གནས་ཚུལ་ཁ་གསལ། རྒྱལ་གཞུང་གྱེན་ལེན་རྡོག་ཐིལ་བརྗེ་སོར་ཁང་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཏེ་གྱེན་ལེན་གྱི་ཤོག་འཛིན་གྱི་ཞུ་ཡིག་ཚུ་སྤྱི་ཟླ་འདི་གི་སྤྱི་ཚེས་2ལས་སྒོ་ཕྱེ་སྟེ་ཡོདཔ་ད་ཏེ་དེ་ནང་དང་འདོད་བསྐྱེད་མི་ཡང་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཕྱི་རུ་ཆུ་ཚོད་8:30དེ་ཅིག་ཚུན་ཚོད་མ་རྩ་བཙུགས་མི་800ལྷགཔ་ཅིག་གིས་གྱེན་ལེན་ཤོག་འཛིན་སྟོང་ཕྲག་65ལྷགཔ་ཅིག་ཉོ་ཡོདཔ་ཨིན་མས། ཏེ་གྱེན་ལེན་ཤོག་འཛིན་འདི་ཚུ་ལས་དངུལ་ཀྲམ་ས་ཡ་65དང་འབུམ་8ལྷགཔ་ཅིག་བསྡུ་ནུག། ཏེ་མ་རྩ་བཙུགས་མི་འདི་དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་དགེ་ལེགས་ཕུག་མ་རྩ་གཞི་བཙུགས་དང་གོང་འཕེལ་ལས་འཛིན་གྱིས་བཀོད་མི་ནང་ལུ་གྱེན་ལེན་ཤོག་འཛིན་གྱི་གོ་སྐབས་བྱིན་མི་འདི་ཡང་ཏེ་འབྲུག་རྒྱལ་ཁབ་ནང་འཁོད་ར་སྡོད་མི་ཚུ་གིས་དང་འདོད་བསྐྱེད་མི་དང་འཁྲིལ་ཏེ་ཨིན་ཟེར་བཤད་ཅི། རྒྱལ་ཡོངས་ཨང་ཅན་ངོ་རྟགས་ཀྱི་གཞུང་འབྲེལ་བརྒྱུད་དེ་ཞབས་ཏོག་ཚུ་ཉེན་སྲུང་དང་ལྡནམ་སྦེ་བྱིན་དོ་ཡོདཔ་ཨིན་རུང་ཏེ་གཡུས་ཁའི་མི་མང་ཤོས་ཅིག་གིས་དེ་གི་སྐོར་ལས་ཧ་མ་གོ་བར་རིམ་ལུགས་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་དེ་འབདཝ་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་རྒྱལ་ཁབ་ནང་འཁོད་ལུ་སྤྱི་འོག་གི་གནས་ཚད་ཁར་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་འགོ་བཙུགས་ནུག། གཞུང་གི་ཧོངས་ལས་མི་མང་ཞབས་ཏོག་ཚུ་ཆ་མཉམ་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་བྱིན་ནི་གི་རྩིས་རྐྱབ་དོ་ཡོདཔ་ལས་མི་མང་ཞབས་ཏོག་ཚུ་ལེན་ནིའི་དོན་ལས་རིམ་ལུགས་འདི་མེད་ཐབས་མེདཔ་ཅིག་འོང་ནི་ཨིན་མས། ཨིན་རུང་པདྨ་དགའ་ཚལ་གྱི་ན་ནོང་རྒེད་འོག་གི་ཚ་ཚི་སྤྱི་འོག་དང་ཕྱི་མོང་རྒེད་འོག་གི་ཕྱི་མོང་སྤྱི་འོག་ཚུ་ནང་མི་སེར་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་ཟེར་མི་སྐོར་ལས་རྣ་བར་གོཝ་མ་གཏོགས་དེ་གི་ལཱ་འབད་ཐངས་དང་ཁེ་ཕན་ཚུ་གི་སྐོར་ལས་གསལ་ཏོག་ཏོ་སྦེ་མ་ཤེསཔ་ཨིན་མས། ཏེ་གོ་བརྡའི་ལས་རིམ་ནང་གྲལ་ཁར་གཏོགས་པའི་ཤུལ་མི་སེར་ཚུ་གིས་བཤད་མི་ནང་རིམ་ལུགས་འདི་གི་ཁེ་ཕན་ཚུ་ཧ་གོ་ཡི་ཟེར་བཤད་ཅི། ཧེ་མ་འབད་བ་ཅིན་ང་བཅས་ཀྱིས་ཨ་ནི་ཌོ་ཀུ་མེནཊསི་འདི་ཚུ་ག་ར་དངོས་སུ་སྦེ་འབག་སྦེ་འགྱོ་དགོ་ལགས། ད་ཨེན་ཌི་ཨའི་ཨེཕསི་འདི་ལག་ལེན་འཐབ་ཞིནམ་ལས་འདི་དུས་ཅི་མོ་བཱའིལ་གྱི་ཐོག་ཁ་ལས་སྦེ་ཤོག་གུ་འདི་ཚུ་འདི་ལག་ལེན་འཐབ་མ་དགོ་པར་ཨ་ནི་འདི་འཇམ་མས་ཟེར་ཞུ་ནི་ཨིན་ལགས། ད་ཞབས་ཏོག་ལེ་ཤ་ཅིག་ར་ཁྱིམ་ནང་ར་སྡོད་དེ་སྤྱོད་ཚུགས་ནི་མས། ཏེ་དཔེར་ན་སྐྱིན་འགྲུལ་གྱི་ཞུ་ཡིག་བཙུགས་ནི་དང་མི་རྩིས་ཐོ་བཀོད་དེ་ལས་ས་ཁྲམ་སྤོ་སོར་དང་གཞན་མི་ཡིག་ཆ་ཚུ་ག་ར་ཡོངས་འབྲེལ་ནང་སྦེ་འབད་ཚུགས་ནི་མས། ང་བཅས་ཚུ་ཕར་ད་འགྱོ་མ་དགོ་པར་ཁྱིམ་ནང་ར་སྡོད་སྦེ་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་ནི་མས་ཟེར། དེ་ལས་ད་རིས་ང་མ་ཤེས་མི་འདི་ཚུ་ལུ་ཡང་ང་བཅས་ཀྱིས་ཤེས་མི་འདི་ཚུ་གིས་སྟོན་བྱིན་ནི་གི་གོ་སྐབས་ཅིག་ཐོབ་ནི་མས་ཟེར། གོ་བརྡའི་ལས་རིམ་དང་འབྲེལ་འགོ་དཔོན་ཚུ་གིས་མི་སེར་སི་མཱརཊ་ཕོན་འབྲེལ་འཕྲིན་ཡོད་མི་ཚུ་ལུ་ཆ་རོགས་འབད་དེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ཕབ་ལེན་འབད་ཞིནམ་ལས་ཐོ་བཀོད་འབད་བྱིན་ནུག། དེ་ལས་ཁོང་ཆ་ཁྱབ་ཀྱིས་ཞབས་ཏོག་འདི་ཚུ་རིམ་ལུགས་བརྒྱུད་དེ་ལེན་ཐངས་ཚུ་ལྷབ་ཡོདཔ་ཨིན་མས། མི་སྡེ་འགོ་ཁྲིདཔ་ཚུ་གིས་འབད་རུང་རིམ་ལུགས་འདི་ལས་བརྟེན་ཁོང་ཆ་ཁྱབ་ཡང་མི་སྡེ་གོང་འཕེལ་གྱི་ལཱ་ཚུ་ལུ་གཙོ་བོ་བཏོན་ཚུགས་ནི་མས་ཟེར་བཤད་ཅི། ཞབས་ཏོག་འདི་ཚུ་ཏེ་མི་སེར་འདི་ཚུ་གིས་ཁོང་ར་གིས་སྦེ་ལག་ལེན་འཐབ་ཞིནམ་ལས་སྦེ་ང་བཅས་ཀྱིས་གཙོ་བོ་གཙོ་བོ་ར་ང་བཅས་རྒེད་འོག་ཡར་རྒྱས་གོང་འཕེལ་བཏང་ནི་གི་ལས་སྣ་འདི་ཚུ་ལུ་གཙོ་བོ་བཏོན་ནི་གི་གོ་སྐབས་ཅིག་སྦོམ་སྦེ་ར་ཅིག་ཨིན་ཟེར་ཞུ་ནི་ལགས། རྒྱལ་ཡོངས་ཨང་ཅན་ངོ་རྟགས་ཀྱི་སྐོར་ལས་གོ་བརྡའི་ལས་རིམ་ཚུ་སྤེལ་དོ་ཡོད་མི་དང་བསྟུན་མི་མང་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་ཕྱི་རྒྱལ་ལས་སྤྲོད་བཟོཝ་དང་བླུག་བཟོཝ་ལེ་ཤ་ལེན་དོ་ཡོདཔ་ལས་ནང་འཁོད་ཀྱི་ལག་ཤེསཔ་ཚུ་གི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཏེ་ཕྱི་རྒྱལ་ལས་ལེན་མི་སྤྲོད་བཟོཝ་ཚུ་ལུ་ཟད་འགྲོ་ཡང་དེ་ཅིག་མ་བྱུངམ་མ་ཚད་ཏེ་ལཱ་ཡང་ལེ་ཤ་སྦེ་འབད་དོ་ཡོདཔ་ལས་ནང་འཁོད་ཀྱི་ལག་ཤེསཔ་ཚུ་གིས་ལཱ་བྱང་མས་ཟེར་བཤད་ཅི། ཏེ་དེ་སྦེ་ཕྱི་རྒྱལ་གྱི་ལག་ཤེསཔ་ལེན་སྲོལ་ཡོད་མི་འདི་ཡང་ནད་ཡམས་ཀྱི་ཤུལ་ལས་ཤུགས་ལང་ཡོདཔ་ད་དེ་གིས་འབྲུག་ལུ་མི་རབས་ལས་ཅིག་སྟེ་ཏེ་རང་རང་ལུགས་ཀྱི་སྤྲོད་བཀོ་ཐངས་ཀྱི་ལམ་སྲོལ་འདི་ཉམས་མི་འགྱོ་ག་ཟེར་བའི་གི་ཚ་གྱང་ཡོདཔ་ཨིན་མས། སྤྲོད་བཟོ་དང་བླུག་བཟོའི་ལག་ཤེསཔ་ཚུ་གིས་ལམ་སྲོལ་ཉམས་སྲུང་དང་གོང་འཕེལ་བཏང་མ་ཚད་རྒྱན་ཆ་བཟོ་ཐངས་ཀྱི་ལག་ཤེས་འདི་མི་རབས་ལས་ཅིག་སྟེ་ཚོང་ལཱ་འབད་ཐངས་ཀྱི་ཐབས་ཤེས་ཅིག་སྦེ་བརྩིཝ་ཨིན་མས། ཨིན་རུང་དུས་ཀྱི་འགྱུར་བ་དང་ཚོང་འབྲེལ་གྱི་འགྲན་བསྡུར་ལེ་ཤ་ཐོན་མི་དང་བསྟུན་ནང་འཁོད་ཀྱི་ལག་ཤེསཔ་མང་ཤོས་ཅིག་གིས་སླབ་མིའི་ནང་བལ་པོ་ལས་ལག་ཤེསཔ་ལེན་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་ཁོང་ཆ་ཁྱབ་འཚོ་བ་སྐྱོང་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཏེ་སྤྲོད་བཟོཝ་དང་བླུག་བཟོཝ་ཚུ་གིས་སླབ་མིའི་ནང་རྒྱལ་ཁབ་ནང་ལྷ་ཁང་དགོན་སྡེ་བཞེངས་ནིའི་ལས་འགུལ་ལེ་ཤ་ཐོན་དོ་ཡོད་རུང་ཁོང་ལུ་ཕན་མ་ཐོགས་པར་ཡོད་ཟེར་ཨིན་མས། དེ་ཡང་མི་ངོ་རྐྱང་དང་ལས་སྡེ་ཁག་ཚུ་གིས་ཕྱི་རྒྱལ་གྱི་ལག་ཤེསཔ་ཚུ་མང་སུ་སྦེ་ལེན་དོ་ཡོདཔ་ལས་ཁོང་ཆ་ཁྱབ་ལཱ་མེད་པར་ལུསཔ་མས་ཟེར་བཤད་ཅི། ཏེ་ཁོང་དག་པ་ཅིག་གིས་ང་བཅས་རྒྱང་བསྒྲགས་དང་གཅིག་ཁར་ཁ་སླབ་ཡོདཔ་ད་ཁོང་ཆ་ཁྱབ་ཀྱིས་ངོ་མ་བསྟན་པར་བཞག་དགོ་པས་སླབ་ལས་ང་བཅས་ཀྱིས་ཁོང་གི་སྐད་འདི་བསྒྱུར་བཅོས་འབད་ཡོདཔ་ཨིན། ཅིག་ནང་ལཱ་འབད་མི་ཨ་ལུ་དག་པ་ཅིག་པ་ཨ་ནི་ཚུ་འདི་ལཱ་ཆུང་ཀུ་རེ་ཐོབ་མི་ཚུ་འབད་དེ་མ་གཏོགས་ལཱ་སྦོམ་སྦེ་ཐོབ་ནི་གི་འདི་གོ་སྐབས་ར་མེདཔ་ཡར་སོ་ཡི་ཟེར་ཞུ་དོ། ཧེ་མ་འདི་ཨ་ཙི་རེ་ཐོབ་ད་ད་ལོ་གཉིས་གསུམ་དེ་ཅིག་ཡར་སོ་ཡི་ལགས། ཨམ་ཅིག་དེ་ཅིག་ལཱ་གནམ་མེད་ས་མེད་ཛ་དྲག་ཅིག་ག་ནི་ཡང་མེད་ཨ་ནི་སྦེ། ད་ང་བཅས་ཀྱིས་གོང་ཏི་རུ་འབུམ་གཅིག་སླབ་པ་ཅིན་ཁོང་གིས་འབུམ་གསུམ་སླབ་རུང་ཏེ་ཁོང་གིས་འབབ་བཟུམ་སྦེ་ཚོརཝ་མས་ལགས། ང་རའི་སེམས་ཁར་འདི་ད་ཏན་ཏན་འདི་ང་གིས་ཏེ་ཞུ་མི་ཤེས། ང་ར་གི་སེམས་ཁར་དེ་སྦེ་ཏེ་དོགས་པ་ཆགས་ཅི་ཟེར་ཞུ་དོ་ལགས། པེ་སི་ཐད་ཁར་ལྷོདཔ་ད་ལུ་ཏེ་འབྲུག་པའི་མི་འདི་ཚུ་གིས་ཏེ་མ་ཚུགསཔ་འདི་མེན་མས། ཏེ་པེ་སི་འདི་བཏོན་ཚུགས་པས་ལགས། ཏེ་བཏོན་ཚུགསཔ་ད་ལུ་ཏེ་པེ་སི་བཏོན་བཏོནམ་གི་གོང་ཅིག་མ་ཐོབ་ཞིནམ་ལས་ཏེ་ནེ་པཱལ་དང་ང་བཅས་ནཱ་མི་གི་བར་ན་གི་པེ་སི་འདི་ཏེ་ཨ་ཙི་སོ་སོ་སྦེ་འགྱོ་མི་འདི་དེ་མེན་ན་ཟེར་མནོཝ་མས་ལགས། ཟླཝ་བཞི་ལྔ་དེ་ཅིག་ཧེ་མ་ལས་སྐུ་ཅིག་བཟོ་ནི་སྦེ་ཐད་རི་བ་རི་ང་ལུ་ར་ཨིན་ཟེར། མ་དབང་བསྒྱུར་འདུག་སྦེ་ནཱ་ལོག་ལྷོད་པའི་སྒང་ལས་ག་ཅི་གི་ལོ་རྒྱུས་ཡང་མིན་འདུག་ལགས། ཏེ་ག་དེ་སྦེ་སྨོ་ད་ཏེ་ཨ་ནི་བཟུམ་གྱི་ལཱ་གི་སྐོར་ལས་ཏེ་ང་བཅས་ནི་འཆར་གཞི་ཅིག་ཡོད་མེན་ན་ཟེར་ཕར་བསྟུན་ཏེ་ཅིག་དྲི་བ་ཅིག་བཀོད་པའི་སྒང་ལས་ཡ་ད་ངེ་གི་ཆ་རོགས་ཅིག་མར་མཁན་པོ་ཅིག་ཡོད་པས། ཨ་ནི་མཁན་པོ་གི་སྦྱིན་བདག་འདི་གིས་མར་ནེ་པཱལ་གྱི་མི་ལུ་སྤྲོད་ད་ནུག་ཟེར་མས། ཨ་ནི་སྦེ་འབདཝ་ད་ལུ་ང་བཅས་ལུ་གུས་མ་ཕོགཔ་འདི་མེན་ཟེར་ཞུ་དོ་ལགས། ཐོ་མ་ཕོགཔ་འདི་མེན་ཕོག་དོ་ཟེར། ད་རུང་ཁོང་གིས་སླབ་མིའི་ནང་ཕྱི་རྒྱལ་གྱི་ལག་ཤེསཔ་དེ་སྦེ་ར་ལེན་སྡོད་པ་ཅིན་ཤུལ་ལས་རང་ལུགས་ཀྱི་སྤྲོད་བཀོ་ཐངས་ཀྱི་ལམ་སྲོལ་འདི་ཉམས་ནིའི་ཉེན་ཁ་ཡོད་ཟེར་བཤདཔ་ཨིན་མས། ཏེ་འདི་གི་དཀའ་ངལ་སེལ་ནིའི་དོན་ལས་སྤྲོད་བཟོཝ་དང་བླུག་བཟོཝ་སྡེ་ཚན་ཅིག་གིས་ན་ཧིང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལུ་ཡི་གུ་ཅིག་བཙུགས་ནུག། ཡི་གུ་དེ་ནང་ལྷན་ཁག་གིས་ཁོང་གི་སྟབས་མ་བདེཝ་དེ་དབྱེ་ཞིབ་འབད་དེ་ཚོང་ལཱ་ལུ་ཐོ་མ་ཕོག་ནིའི་དོན་ལས་ཐབས་ལམ་ཚུ་སྒྲིག་དགོ་པས་བཀོད་ནུག། ཏེ་ལྷན་ཁག་གིས་ད་ལྟོ་ཡང་གནད་དོན་འདི་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་བཤད་ཅི། དེ་བཟུམ་སྦེ་ལས་མི་ལས་ཁུངས་ཀྱིས་ང་བཅས་རྒྱང་བསྒྲགས་ལུ་སླབ་མིའི་ནང་ཕྱི་རྒྱལ་གྱི་སྤྲོད་བཟོཝ་དང་བླུག་བཟོཝ་ཚུ་འབྲུག་ལུ་ཆ་རོགས་སྦེ་ལཱ་འབད་ནི་མ་གཏོགས་ལཱ་ག་ར་ཁོང་གིས་འབད་མི་ཆོག་ཟེར་ཨིན་མས། ད་རུང་དེ་བཟུམ་མའི་ལག་ཤེསཔ་ལེན་མི་དེ་རྒྱལ་ཁབ་ནང་ལས་འགུལ་སྦོམ་ཚུ་འབད་དགོཔ་ཐོན་པའི་སྐབས་ལག་ཤེསཔ་མ་ལང་པའི་དཀའ་ངལ་སེལ་ནིའི་དོན་ལས་གནས་སྟངས་དང་འཁྲིལ་ཏེ་རྐྱངམ་ཅིག་ལེན་ཆོག་ནི་ཨིན་མས། ཏེ་ད་རེས་རྒྱལ་ཁབ་ཀྱི་རྫོང་ཁག་བཞི་ནང་འཇིམ་བཟོ་དང་སྤྲོད་བཟོ་དེ་ལས་བླུག་བཟོ་གི་ཚོང་ལཱ་འབད་ནི་གི་ཆོག་ཐམ་ཡོད་མི་80ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་གནས་རྩ་ཅན་ཅིག་ཨིན་མི་བྷའི་རབ་ཀུནྡ་ཤི་བ་ལྷ་ཁང་དེ་གྲུབ་དོ་ཡོདཔ་ཨིན་མས། ཏེ་ད་རེས་ལྷ་ཁང་དེ་བཞེངས་ནི་གི་ལཱ་90%དེ་ཅིག་མཇུག་བསྡུ་ཡོདཔ་ལས་ས་གནས་དེ་ཁར་སྡོད་མི་ཚུ་ཡང་སེམས་དགའ་སྟེ་འདུག། ལོ་རྒྱུས་དང་འཁྲིལཝ་ད་ལྷ་དབང་ཕྱུག་གི་བཙུནམོ་དང་པ་ལྷ་མོ་ས་ཏི་གི་ཡབ་ཀྱིས་ལྷ་དབང་ཕྱུག་ལུ་དམའ་ཕབ་རྐྱབ་པའི་ཤུལ་ལུ་ཆོ་ག་ཅིག་གི་སྐབས་ལྷ་མོ་ས་ཏི་གིས་མེ་ནང་མཆོངས་ཏེ་སྐུ་སྲོག་བློས་བཏང་ཡོདཔ་ཨིན་མས། དེ་གིས་སྦེ་ལྷ་དབང་ཕྱུག་གནམ་མེད་ས་མེད་ཐུགས་ཕམ་སྟེ་ས་ཏི་གི་སྐུ་ཕུང་དེ་སྒལ་པར་འབག་སྟེ་འཛམ་གླིང་སྐོར་ར་རྐྱབ་པའི་སྐབས་མོ་གི་གཟུགས་ཀྱི་ཡན་ལག་ཚུ་བུད་སའི་ས་གོ་ཚུ་ག་ར་གནས་བྱིན་ཅན་ཅིག་ལུ་འགྱུར་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་ས་གོ་ཚུ་གི་གྲས་ལས་གཅིག་ད་རེས་བྷའི་རབ་ཀུནྡ་ཤི་བ་ལྷ་ཁང་ཡོད་ས་ཨིན་མས། पछाडिको भागको ས་ཏི་གི་གཟུགས་ཀྱི་ཡན་ལག་ཅིག་ནཱ་ལུ་བུད་པའི་ཤུལ་ལུ་ང་བཅས་ཀྱི་ཕམ་ཚུ་གིས་དེ་ལུ་སྨོན་ལམ་བཏབ་སྟེ་སྐྱབས་འཚོལ་ནི་འགོ་བཙུགས་ནུག། ཏེ་ང་བཅས་ཀྱིས་ཡང་སྲོལ་འདི་ཉམས་མ་བཅུག་པར་བདག་འཛིན་འཐབ་དོ་ཡོདཔ་ད་ནཱ་ལུ་མི་ག་ར་གིས་གནས་འདི་རྩ་ཅན་སྦེ་བརྩིཝ་ཨིན། रहस्य चर्चामा। ལྷ་ཁང་རྙིངམ་འདི་ཆུང་ཀུ་ཅིག་ར་འབད་ནི་དེ་གིས་མི་ཚུ་འཛོམསམ་ད་དཀའ་ངལ་ཐོན་དོ་ཡོདཔ་ལས་ད་རེས་ཀྱི་ས་གོ་ནང་ར་ལྷ་ཁང་གསརཔ་ཅིག་བཞེངས་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལྷ་ཁང་འདི་གིས་མི་སྡེ་ནང་ཞི་བདེ་དང་གཅིག་མཐུན་དང་གཅིག་ཁར་རང་ལུགས་ལམ་སྲོལ་གྱི་བརྡ་མཚོན་སྟོནམ་ཨིན་ཟེར་བཤད་ཅི། ང་བཅས་ཨིན་ཌི་ཡ་རྒྱ་གར་གྱི་རྒྱལ་ཁབ་འདི་འདི་མེག་སི་མམ་པོ་པུ་ལེ་ཤཱན་འདི་ག་ཅི་འདུག་ཟེར་བ་ཅིན་ཧིན་དུ་འདུག་པ་ལགས། ང་བཅས་ནཱ་ཡང་ལྷ་ཁང་སྦོམ་རྐྱབ་མི་འདི་གིས་ཏེ་ང་བཅས་ནཱ་གི་མཐུན་ལམ་འདི་ལགས། ཕྱི་རྒྱལ་ཁབ་དང་ང་བཅས་རྒྱལ་ཁབ་ཀྱི་མཐུན་ལམ་འདི་ལེགས་ཤོམ་འགྱོ་ནི་ཡར་རྒྱས་འགྱོ་ནི་གི་ཅིག་ཨ་ནི་ཅིག་པོའིནཊ་ཅིག་འདུག་ཟེར་ཞུ་ནི་ལགས། ཨ་ནི་ལྷ་ཁང་གི་སྦེ་ལགས། यहाँनिर हाम्रो पब्लिक ང་བཅས་ནཱ་ལུ་གཞི་མ་ཆགས་པའི་ཧེ་མ་ལས་ར་ལྷ་ཁང་ཆུང་ཀུ་ཅིག་འདུག། འདི་ནང་འབྲུགཔ་ཚུ་གིས་མ་དོ་བར་རྒྱ་གར་གྱི་མི་ཚུ་ཡང་འོང་ནི་ཡོད། རྒྱ་གར་ལས་འོང་མི་ལ་ལུ་ཅིག་གིས་སླབ་དོ་བཟུམ་འབད་བ་ཅིན་ཨ་ལུ་ཁ་སླབ་མ་ཤེས་མི་ཚུ་ཡང་ནཱ་ལུ་འོང་བའི་ཤུལ་ལུ་ཡིད་ཆེས་སི་སི་སྦེ་ཁ་སླབ་ནི་འདུག་ཟེར་བཤད་ཅི། इन्डियाको मान्छेहरू यहाँ आउँछ। त्यति डेभलपमेन्ट छैन। ད་ལྟོ་ཁྲོམ་འདི་ལེགས་ཤོམ་སྦེ་ཡར་རྒྱས་མ་འགྱོ། ཨིན་རུང་ལྷ་ཁང་འདི་གྲུབ་པའི་སྒང་ལས་རྒྱ་གར་ལས་ལྟ་བཤལཔ་ཚུ་ལྷ་ཁང་མཇལ་བར་འོང་ནི་ཨིནམ་ལས་མི་སྡེ་གོང་འཕེལ་བཏང་ནི་ནང་ཕན་ཐོགས་ནི་ཨིན་མས། पुरा हेल्प हुने रहेछ सर। अब यो मन्दिर एकदमै ལྷ་ཁང་འདི་རྒྱ་སྐྱེད་འབད་ཡོདཔ་ལས་ང་བཅས་ཡང་གནམ་མེད་ས་མེད་སེམས་དགའ་ཡི། དེ་གིས་སྦེ་གླང་ཆེན་ཕུག་རྒེད་འོག་གིས་མ་དོ་བར་གཞན་མི་སེར་ག་ར་སེམས་དགའ་སྟེ་ཡོད། लाङचेफुक जमु चाङखाको जनता मात्रै खुसी नभएर ལྷ་ཁང་གསར་བཞེངས་ཀྱི་ལཱ་འདི་སྤྱི་ལོ་2023ལུ་འགོ་བཙུགས་ཡོདཔ་ད་ལྷ་ཁང་འདི་དུས་ཅི་སྤྱི་ཟླ་8པའི་ནང་གྲུབ་པའི་རྩིས་ཨིན་མས། ལྷ་ཁང་འདི་མང་ཤོས་ར་རྡོ་ཀ་མ་རུ་པ་གིས་བཞེངས་དོ་ཡོདཔ་ད་དེ་གིས་རང་ལུགས་ཀྱི་བཟོ་བཀོད་མ་འདྲཝ་ཚུ་གསལ་སྟོན་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཨང་རྩིས་ཀྱི་གནས་ཚད་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་ཐབས་ལུ་ཏེ་ཨང་རྩིས་ལུ་དང་སྣང་ཡོད་མི་ན་གཞོན་ལྔ་གིས་ཨོ་ལིམ་པིག་མེ་ཐེ་མེ་ཊིཀསི་བྷུ་ཊཱན་ཟེར་མི་ལས་རིམ་ཅིག་འགོ་བཙུགས་ནུག། ཏེ་ཁོང་ཆ་ཁྱབ་ཀྱིས་ཟླ་རིམ་བཞིན་དུ་མི་སྡེ་བརྡ་བརྒྱུད་ཚུ་ནང་ཨང་རྩིས་ཀྱི་འགྲན་བསྡུར་ཚུ་འགོ་འདྲེན་འཐབ་དོ་ཡོདཔ་ད་ཏེ་དེ་ནང་གསོལ་རས་དངུལ་ཀྲམ་500ཐོབ་ནིའི་དོན་ལུ་སློབ་ཕྲུག་ཚུ་གིས་ཨང་རྩིས་ཀྱི་ཐབས་ལམ་ཚུ་བཀོདཔ་ཨིན་མས། ཏེ་ལས་རིམ་འདི་བརྒྱུད་དེ་ཁོང་གིས་སློབ་ཕྲུག་ཚུ་ལྕོགས་གྲུབ་དང་ལྡནམ་སྦེ་བཟོ་ནིའི་རྩིས་རྐྱབ་ཨིན་མས། ལས་རིམ་འགོ་བཙུགས་མི་འཐུས་མི་ཚུ་གི་གྲས་ལས་གཅིག་ཧེ་མ་ཨིན་ཊར་ནེ་ཤ་ནཱལ་མེ་ཐེ་མེ་ཊི་ཀཱལ་ཨོ་ལིམ་པི་ཡཌ་ཟེར་འཛམ་གླིང་ནང་མིང་གཏམ་ཅན་གྱི་ཨང་རྩིས་ཀྱི་འགྲན་བསྡུར་ནང་གྲལ་ཁར་གཏོགས་མི་ཨིན་མས། འབྲུག་རྒྱལ་ཁབ་ཀྱིས་འགྲན་བསྡུར་དེ་ནང་འགོ་དང་པ་ར་ན་ཧིང་སློབ་ཕྲུག་ལྔ་གིས་གྲལ་ཁར་གཏོགས་ཡོདཔ་ད་དེ་སྒང་རྒྱལ་ཁབ་108ཀྱི་གྲས་ལས་འབྲུག་པའི་སྡེ་ཚན་འདི་ཨང་103པ་ཐོན་ནུག། ཨིན་རུང་རྟ་མགྲིན་ཚེ་རིང་གིས་འགྲན་བསྡུར་ནང་གྲལ་ཁར་གཏོགས་མི་གི་ཉམས་མྱོང་ལས་བརྟེན་ལས་རིམ་འདི་འགོ་བཙུགས་ནིའི་བློ་སྟོབས་ཐོབ་ནུག། བུ་ང་ར་གི་ཉམས་མྱོང་ལས་ང་གིས་ག་ཅི་མཐོང་ཅི་ཟེར་བ་ཅིན་ན་ཧིང་ང་ཕར་ཕྱི་རྒྱལ་ལུ་ཨའི་ཨེམ་ཨོ་ཟེར་རྩིས་ཀྱི་འགྲན་བསྡུར་ཅིག་ནང་བཅའ་མར་གཏོགསཔ་ད་ཕར་ལུ་དགོ་མི་རྩིས་འདི་དང་ང་བཅས་ར་ནཱ་སློབ་གྲྭ་ནང་ལྷབ་མི་ཨང་རྩིས་ཚུ་ག་ནི་ཡང་མ་འདྲཝ་གཞན་དང་མ་འདྲཝ་ཅིག་འདུག་ཟེར་མཐོང་ཡི་ལགས། དེ་གཉིས་ཀྱི་བར་ན་འབྲེལ་བ་ཆུང་ཀུ་ཅིག་ཡང་མིན་འདུག་ཟེར་ང་གིས་མཐོང་ཚུགས་ཅི་ལགས། དེ་འབད་ནི་འདི་གིས་དེ་བཟུམ་ཅིག་ང་བཅས་ཀྱིས་འགོ་བཙུགས་མི་འདི་གི་གནད་དོན་ངོ་མ་འདི་ར་ནཱ་གི་སློབ་ཕྲུག་ཚུ་ལུ་ཕར་གཞན་དང་ག་ནི་ཡང་མ་འདྲ་བའི་རྩིས་འདི་དང་གཅིག་ཁར་འབྲེལ་བ་ཆུང་ཀུ་ཅིག་ཐོབ་བཅུག་ཟེར་མནོ་སྟེ་འགོ་བཙུགས་བཙུགསཔ་ཨིན་ལགས། ཁོ་དང་གཅིག་ཁར་ཨང་རྩིས་ལུ་དང་འདོད་ཡོད་མི་འབྲིང་རིམ་སློབ་གྲྭ་མཐར་འཁྱོལ་མི་ན་གཞོན་བཞི་ཡོདཔ་ད་ཁོང་གཉིས་འདི་རྒྱལ་ཡོངས་ཀྱི་གནས་ཚད་ཁར་ཨང་རྩིས་ནང་དྲག་ཤོས་ཐོན་མི་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཟླ་རིམ་བཞིན་དུ་ཨང་རྩིས་ཀྱི་དྲི་བ་བཟོ་དོ་ཡོདཔ་ད་ལས་རིམ་ནང་གྲལ་ཁར་གཏོགས་མི་ཡར་སེང་འགྱོ་མི་དང་བསྟུན་སྡེ་ཚན་འདི་ཡང་རྒྱ་སྐྱེད་བཏང་ནིའི་ལཱ་འགོ་འདུག། ང་བཅས་ཀྱི་སློབ་ཕྲུག་ཚུ་རྩིས་ནང་སྤྲོ་བ་སྐྱེ་བཅུག་ནི་གི་དོན་ལས་ཨིན་ལགས། ཏེ་ད་རེས་ནངས་པ་ཨེ་ཨའི་དང་མེ་ཤིན་ལར་ནིང་འདི་ཚུ་གནམ་མེད་ས་མེད་ཡར་རྒྱས་འགྱོཝ་ཨིནམ་ལས་བརྟེན་འདི་ནང་རྩིས་འདི་གནམ་མེད་ས་མེད་ཁག་ཆེ་ཤོས་ཅིག་མས་ལགས། ཏེ་དེ་འབདཝ་ལས་བརྟེན་ང་བཅས་ཀྱི་སློབ་ཕྲུག་ཚུ་ཡང་འདི་ནང་སྤྲོ་བ་སྐྱེད་ལེགས་ཤོམ་སྦེ་ལྷབ་ཚུགས་པ་ཅིན་མ་འོངས་པའི་སྐབས་ང་བཅས་ཀྱི་རྒྱལ་ཁབ་ལས་ཡང་འདི་ནང་ཁྱད་ཆོས་འདི་ཚུ་འབྱུང་ཚུགས་ནི་ཨིན་མས་ལགས། ཟླ་རིམ་གྱི་འགྲན་བསྡུར་འདི་ནང་རྒྱལ་ཁབ་ཕྱི་ནང་གཉིས་ལུ་ཡོད་པའི་འབྲུག་པའི་སློབ་ཕྲུག་སློབ་རིམ་12པ་ཚུན་འབད་མི་ཚུ་གིས་གྲལ་ཁར་གཏོགས་ཆོགཔ་ཨིན་མས། ཏེ་ཟླ་རིམ་བཞིན་དུ་འགྲན་བསྡུར་འདི་ནང་རྒྱལ་ཁབ་ནང་འཁོད་ལས་སློབ་ཕྲུག་30དེ་རེ་གྲལ་ཁར་གཏོགས་དོ་ཡོདཔ་ཨིན་མས། སློབ་ཁང་གི་ལའིཀ་ཨང་རྩིས་འདི་འབད་བ་ཅིན་ཧེ་མ་ལས་ར་ཡོད་པ་ལགས། ལམ་ཏན་ཏན་ཅིག་དཔེ་འབད་ཕོར་མུ་ལ་བཟུམ། ཨ་ནི་ར་ལག་ལེན་འཐབ་དགོ་ཟེར་ར་ཡོད་པ་ལགས། རང་གི་སློབ་ཁང་གི་མེཐསི། དེ་འབདཝ་ད་ཨ་ནི་ཨའི་ཨེམ་ཨོ་མེཐསི་ཨོ་ལིམ་པིག་སི་ཊའིལ་མེཐསི་ཨ་ནཱ་ལས་འདི་ཨ་ནི་བཟུམ་མེད་ལགས། མ་པ་ལས་ར་ཧ་གོ་མ་ཚུགས་པའི་མི་ཚུ་ལུ་ཡང་ཧ་གོ་ཚུགསཔ་སྦེ། དེ་ལས་ང་བཅས་གནམ་མེད་ས་མེད་མནོ་བསམ་བཏང་། དེ་ལས་ཨའུཊ་སའིཌ་ད་བོགསི་ལགས་སྨོ་ལགས། ཨ་ནི་ཚུ་མནོ་བསམ་བཏང་སྦེ་འབད་དགོཔ་ཨིན་ལགས། ཨ་ནི་ཨའི་ཨེམ་ཨོ་མེཐསི་སི་ཊའིལ་མེཐསི་ནང་ལས་ཕར། སྡེ་ཚན་འདི་གིས་ཁ་ཙ་ཁ་ཉིནམ་ཅིག་ལས་འབྲུག་གི་འབྲིང་རིམ་གོང་མའི་ཆོས་རྒྱུགས་ཀྱི་ཨང་རྩིས་ཀྱི་འདྲི་ཤོག་ཚུ་གསལ་ཐང་གི་གློག་བརྙན་ཚུ་བཟོ་སྟེ་ཡོངས་འབྲེལ་ནང་བཙུགས་ནི་འགོ་བཙུགས་ནུག། ཁོང་གིས་སློབ་རིམ་10པའི་ཨང་རྩིས་ཀྱི་འདྲི་ཤོག་ཚུ་ཡང་གསལ་ཞིནམ་ལས་བཙུགས་ནི་ལཱ་འགོ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་ས་སྣུམ་བླུགས་སའི་ས་གོ་གཉིས་ཡོད་མི་ཚུ་ཏེ་མགྱོགས་པ་ར་ས་གནས་གཞན་ཅིག་ཁར་སྤོ་ནི་བཟུམ་ཅིག་ཡོདཔ་ད་ཏེ་དེ་ཡང་ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ནང་མི་ཚུ་གིས་ཉེན་སྲུང་གི་ཚ་གྱང་ཡོད་པའི་སྐོར་ལས་ཞུ་བ་ཕུལ་བའི་ཤུལ་ལུ་ཨིན་མས། ཏེ་རྫོང་ཁག་ཚོགས་འདུ་གིས་རྫོང་ཁག་བདག་སྐྱོང་ལུ་ས་སྣུམ་བླུགས་སའི་ས་གོ་ཚུ་སྤོ་ནིའི་དོན་ལུ་ཏེ་ཉེན་སྲུང་ལྡན་པའི་ས་གནས་ཚུ་ངོས་འཛིན་འབད་དགོ་པའི་བཀོད་རྒྱ་བྱིན་ནི་སྦེ་ཐག་བཅད་ནུག། འབྲུག་སོ་ནམ་ལས་འཛིན་དང་དམ་ཅན་སོ་ནམ་ལས་སྡེ་ཚུ་ཧེ་མ་ཆགས་པའི་སྐབས་ས་གོ་རྩ་ཏོག་ཏོ་ཅིག་ནང་ཨིན་རུང་ད་རེས་གོང་འཕེལ་གྱི་འགྱོ་མི་དང་བསྟུན་ཁྲོམ་གྱི་ས་གནས་ནང་ཚུད་དོ་ཡོདཔ་ཨིན་མས། ཏེ་བདུན་ཕྲག་དག་པ་ཅིག་གི་ཧེ་མ་འབྲུག་སོ་ནམ་ལས་འཛིན་གྱིས་སོ་ནམ་བླུག་སའི་སྦོ་ལོགས་ཁར་བ་གོ་ཅིག་མེ་གིས་འཚིག་པའི་སྐབས་བསམ་རྩེ་ཁྲོམ་ཁར་སྡོད་མི་ཚུ་འདྲོག་བྱོལ་འཐབ་ཡོདཔ་ཨིན་མས། མ་པ་མེ་འདི་མགྱོགས་པ་བསད་ཚུགས་ཏེ་འབད་རུང་རྐྱེན་ངན་འདི་ལས་བརྟེན་སོ་ནམ་བླུག་སའི་ས་གོ་ཚུ་ཉེན་སྲུང་མེད་པའི་སྐོར་ལས་ལོ་རྒྱུས་ཚུ་ཐོན་ནུག། ཀོར་ཊའུན་ནང་ར་ང་བཅས་མི་སེར་འདི་ཚུ་ཧ་ལམ་ནཱ་ར་བིཛ་ནེསི་རྐྱབ་མི་འདི་ཚུ་འབད་རུང་རེ་སི་ཌེན་ཤལ་འབད་རུང་ནཱ་ཧ་ལམ་སྡོད་ནི་ཡོད་ནི་འདི་གིས་ཏེ་ཁོང་འདི་ཚུ་ལུ་ཉེན་ཁ་གནམ་མེད་ས་མེད་འདུག་ལགས། ཨ་ནི་འབད་ནི་འདི་གིས་ཏེ་བཀྲ་ཤིས་ཀྱི་བི་ཨོ་ཌི་འབད་རུང་དམ་ཅན་གྱི་བི་ཨོ་ཌི་འབད་རུང་ཏེ་ལོ་ཀེ་ཤཱན་འདི་སོ་སོ་ས་གོ་ནང་པེ་རི་ཕེ་རི་ནང་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ། ཁ་ཙ་ཁ་ཉིནམ་རྫོང་ཁག་ཚོགས་འདུ་ཚོགས་པའི་སྐབས་འཐུས་མི་ག་ར་གིས་སོ་ནམ་བླུག་ས་ཚུ་ས་གནས་གཞན་ཁར་སྤོ་ནི་ལུ་རྒྱབ་སྐྱོར་ཕུལ་ནུག། དེ་དང་གཅིག་ཁར་གནད་དོན་འདི་གུ་ལཱ་འབད་དགོ་པའི་སྐོར་ལས་རྫོང་ཁག་བདག་སྐྱོང་ལུ་ཡི་གུ་བཏང་ནི་སྦེ་ཐག་བཅད་ནུག། འབྲུག་སོ་ནམ་ལས་འཛིན་གྱིས་འགོ་དཔོན་ཚུ་དང་འཁྲིལཝ་ད་ས་གོ་སྤོ་ནི་གི་སྐོར་ལས་བསྟུན་གྲོས་འབད་མི་འདི་ད་རེས་གསརཔ་ཅིག་མེན་ཟེར་ཨིནམ་ད་དེ་ཡང་ཧེ་མའི་ལོ་དག་པ་ཅིག་གི་རིང་ཁོང་ལུ་འོས་འབབ་ལྡན་པའི་ས་གོ་ཅིག་གནང་ཟེར་ཞུ་བ་ཕུལ་ཕུལ་ས་ཡོད་ཟེར་ཨིན་མས། ལོ་དག་པ་ཅིག་གི་ཧེ་མ་ཁོང་གིས་སོ་ནམ་བླུག་ས་འདི་བསམ་རྩེ་ཁྲོམ་དང་སྲིབ་སུ་དེ་ལས་བསམ་རྩེ་གི་རྒེད་སྲུང་གི་ལམ་ཁ་རྗེ་ཁར་སྤོ་ནི་གི་གྲོས་འདེབས་ཡང་བཀོད་ནུག། དེ་བཟུམ་སྦེ་དམ་ཅན་སོ་ནམ་ལས་སྡེ་གིས་བཤད་མི་ནང་ཁོང་གིས་སོ་ནམ་བླུག་ས་འདི་ཁྲོམ་ངོ་མའི་ས་གོ་ལས་ཨ་ཙི་ཐག་རིང་ས་འབདཝ་ལས་ཁྲོམ་ཁ་ལུ་ཉེན་ཁ་དེ་ཅིག་ར་མེད་ཟེར་ཨིན་མས། ཨིན་རུང་དབང་འཛིན་ཚུ་གིས་འོས་འབབ་ལྡན་པའི་ས་གོ་ཅིག་ར་བྱིན་པ་ཅིན་ཁོང་ཡང་སྤོ་ཆོག་ཆོག་སྦེ་ཡོད་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ལུ་དཔལ་རི་ཐང་ཁ་སྟོད་དང་ཁ་སྨད་ལུ་སྡོད་མི་ཚུ་ཏེ་དྭགས་ལ་རོང་ཆུ་ལས་ཆུ་རུད་མི་ཐོན་ག་མནོ་ཚ་གྱང་ལངམ་ལང་ས་ར་ཡོདཔ་ཨིན་མས། ཏེ་རོང་ཆུ་འདི་གཡུས་ཚན་འདི་གཉིས་ཀྱི་རྩ་བ་ལས་མར་འབབ་དོ་ཡོདཔ་ད་གནམ་བྱཱར་ཆུ་བྲལ་བའི་སྒང་ལས་ཏེ་ཆུའི་ཚད་འདི་ཁྱིམ་ཚུ་གི་རྩ་བ་ལས་མར་ལྷོད་དོ་ཡོདཔ་ཨིན་མས། ཏེ་རོང་ཆུ་འདི་བདའ་སྟེ་ཁྱིམ་གུང་པ་50་དེ་ཅིག་ཡོདཔ་ད་ཏེ་མི་ཚུ་གི་གནས་སྟངས་འདི་ཚར་གཅིག་བ་ཚར་གཅིག་ཉེན་ཁ་ཆེ་སུ་ཐལ་དོ་ཟེར་ཨིན་མས། དྭགས་ལ་རོང་ཆུ་འདི་དགུན་སྐམ་དོ་ཡོད་རུང་བྱཱར་ཆརཔ་མ་ཆད་པར་རྐྱབ་པའི་སྐབས་འདྲེས་དོ་ཡོདཔ་ཨིན་མས། ཏེ་དཔལ་རི་ཐང་ཁ་སྟོད་དང་ཁ་སྨད་ལུ་སྡོད་མི་ཚུ་གིས་སླབ་མིའི་ནང་ཧེ་མ་འབད་བ་ཅིན་རོང་ཆུ་འདི་གཡུས་ཚན་དང་ཕྱདཔ་ད་ཁ་དམའ་སུ་ཅིག་སྦེ་ཡོད་རུང་ད་རེས་ཆུའི་གཤམ་ལུ་ལྗོནམ་དང་ར་རོ་ཚུ་གིས་གང་སྟེ་ཆུའི་ཚད་ཡང་གཡུས་དང་འདྲན་འདྲ་ལྷོད་དེ་ཡོད་ཟེར་བཤད་ཅི། ཁོང་གིས་སླབ་མིའི་ནང་ད་རེས་རྒེད་འོག་བདག་སྐྱོང་གིས་ཉེན་ཁ་ཡོད་པའི་ས་གནས་ཚུ་ནང་ཉེན་སྲུང་གི་མཐུན་རྐྱེན་ཚུ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་ཧེ་མ་རྐྱབ་ཡོད་མི་རྩིགཔ་ཚུ་ད་རེས་ལྗོནམ་དང་ར་རོ་ཚུ་གི་འོག་ལུ་ཚུད་དོ་ཡོདཔ་ལས་ས་གནས་དེ་ཁར་གྱི་མི་སེར་ཚུ་གིས་ཉེན་སྲུང་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གིས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཆུའི་མཐའམ་བདའ་སྟེ་རྩིགཔ་ལེགས་ཤོམ་སྦེ་རྐྱབ་ནི་དང་ར་རོ་ཚུ་བསལ་དགོཔ་སྦེ་ཨིན་མས། ཡར་ལས་མར་ཆུ་འོང་བའི་ལོ་རེ་ལོ་རེ་ལོ་རེ་ཡར་ཡར་ཡར་ད་དེ་ཁྱིམ་ལྗོནམ་ནང་དེ་ཡར་གང་སྦེ་ལགས། དེ་ལས་ད་ང་བཅས་ཀྱི་གཡུས་ཚན་ནང་ལུ་འོང་སྟེ་གིས་གནམ་མེད་ས་མེད་བརྒྱ་ཆ་ལས་བརྒྱ་ཆ་སྦེ་ཨ་ནི་སྦེ་ཉེན་ཁ་སྦེ་ཡར་སོ་ཡི་ལགས། ཏེ་ནཱ་ལུ་ད་ཧོ་ཀ་བཏོན་སྦེ་ད་ཌེ་ཇིང་སྦེ་ནང་ན་ལུ་ཨ་ནི་སྦེ་ས་དོང་བརྐོ་སྦེ་ད་རུང་ནང་ན་ལུ་ཨ་ནི་བཟུམ་ཅིག་བཟོ་གནང་པ་ཅིན་ག་ནི་བཀའ་དྲིན་ཆེ་ལགས། ད་ཕྱི་རུ་ཉལ་ཏེ་འབད་རུང་ད་ཆརཔ་རྐྱབ་ད་གནམ་མེད་ས་མེད་ང་བཅས་སེམས་ཁར་ཚ་གྱང་སྦེ་ར་ཉལ་དགོ་པས་ལགས། ལོ་ཁལ་གཅིག་ཅིག་ཡར་སོ་ཡི་ལགས་ནཱ་ལྷོད་དེ་གིས། ཨ་ནི་འདི་ཁར་ང་ལྷོདཔ་ད་ཆུ་ད་རུང་འདི་མར་ཧོ་ཀ་སྦེ་སྡོད་ནུག་པ་ལགས། ཝཱལ་འདི་ཚུ་ཆུང་ཆུང་རྐྱབ་སྟེ་ཡོད་རྐྱབ་ནི་འདི་ལགས། དེ་འབདཝ་ད་ཨ་ནི་གནམ་མེད་ས་མེད་ཅིག་ཕན་པ་ཅིག་མི་འོང་ནི་བཟུམ་ཅིག་འདུག་ཟེར་ཞུ་དོ་ལགས། ད་ཨི་ས་ནང་ལས་ཕར་ཨ་ནི་ད་རུང་ཆུ་འོང་པ་གང་ལས་ཨི་ས་ནང་འཛུལ་ནི་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ठुल्ठुलो पानी आउँदा त डर साह्रै हुन्छ नि त। རོང་ཆུ་འདི་ཁྱིམ་ཚུ་གི་རྩ་བར་ར་ལྷོད་ཡོདཔ་ལས་ཆུ་རུད་མི་ཐོན་ག་མནོ་ཚ་གྱང་ལངས་ཏེ་ཡོད། ཏེ་ད་རེས་ཤེལ་ཏི་ཁ་རི་བདའ་སྟེ་ཉེན་སྲུང་གི་ལཱ་ཚུ་འབད་ནི་འགོ་བཙུགས་ཡོདཔ་ལས་ནཱ་ལུ་ཡང་དེ་བཟུམ་མའི་ལཱ་འབད་བ་ཅིན་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། सरकारले यहाँ पनि भइदिनु भयो र सरकारले गरिदिनु भयो भने चाहिँ དགེ་ལེགས་ཕུག་རྒཔོ་དང་འཁྲིལཝ་ད་ད་རེས་རོང་ཆུ་འདི་བདའ་སྟེ་ཉེན་སྲུང་གི་མཐུན་རྐྱེན་ལྷངམ་ཚངམ་སྦེ་རྐྱབ་ནི་གི་དོན་ལུ་རྒེད་འོག་ལུ་མ་དངུལ་ལངམ་སྦེ་མེད་ཟེར་བཤད་ཅི། ཨིན་རུང་ཉེན་ཁ་ཡོད་པའི་ས་གནས་ཚུ་བདའ་སྟེ་མཐུན་རྐྱེན་ཚུ་བཙུགས་འོང་ཟེར་ཨིན་མས། ད་རུང་རྒཔོ་དང་འཁྲིལཝ་ད་དྭགས་ལ་དང་འཇོ་སྐྱིད་རོང་ཆུ་གཉིས་ཆ་ར་གི་དོན་ལུ་ཉེན་སྲུང་གི་འཆར་གཞི་ཡོད་མི་ཚུ་ལུ་གོ་རིམ་སྦེ་ལཱ་འབད་ནི་འགོ་བཙུགས་འོང་ཟེར་བཤད་ཅི། ཏེ་ད་རེས་མི་སེར་ཚུ་འབྲེལ་བ་ཡོད་པའི་ལས་སྡེ་ཚུ་གིས་ཉེན་སྲུང་གི་མཐུན་རྐྱེན་ཚུ་ག་དེ་མགྱོགས་མགྱོགས་བཙུགས་ཏེ་ཁོང་ལུ་སྟབས་མ་བདེཝ་ཐོན་ནི་མེདཔ་ཅིག་སྦེ་བཟོ་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་རྒྱལ་བློན་ཤོག་འཛིན་གྱི་དོན་ལུ་དང་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ཨིན་མས། འབྲུག་ལུ་ཕྱི་རྒྱལ་ལས་སྤྲུལ་བཟོཔ་དང་བླུགས་བཟོཔ་ལེ་ཤ་ལེན་དོ་ཡོདཔ་ལས་ནང་འཁོད་ཀྱི་ལག་ཤེསཔ་ཚུ་གི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ཨིན་མས། རྒྱལ་ཁབ་ནང་ཨང་རྩིས་ཀྱི་གནས་ཚད་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་ཐབས་ལུ་ཨང་རྩིས་ལུ་དང་སྣ་ཡོད་མི་ན་གཞོན་ལྔ་གིས་ཨོ་ལིམ་པིག་མེ་ཐ་མེ་ཊིཀསི་བྷུ་ཊཱན་ཟེར་མི་ལས་རིམ་ཅིག་འགོ་བཙུགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལས་ཕར་ཏེ་རླུང་མ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་9་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་སྡོད་གནས་སྤོ་ནི་དང་གཤིན་པོའི་གི་ལས་སྣ་དང་ཏེ་གཤིན་པོའི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་10་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་10དང་སྐར་མ་49ཚུན་ཚོད་བཟང་པའི་ཁར་ཨོ་རྒྱན་གུ་རུ་རིན་པོ་ཆེའི་དུས་གཟའ་དང་བསྟུན་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མཆོད་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི་བང་མཛོད་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོ་མིང་ཞབས་སར་བཅར་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་དེ་གི་སྐབས་ལུ་རང་གི་རྒྱལ་སྒོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་དེ་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5G དང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གིས་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10སྤྱི་ཟླ་ལྔ་པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་17614925ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་7གཟའ་ཟླཝ་ལས་འགོ་བཙུགས་ཚེས་17ཚུན་ཉིན་གྲངས་11གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་ཏིག་ཆོས་གོས་ཀྱིས་གཙོས་པའི་ནང་རྟེན་བྱིན་ཅན་ཁག་13དེ་ཅིག་མཇལ་ཁ་གནང་ནི་དང་ཚེས་18ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱགས་དམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་སྒོས་སུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། དེ་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་10ལས་ཚེས་20སྤྱི་ཟླ་ལྔ་པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱོན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་བཞེས་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17693དང་17912564དེ་ལས་17610822ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་འདི་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་7725641ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་སྐྱེངས་མཁར་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་ད་རིས་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ད་རིས་ནཱ་ཏེ་སྐྱེངས་མཁར་རྒེད་འོག་གི་རྒཔོ་ཏེ་པདྨ་མཆོག་གྲུབ་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ནི་ཞུ་དགོ་པས་ལགས། ཏེ་ད་རིས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་རྒེད་འོག་གི་གནས་སྟངས་ཅིག་ད་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་དེ་གི་སྦེ་འབདཝ་ད་ལུ་དེ་ནང་ལུ་ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ག། ད་མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ཞིང་ཆུ་དང་འཐུང་ཆུ་འདི་ཚུ་ད་ཨ་ནི་བཟུམ་མའི་གི་ཏེ་སོ་ནམ་ཞིང་ལམ་འདྲཝ་འདི་ཚུ་ད་གནས་སྟངས་ཅིག་ད་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་གི་སྐོར་ལས་ཞུ་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཏེ་ད་ མོང་སྒར་རྫོང་ཁག་ལས་ནཱ་རྒེད་འོག་ལྟེ་བ་ཚུན་ཚོད་ཀྱི་རིང་ལུ་ཏེ་ད་ཀི་ལོ་མི་ཊར་འབད་བ་ཅིན་70གི་ས་ཁོངས་ནང་ཨིན་ལགས། ཏེ་ད་ང་བཅས་ནཱ་སྐྱེངས་མཁར་རྒེད་འོག་ནང་འབད་བ་ཅིན་སློབ་གྲྭ་ཁག་གཉིས་ཡོད་ལགས། ཏེ་ད་སྐྱེངས་མཁར་འབྲིང་རིམ་བར་མ་སློབ་གྲྭ་དང་ཏེ་ད་ཡུལ་སྡེ་རིགས་སློབ་གྲྭ་ཆུང་བ་ཟེར་ཏེ་སློབ་གྲྭ་ཁག་གཉིས་ཡོད། ཏེ་དེ་ལས་ཤེས་རིག་གི་ཐད་ཁར་སོངམ་ད་ལུ་ཏེ་ད་གསོ་བ་གི་ཐད་ཁར་སོངམ་ད་ལུ་ཏེ་ད་ང་བཅས་ནཱ་སྐྱེངས་མཁར་གྱི་ད་ང་བཅས་སྡེ་རིམ་གཉིས་པ་ཏེ་ད་པ་རའི་མ་རི་ཏེ་ད་ཧེལཐ་སེན་ཊར་ཟེར་ཏེ་ད་སྨན་གསོ་བ་གི་ནཱ་སྐྱེངས་མཁར་ནང་བཟུམ་ཅིག་འབད་བ་ཅིན་ཨ་ནི་ཏེ་ད་ཡར་སྟོང་ལ་གི་ད་སབ་པོསཊ་ཟེར་ད་HHC ཏེ་ད་གསོ་བའི་ལས་རོགསཔ་ཅིག་གིས་ཨ་ནེ་སྦེ་ཏེ་ཡོད་ལགས། ཏེ་ད་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ད་ང་བཅས་ད་སྐྱེངས་མཁར་རྒེད་འོག་གི་སྤྱི་འོག་དྲུག་འབདཝ་ད་ལུ་སོ་ནམ་ཞིང་ལམ་གྱི་ཏེ་ད་ཀི་ལོ་མི་ཊར་བསྡོམས་ཀྱིས་ཏེ་ཧ་ལམ་ཏེ་60་70དེ་ཅིག་ཏེ་ང་བཅས་ཀྱིས་སེལ་ཚར་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་རུང་ང་བཅས་ཀྱིས་སེལ་དགོཔ་མེད་ག་ཟེར་བ་ཅིན་ད་མི་སེར་ལུ་ཞབས་ཏོག་ཞུ་དགོཔ་འདི་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་སོ་ནམ་ཞིང་ལམ་གྱི་ཐད་ཁར་སོངམ་ད་ལུ་ཏེ་ད་ཀི་ལོ་མི་ཊར་60་70སེལ་སྦེ་ད་མི་སེར་ལུ་འདི་མ་པ་དཀའ་ངལ་འདི་བརྒྱ་ཆ་ལས་འབད་བ་ཅིན་ཏེ་ད་70་80འདི་མ་པ་སེལ་ཚར་ཚརཝ་གི་ཏེ་ང་བཅས་ཀྱི་རྒེད་འོག་གི་ནང་ཧོངས་ལས་འབད་བ་ཅིན་ཆ་བཞག་ཨ་ནེ་སྦེ་བཞག་དོ་ལགས། སྐྱེངས་མཁར་རྒེད་འོག་གི་ད་ང་བཅས་དཀའ་ངལ་འདི་མ་པ་ཏེ་ད་ང་བཅས་ཀྱི་འཐུང་ཆུ་གི་དཀའ་ངལ་ཟེར་མ་པ་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་མཁྱེན་ས་ཨིན་ལགས། ཏེ་ད་ཏེ་དཀའ་ངལ་འདི་མ་པ་ང་བཅས་ཀྱི་ཆུ་གི་དཀའ་ངལ་ཟེར། ཏེ་ད་ད་ལྟོ་ཡང་ང་བཅས་ཀྱི་དཀའ་ངལ་དེ་སྦེ་ར་ཡོད་ག་ཟེར་བ་ཅིན་ཏེ་ད་གཞུང་ཞབས་ཀྱི་སྐུ་དང་གྲིབ་མ་ལས་སྦེ་ང་བཅས་ད་ཕེ་ལེག་ཤིབ་ཟེར་ཏེ་ད་འཐུང་ཆུ་ལས་རིམ་གཙོ་ཅན་གྱིས་སྦེ་ཏེ་ད་ང་བཅས་ད་འཕྲུལ་ཆས་པམཔ་བཙུགས་ས་ལས་བཙུགས་སྦེ་དཀའ་ངལ་འདི་ཧ་ལམ་ཅིག་སེལ་ཚར་ཏེ་སྦེ་ཏེ་ཡོད་ཟེར་ཞུ་ནི་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་རྒེད་འོག་གི་གནས་སྟངས་ཅིག་ནཱ་གི་ཁ་ཐུག་ལས་གསུངས་གནངམ་ཨིན་མས། ད་དེ་ནང་ལུ་འཕྲོ་མཐུད་དེ་ཅིག་ཞུ་དགོཔ་ཅིག་འདུག་ཟེར་བ་ཅིན་ད་ད་ལྟོ་ནཱ་རྒཔོ་གི་ཁ་ཐུག་ལས་གསུངས་དོ་བཟུམ་སྦེ་ད་འཐུང་ཆུ་གི་སྐོར་ལས་ཅིག་ར་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ཆུང་ཀུའི་སྒང་ལས་ར་ང་བཅས་ཀྱིས་ཡང་གོ་ཡི་ལགས། དེ་ནང་ལུ་ད་སྐྱེངས་མཁར་གྱི་གཡུས་ཚན་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་འཐུང་ཆུ་འདི་གནམ་མེད་ས་མེད་ཏེ་ཐོབ་པ་ལཱ་ཁག་ཨིན་ཟེར། ད་ང་བཅས་ར་གི་གཡུས་སྒོ་འདི་ཏེ་ཡར་རི་གུ་སྦེ་དེ་ལས་ཆུ་འཐོན་ས་འདི་ཚུ་ག་ར་མར་འོག་ལས་སྦེ་ཨིན་ཟེར་དེ་སྦེ་ར་གོ་ཡི། ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་འཐུང་ཆུ་འདི་ཚུ་ད་ལྟོ་ནཱ་རྒཔོ་གི་ཁ་ཐུག་ལས་ད་ང་བཅས་ར་ཆུ་གི་ད་པམཔ་འདི་ཚུ་འཕྲུལ་ཆས་ཀྱི་ཐོག་ལས་སྦེ་ཏེ་འབག་འོང་མི་གི་ལོ་རྒྱུས་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཨ་ནི་སྐོར་ལས་ཅིག་གསུང་གནང་ལགས། ལགས་ལགས། མ་པ་ང་བཅས་ནཱ་སྐལ་བཟང་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ནཱ་སྐྱེངས་མཁར་གྱི་ས་ཆ་ཆགས་ཚུལ་འདི་ཏེ་ད་ཧེ་མ་ལས་ར་ཨ་ཙི་ཅིག་ཡར་ས་མཐོ་ས་ནང་སྦེ་ང་བཅས་ཀྱི་གཞི་ཆགས་སྦེ་ཏེ་ད་ང་བཅས་ཀྱི་ས་དམའ་ས་ལས་ཕར་ཆུ་འཐོན་ས་འདི་ག་ར་ས་དམའ་ས་ལས་འབད་ནི་འདི་གིས་ཏེ་ད་ང་བཅས་ཨ་ཙི་ཅིག་མ་པ་ཆུ་གི་དཀའ་ངལ་འདི་ཨ་ནི་སྦེ་དེ་སྦེ་ར་ཡོད་ལགས། ཏེ་ཧེ་མ་ང་ར་ཆོས་ཡོན་ཏེ་ནཱ་སྐྱེངས་མཁར་སློབ་གྲྭ་ལས་སྦྱང་འབདཝ་ད་ལུ་ང་བཅས་ཧེ་མ་དཀའ་ངལ་འདི་ཏེ་ད་ཐུན་ཚན་དང་པ་སློབ་རིམ་དྲུག་པ་གི་སྦེ་འགྱོ་དགོ་ལགས། ཐུན་ཚན་གཉིས་པ་ནང་ཏེ་སེ་ཀེནཌ་པི་རི་ཡོཌ་ནང་ལས་ཕར་ཏེ་ཀི་ལཱསི་5ཟེར་ང་བཅས་སློབ་རིམ་ཨ་ནི་སྦེ་ང་བཅས་ཀྱིས་ཆུ་བ་འགྱོ་དགོ་ལགས། ཏེ་འདི་ད་ལྟོ་འབདཝ་ད་འདི་མ་པ་ཨ་ནི་བཟུམ་འདི་དཀའ་ངལ་འདི་ང་བཅས་ཀྱིས་སེལ་ཡི་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་གཞུང་ཞབས་ཀྱི་བཀའ་དྲིན་ལས་སྦེ་ཏེ་ད་ང་བཅས་ཀྱི་ཆུ་འཐེན་འཕྲུལ་འཁོར་ཏེ་ད་ཝ་ཊར་པམཔ་འདི་ཚུ་བཙུགས་སྦེ་ཏེ་ད་ང་བཅས་ཀྱི་དཀའ་ངལ་འདི་ཏེ་ཧ་ལམ་ཅིག་ད་ང་བཅས་ཀྱི་ད་རྒེད་འོག་ལྟེ་བ་དང་སློབ་གྲྭ་ནང་ལས་ཕར་ཡང་ཏེ་དཀའ་ངལ་ཧ་ལམ་ཅིག་ཏེ་སེལ་ཚུགས་ཅི་ཟེར། གཡུས་སྒོ་འབད་རུང་ར་ཏེ་ད་ཡར་ཤར་རྒྱུད་ལ་ང་བཅས་ཀྱི་གཡུས་སྟོད་ར་མར་ཡར་ཤར་རྒྱུད་ལ་ཟེར་ལགས། ཏེ་ད་ཨ་ནི་གི་གཡུས་ཚན་ནང་ཡང་ཏེ་ད་ང་བཅས་ཀྱི་ཏེ་དང་ཞག་ཁམས་ཅིག་ཁ་ལས་ཏེ་ད་ང་བཅས་ཀྱི་རོགས་ཕེ་ལེག་ཤིབ་ཀྱིས་སྦེ་ཏེ་ལས་འགུལ་འདི་ཚུ་ག་ར་ཏེ་ད་བཙུགས་སྦེ་ཏེ་ཁོང་གིས་ལཱ་ཡང་གྲུབ་འབྲས་ཐོན་སྦེ་ཏེ་མི་སེར་གྱི་ད་ཆུ་འཐེན་འཕྲུལ་འཁོར་འདི་ཚུ་ག་ར་ཝ་ཊར་པམཔ་འདི་ཚུ་ག་ར་ཏེ་མི་སེར་ལུ་རྩིས་སྤྲོད་སྦེ་ཏེ་ཁོང་མི་སེར་འདི་ཚུ་ལས་ཏེ་ཆུ་གི་དཀའ་ངལ་འདི་སེལ་ཚུགས་ཅི་ལགས། ཏེ་ད་ད་རུང་གསུམ་ཡོད་ལགས། ཁག་གསུམ་ལགས། ཏེ་ད་ང་བཅས་ཀྱི་ཡར་པིན་ཕུ་གཡུས་ཚན་ཟེར་ཡོད་ལགས། ཨ་ནི་ནང་ཡང་ཏེ་ད་ཆུ་འཐོན་ས་མ་པ་ལས་ར་མེད་ལགས། ཏེ་ད་གནམ་བྱཱར་ལུ་ད་ཆརཔ་རྐྱབ་ད་ལུ་ང་བཅས་ཀྱིས་ད་ཆརཔ་འདི་ང་བཅས་ཀྱིས་ཏེ་ད་ཨ་ནི་བསགས་བཞག་སྦེ་ཏེ་ཨ་ནི་སྦེ་འཐུང་དོ་ལགས། ཏེ་ཨ་ནི་ཡང་ང་བཅས་ད་རྒེད་འོག་བདག་སྐྱོང་གི་ཧོངས་ལས་སྦེ་ཏེ་ད་ང་བཅས་ཀྱིས་ཆུ་འཐེན་འཕྲུལ་འཁོར་འདི་ང་བཅས་ཀྱིས་པམཔ་འདི་བཙུགས་སྦེ་ཏེ་ཁོང་ལུ་ཡང་མ་པ་ང་བཅས་ཀྱིས་དཀའ་ངལ་འདི་ཏེ་ད་བརྒྱ་ཆ་ལས་100ཏེ་ད་སེལ་མ་ཚུགས་ཏེ་འབད་རུང་ར་ཏེ་བརྒྱ་ཆ་ཏེ་ད་70་80འདི་ང་བཅས་ཀྱིས་ཏེ་སེལ་ཚར་ཚརཝ་གི་ཏེ་གནས་ཚད་ནང་ར་ཡོད་ཟེར་ཞུ་ནི་ཨིན་ལགས། ད་ད་རིས་གནམ་མེད་ས་མེད་གནས་ཚུལ་བཟང་པོ་ཅིག་ཨིན་མས་ལགས། ད་ད་རིས་བརྒྱ་ཆ་70་80དེ་ཅིག་ཏེ་གཡུས་སྒོ་ནང་ལས་ཕར་ད་ཆུའི་དཀའ་ངལ་མེད་ཟེརཝ་ད་ལུ་ཏེ་ང་བཅས་ར་གི་གནས་ཚུལ་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་མ་པ་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་སྟེ་གིས་སྦེ་ད་ང་བཅས་ར་གི་ཏེ་ཆུ་འཐེན་འཕྲུལ་འཁོར་སྨོ་ལགས། ད་ཆུ་འདི་པམཔ་གིས་སྦེ་ད་འཕྲུལ་ཆས་ཀྱིས་སྦེ་འདི་ནང་ལུ་ཏེ་ཡར་འཐེན་དོ་ཨིན་མས་ལགས། ཨིནམ་ད་ལུ་ད་འདི་དང་འབྲེལ་བའི་གི་ང་བཅས་ར་གློག་ཤུགས་འདི་ཚུ་དགོ་པས། ད་ང་བཅས་ར་འདི་གི་ཁྲལ་བཏབ་དགོ་པས། ད་འདི་འབདཝ་ད་ལུ་ ཁྲལ་འདི་ཚུ་གི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་ཐོནམ་མས་ག། འདི་ཚུ་ད་ད་ལྟོ་རྒེད་འོག་བདག་སྐྱོང་གིས་ར་སྤྲོད་དོ་ག། ཡང་མི་སེར་ལུ་གོ་བ་བརྡ་སྤྲོད་འབད་དེ་གིས་སྦེ་ད་མི་སེར་གྱི་ཁ་ཐུག་ལས་ར་འདི་ཚུ་ཁྲལ་འདི་ཚུ་དེ་སྦེ་སྤྲོད་དོ་ག། འདི་ཚུ་སྐོར་ལས་ཅིག་ཡང་། ལགས་ལགས། མ་པ་ཨ་ནི་ཆུ་འཐེན་འཕྲུལ་འཁོར་གྱི་ང་བཅས་ཀྱི་ད་ཁྲལ་འདི་ང་བཅས་ཀྱི་ཨ་ནི་གློག་མེ་གི་ཁྲལ་ཨིན་མས། ཏེ་གློག་མེ་གི་ཁྲལ་གྱི་ཐད་ཁར་སོངམ་ད་ལུ་མ་པ་གནམ་མེད་ས་མེད་རྒྱ་ཆེཝ་སྦེ་ཏེ་ད་འབག་མ་ཚུགས་པའི་གི་ཁྲལ་ཐོན་དེས་ག་ཟེར་བ་ཅིན་ཏེ་ཨ་ནི་ཡང་མི་ཐོན་པས་ལགས། ཏེ་དེ་འབདཝ་ད་ང་བཅས་གཡུས་སྒོ་མཐའ་ཟུར་ཅིག་ནང་ཏེ་ད་མི་སེར་ཉམ་ཆུང་འདི་ཚུ་ལུ་ཏེ་ད་ང་བཅས་ཀྱིས་ཨ་ནི་གློག་མེ་གི་ཁྲལ་ཆུ་གི་ཁྲལ་ཟེར་ཏེ་ང་བཅས་ཀྱིས་ཁོང་ལུ་བཏབ་བཅུག་ད་འདི་ཏེ་གནམ་མེད་ས་མེད་ན་ཟུག་ཅིག་ཕོགཔ་མས་ལགས། ཏེ་ད་རོགས་གཞན་མི་གཡུས་ཚན་འདི་ཚུ་ཕམ་ཉམ་ཆུང་འདི་ཚུ་མི་སེར་ཉམ་ཆུང་འདི་ཚུ་སྤྲོད་མ་དགོ་པར་སྦེ་ཁོང་ར་རིན་གོང་སྟོང་པ་སྦེ་འཐུང་། ང་བཅས་ནཱ་སྐྱེངས་མཁར་གྱི་མི་སེར་བཟུམ་ཅིག་འབད་བ་ཅིན་ཏེ་ད་ཆུ་གི་ཁྲལ་ཟེར་བཏབ་དགོཔ་ད་ལུ་ཏེ་ཨ་ནི་འདི་ཨ་ཙི་ཅིག་ང་གིས་འདི་བཟོད་མ་ཚུགས་པའི་གི་སྡུག་བསྔལ་ཅིག་ཡོད་ལགས། ཨིན་དེ་འབད་ས་ཅིག་རུང་ར་ཏེ་ད་ང་བཅས་ད་གཞུང་གི་ཧོངས་ལས་ང་བཅས་ཀྱི་ད་འཛིན་སྐྱོང་གི་མ་དངུལ་ཀ་རེནཊ་གི་བ་ཇེཊ་འདི་ཏེ་ད་འཆར་དངུལ་འདི་ཏེ་ད་ན་ཧིང་གཞེས་ཧིང་ཕྱདཔ་ད་ཏེ་ད་ང་བཅས་ཀྱི་ལོ་རེ་བཞིན་དུ་མར་མར་ར་འབབ་འགྱོཝ་མས་ལགས། ཏེ་ད་ན་ཧིང་ད་ཕྱདཔ་ད་དུས་ཅི་འབདཝ་ད་ལུ་530་དེ་ཅིག་འབབ་ཡར་སོ་ནུག་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་རྒེད་འོག་གི་ཧོངས་ལས་ཡང་ཏེ་འཛིན་སྐྱོང་གི་འཆར་དངུལ་འདི་ཏེ་ད་ང་བཅས་ཀྱིས་ཏེ་ད་ལེགས་ཤོམ་སྦེ་ཏེ་ད་འབད་དགོ་པའི་གི་ས་གོ་ནང་ཏེ་ད་འབད་མ་ཚུགས། ཏེ་ད་ཆུ་གི་ཁྲལ་འདི་ཚུ་བཏབ་སྦེ་འབདཝ་ད་ལུ་ང་བཅས་ད་དཔྱེ་བཟུམ་ཅིག་འབད་བ་ཅིན་རྒེད་འོག་ཕན་ཆད་སྣུམ་འཁོར་ལུ་མར་ཁུ་ཅིག་བླུག་མ་ཚུགས་པར་སྦེ་ཏེ་ད་ཉམས་བཅོས་བཅོ་ཁ་རེ་རྐྱབ་དགོ་འབད་རུང་ར་འབད་མ་ཚུགས་པར་སྦེ་ཨ་ནི་བཟུམ་ཅིག་དཀའ་ངལ་ཐོན་དོ་པ་ལགས། ད་ཨ་ནི་འབད་ནི་འདི་གིས་མི་སེར་ལུ་ཡང་གོ་བ་བརྡ་སྤྲོད་ལེགས་ཤོམ་སྦེ་འབད་སྦེ་ཏེ་རང་འཐུང་ནི་གི་མས། ཏེ་ཁྱེད་ར་གིས་བཏབ་གནང་ཟེར་ང་བཅས་ཀྱི་རྒེད་འོག་བདག་སྐྱོང་ཧོངས་ལས་འབད་དེ་འབད་རུང་ར་ཁོང་ལུ་ཞུ་བ་ལེགས་ཤོམ་སྦེ་ཕུལ། ཏེ་ཁོང་ར་གིས་འབད་དེ་འབད་རུང་ར་ཨིན་པས་ཟེར། ཏེ་ཁྱེད་རྒེད་འོག་ཨོ་ལགས། ཏེ་ཁྱེད་རྒེད་འོག་བདག་སྐྱོང་ལུ་ཡང་ང་བཅས་ཀྱིས་ན་ཧིང་གཞེས་ཧིང་ལས་ར་ཏེ་ད་གཏམ་ལོ་རྒྱུས་གསུང་འདི་ཚུ་ཉན་བལྟཝ་ད་ལུ་རྒཔོ་ཁྱེད་ར་གི་ཧེམ་ཅུ་ནང་ལས་ཏེ་ད་18000་རེ་ཁལ་གཅིག་རེ་ཨ་ནི་བཟུམ་ཅིག་ང་བཅས་ལུ་བཏབ་བྱིན་དོ་ཟེར་ང་བཅས་ཀྱིས་གོ་ཡི། ཏེ་ད་ཁྱེད་ལུ་ཡང་ཏེ་དཀའ་ངལ་གདོང་ལེན་ཅིག་འདུག་ཟེར། ཏེ་ད་ད་ལས་ཕར་ཏེ་ང་བཅས་ཀྱིས་ཏེ་བཏབ་གེ་ཟེར། ཏེ་ང་བཅས་འཐུང་ནི་གི་རང་འཐུང་ནི་གི་མས། རང་གིས་རྩ་མ་འགེངས་པར་ག་གིས་འགེངས་ནི་ཨིན་ཟེར། ཏེ་ཁོང་ར་གིས་ངོས་ལེན་འབད་སྦེ་ཏེ་ད་གློག་མེ་གི་ཁྲལ་ཆུ་གི་ཁྲལ་ཏེ་ཁོང་ར་ལུ་བཏབ་བཅུག་སྟེ་ཡོད་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ཆུ་ལུ་གནམ་མེད་ས་མེད་ཆུ་གི་དཀའ་ངལ་ཡོད་པའི་གི་ལོ་རྒྱུས་ར་ཞུ་ཏེ་གོ་ཡི་ཟེར་ཞུ་ནི། ཨིན་རུང་ད་རིས་ནཱ་འོང་ཏེ་རྒེད་འོག་གི་རྒཔོ་དང་གཅིག་ཁར་ལུ་ཏེ་ང་བཅས་ཀྱིས་འབྲེལ་བ་འཐབ་དྲི་ལན་རེ་འབད་བལྟཝ་ད་ལུ་ད་ཆུ་གི་དཀའ་ངལ་འདི་ཏེ་བརྒྱ་ཆ་70་80་དེ་ཅིག་སེལ་ཚར་ཡི་ཟེརཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ད་གོང་འཕེལ་གྱི་ཕྱག་ལཱ་འདི་ཏེ་འཆར་དངུལ་ལས་བརྟེན་ཏེ་གིས་སྦེ་ཏེ་གཞུང་ལས་གནང་མི་གི་འཆར་དངུལ་ལས་བརྟེན་ཏེ་གིས་སྦེ་གནང་མི་མས་ལགས། ད་ཨིནམ་ད་ལུ་ཏེ་མདང་ཞག་ང་བཅས་ར་ཏེ་གྲོས་གཞི་ཅིག་ཏེ་ད་ཏེ་མོང་སྒར་རྫོང་ཁག་གི་ཏེ་རྒྱལ་ཡོངས་ཚོགས་འདུ་འདི་ཏེ་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་མ་དངུལ་འདི་ཏེ་ག་དེམ་ཅིག་སྤྱོད་ནུག་ག། ད་འདི་ཡང་རྩིས་ལོ་2024་དང་25་གི་རྩིས་ལོ་གི་ནང་ལུ་ཨིན་མས་ལགས། ད་ད་རིས་སྐྱེངས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་བརྒྱ་ཆ་32་དེ་ཅིག་མ་དངུལ་འདི་ལག་ལེན་འཐབ་སྟེ་གིས་སྦེ་འདུག་ཟེར། ཏེ་བརྒྱ་ཆ་68་དེ་ཅིག་ལག་ལེན་འཐབ་མ་ཚུགས་པར་འདུག་ཟེར་ཞུ་ནི་ལགས། ད་རིས་འབད་བའི་སྒང་ལས་ཟླ་ངོ་གསུམ་དེ་ཅིག་ལས་བརྒལ་མིན་ནུག་ལགས། འཆར་ངོ་འདི་འཆར་ད་ང་བཅས་ར་གི་རྩིས་ལོ་2024་དང་25་བཟོ་ནི་གི་ད་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གིས་སྦེ་མ་དངུལ་འདི་སྤྱོད་མ་ཚུགས་ག་ཟེར་མི་ཅིག་ལགས། ལགས་ལགས། མ་པ་མདང་ཞག་ང་བཅས་ཀྱི་སྙན་ཞུ་འདི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ཏེ་ད་བརྒྱ་ཆ་36་དེ་ཅིག་ལས་བརྒལ་ཏེ་ང་བཅས་ཀྱིས་ད་སྤྱོད་མ་ཚུགས་པས་ཟེར་ཨ་ནི་ཐོན་མི་འདི་ཏེ་ད་ཨ་ནི་སྒང་ལུ་འདི་ཏེ་ད་རོགས་ཁག་འབགཔ་འདི་ཚུ་གིས་ཏེ་ད་ཁོང་གིས་ལཱ་འབད་མི་གུ་ཏེ་ད་ང་བཅས་ཀྱིས་བིལ་ཟེར་སླབ་མས་ལགས། ཏེ་ཨ་ནི་འདི་བཙུགས་ཟེར་སླབ་ད་ལུ་ཏེ་ཁྱེད་ར་ཏེ་ཁག་འབགཔ་ཅིག་གིས་ཏེ་ཐོབ་སྦེ་ང་བཅས་ཀྱི་ལཱ་འདི་བརྒྱ་ཆ་འབད་བ་ཅིན་ཧ་ལམ་སོ་ནམ་ཞིང་ལམ་སེལ་ནི་དང་ཉམས་བཅོས་འབད་ནི་འདི་ཚུ་ཏེ་ཁོང་ར་གིས་ཐོབ་འབདཝ་ད་ལུ་ཏེ་ད་ཁྱེད་ཀྱིས་བིལ་བཙུགས་ཟེར་ཞུཝ་ད་ལུ་སྟབས་གཅིག་ཁར་འབག་གེ་ཟེར། ཏེ་ཨ་ནི་འདི་ཏེ་ད་ལྟོ་ཨ་ཙི་ས་གནས་གཅིག་གིས་500,000་དེ་ཅིག་ད་རུང་སོ་སོ་གཅིག་གིས་600,000་དེ་ཅིག་ཨ་ནི་འབདཝ་ད་ལུ་ཏེ་ང་བཅས་སྟབས་གཅིག་ཁར་སྦེ་འབག་གེ། ད་ལྟོ་ཏི་རུ་དགོཔ་ཡང་མ་ཐོན་ཟེར། ཏེ་ཁོང་གིས་དེ་སྦེ་ང་བཅས་ལུ་ཞུ་བ་ལྷོདཔ་སྦེ་ང་བཅས་ཀྱིས་ཁོང་ལུ་ཏེ་ད་ཁྱེད་ཀྱིས་བིལ་འདི་བཙུགས། ཏེ་ཁྱེད་ཀྱིས་ཏེ་ང་བཅས་སྤྲོད་ནི་འདི་སྤྲོད་དགོ། ཏེ་ཁྱེད་ཡང་ལེན་ནི་ལེན་དགོ། ཏེ་འབག་ཟེར་དེ་སྦེ་ཞུཝ་ད་ལུ་ཏེ་ཁོང་གིས་ཚར་གཅིག་གུ་འབག་གེ་ཟེར་སླབ་སྦེ་ཏེ་ཁོང་གིས་ཏེ་ང་བཅས་ལུ་བིལ་ཡང་བཙུགས་མ་བཏུབ་པར་སྦེ་ཨ་ནི་འདི་ཐོན་ཡར་སོ་ཡི་ལགས། ཏེ་གཅིག་གནད་དོན་གཅིག། གཉིས་ཟེརཝ་ད་ལ་ལུ་ཅིག་ལཱ་ཨ་ཙི་ཅིག་མ་འགྲུབ་པར་ཡོད་མི་འདི་ཚུ་ལས་ང་བཅས་ཨ་ནི་ཏེ་ད་ལྟོ་གི་གནས་སྟངས་ད་དབྱིན་ཟླ་ད་བཞི་པ་ཏེ་ད་དབྱིན་ཚེས་7་ད་རེས་ཨ་ནེམ་ཅིག་ལྷོདཔ་ད་ལུ་འདི་ང་བཅས་ཀྱི་སྐྱེངས་མཁར་རྒེད་འོག་གི་བཟུམ་ཅིག་སྦེ་ལཱ་འབད་བ་ཅིན་བརྒྱ་ཆ་95་འདི་ང་བཅས་འགྲུབ་ཚར་ཡི་ལགས། ད་མ་དངུལ་སྤྱོད་མ་ཚུགས་པའི་དཀའ་ངལ་མ་པ་ལས་མིན་ནུག་སྨོ། སྤྱོད་མ་ཚུགས་པའི་དཀའ་ངལ་འདི་མེད་ལགས། ད་རུང་ན་ནིང་གི་ཡོདཔ་ད་ང་བཅས་ཀྱི་ཨ་ནི་འདི་ར་ཨིན་ལགས། ཏེ་ད་ ཏེ་གཞུང་ལུ་ཡང་ང་བཅས་ཀྱི་ཁ་ཐུག་ལས་དགའ་ཚོར་ཡོད་ལགས། ཏེ་ད་ལས་འགུལ་འདི་ཚུ་བཙུགས་སྦེ་ཁྱེད་ཀྱིས་ང་བཅས་ལུ་ཏེ་བཙུགས་ང་བཅས་ཁ་ཐུག་ལས་རྒྱབ་སྐྱོར་ཡོད་ཟེར་དེ་སྦེ་གསུངས་གནང་སྟེ་ཏེ་ང་བཅས་ཀྱིས་ཏེ་ད་གནམ་གཤིས་འགྱུར་བ་གི་ད་PBCRG་ཟེར་ཏེ་ཞུ་ཡི་མས། ཏེ་ལས་འགུལ་ཨ་ནི་ནཱ་ལས་ཕར་ཡང་ང་བཅས་ཀྱིས་ཞུ་བ་ཕུལ་སྦེ་འབདཝ་ད་ཏེ་ད་ཁོང་གིས་ཡང་གནང་སྦེ་ཏེ་ད་ཧེང་སྐལ་ང་བཅས་ཀྱི་ད་ནང་བཞིན་གྱི་GDG་གི་འཆར་དངུལ་ལས་ལྷག་སྦེ་ཏེ་གཞན་མི་ལས་འགུལ་འདི་ཚུ་ཡང་ཁག་གཉིས་གསུམ་དེ་ཅིག་འབད་ཚུགས་ཅི་ཟེར་ཞུ་ནི་ལགས། ཏེ་བཅད་མ་ཚུགས་པའི་དཀའ་ངལ་ག་ནི་ཡང་མེད་ཟེར་ཞུ་ནི་ལགས། ད་ཅི་ང་བཅས་ར་རྒེད་འོག་ནང་ལས་ཕར་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་ད་དང་པ་དང་པ་རྒེད་འོག་གི་ནང་ལུ་ཏེ་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་གཙོ་རིམ་སྒྲིག་དགོ་པས་ལགས། ད་ཨ་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་འདི་ཚུ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ང་བཅས་ཀྱིས་ལས་སྣ་ག་ཅི་ཅིག་བརྩམས་ཏེ་འབད་རུང་ར་ལས་སྣ་ག་ཅི་ཅིག་ང་བཅས་ཀྱིས་ཆ་འཇོག་གྲུབ་སྟེ་འབད་རུང་ར་དང་པ་ར་ང་བཅས་ད་རྒེད་འོག་ཚོགས་སྡེ་ནམ་ཚོགས་ནི་ཨིན་ན་ཏེ་ད་ཚོགས་པ་འདི་ཚུ་ལུ་སྤྱི་འོག་ཚོགས་པ་ལུ་ང་བཅས་ཀྱིས་ཉེན་བརྡ་ཕུལ། ཏེ་ད་སྤྱི་འོག་ཚོགས་པ་འདི་ཚུ་ལས་ང་བཅས་ཀྱིས་དྲན་གསོ་ཨིན་ཅི་མིན་ཅི་ང་བཅས་ད་ལས་སྣ་འདི་ཆ་འཇོག་གྲུབ་དགོ་པ་ཅིན་ཏེ་ད་མི་སེར་ལས་འོང་དགོ་ཟེར། ལོ་པུས་མོ་དགུ་ལས་མེན་པར་འབད་ཞིནམ་ལས་མི་སེར་ལས་འོང་དགོ་ཟེར་ང་བཅས་ཀྱིས་དེ་སྦེ་ཞུ་འབདཝ་ད་ལུ་སྤྱི་འོག་ཚོགས་པ་ཁོང་ར་གིས་འབད་དེ་འབད་རུང་ར་སྤྱི་འོག་འཛོམས་འདུ་ཅིག་རྐྱབ་སྦེ་ཏེ་དེ་ལས་སྤྱི་འོག་འཛོམས་འདུ་ནང་ལས་ཏེ་ད་ཁོང་གིས་གྲོས་ཆོད་ཐོན་མི་འདི་ང་བཅས་རྒེད་འོག་ཚོགས་སྡེ་ནང་བཙུགས་སྦེ་ཏེ་ད་ང་བཅས་རྒེད་འོག་ཚོགས་སྡེ་ནང་ཨ་ནི་སྦེ་གནང་དོ་ལགས། ཏེ་ཅིག་ཨ་ནི་ཏེ་ང་བཅས་ནཱ་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་མི་སྡེ་མཉམ་འབྲེལ་ཐབས་ལམ་ཟེར་ཏེ་ང་བཅས་ས་གནས་གཞུང་སྐྱོང་དང་ཏེ་ད་ཇའི་ཀ་ལས་གིས་སྦེ་ང་བཅས་ད་མི་སྡེ་མཉམ་འབྲེལ་ཐབས་ལམ་CEP་ཟེར་ཡོད་ལགས། Community Engagement Platform་ཟེར། ཨ་ནི་འདི་ཏེ་ད་སྤྱི་འོག་འབྲུགཔ་ཆ་ར་ནང་ཡོད་ག་ཟེར་བ་ཅིན་ཏེ་ང་བཅས་ད་སྤྱི་འོག་ཡོད་རིགས་ནང་ཡོད་ལགས། ཏེ་ཡོད་རིགས་བཟུམ་ཅིག་འབད་བ་ཅིན་ཁོང་སྤྱི་འོག་འཛོམས་འདུ་གིས་མ་དོ་བར་ནང་འཛོམས་ཟེར་ཚོགས་ནི་ཡོད་ལགས། ཏེ་ནང་འཛོམས་ཚོགས་སྦེ་ཏེ་ཁོང་གིས་ང་བཅས་ད་སྤྱི་འོག་ཚོགས་པ་གིས་ང་བཅས་ཀྱིས་ཉེན་བརྡ་ཕུལ་མི་ཚོགས་པ་ལུ་ཕུལ་མི་ཚོགས་པ་གིས་ཏེ་ང་བཅས་མི་སྡེ་མཉམ་འབྲེལ་ཐབས་ལམ་གྱི་ཏེ་ད་འགོ་ཁྲིདཔ་འདི་ཚུ་ལུ་ཞུ་སྦེ་འགོ་ཁྲིདཔ་འདི་ཚུ་གིས་ནང་འཛོམས་ཚོགས་སྦེ་ནང་འཛོམས་ཚོགས་ཞིནམ་ལས་སྤྱི་འོག་འཛོམས་འདུ་ནང་བཙུགས། སྤྱི་འོག་འཛོམས་འདུ་ལས་ཏེ་རྒེད་འོག་ཚོགས་སྡེ་ནང་ཨ་ནི་སྦེ་ལྷོད་ནི་ཡོད་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་ང་བཅས་ར་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ང་བཅས་ར་གནས་ཚུལ་ནང་ལས་ཕར་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ལོ་ལྟར་གྱི་ཏེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་རྒེད་འོག་འདི་ཚུ་གི་ཁ་ཐུག་ལས་མ་དངུལ་འདི་མང་སུ་ཅིག་ཏེ་སོ་ནམ་ཞིང་ལམ་དང་ཏེ་ཆོས་དང་ལམ་སྲོལ་ནང་ལས་ཕར་ཏེ་ལག་ལེན་འཐབ་སྟེ་གི་སྦེ་འདུག་ཟེར། དེ་ནང་དོ་ནང་ལས་ཡང་ད་རེས་རྫོང་ཁག་མཐོ་ཤོས་ཅིག་འདི་ནཱ་མོང་སྒར་རྫོང་ཁག་ཨིན་མས་ལགས། ཆོས་དང་ལམ་སྲོལ་གུ་ཏེ་མ་དངུལ་མཐོ་ཤོས་ཅིག་ཏེ་ལག་ལེན་འཐབ་མི་འདི། ད་ཨ་ནི་འབདཝ་ད་ལུ་ད་རེས་ཁྱོད་ར་ནཱ་སྐྱེངས་མཁར་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ག་དེ་སྦེ་ཅིག་ཟེར་ཡི་ག། ད་འདི་ལུ་ཏེ་ནཱ་བུ་གི་ཁ་ཐུག་ལས་འབད་བ་ཅིན་ག་ཅི་ལས་བརྟེན་ཏེ་གི་སྦེ་ད་ཆོས་དང་ལམ་སྲོལ་གུ་ར་དེ་ལས་སོ་ནམ་ཞིང་ལམ་གུ་ར་བཏང་དགོཔ་ཐོན་ཡི་ག་ཟེར་མི་ཅིག་ལགས། ལགས། ད་གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ལས་སྣ་ག་ཅི་ཅིག་བརྩམས་ཏེ་འབད་རུང་ཏེ་ད་ལོ་འདི་པུས་མོ་དགུ་ལས་མེན་པར་འབད་ཞིནམ་ལས་མི་སེར་ལས་འོང་དགོ་ནི་འདི་གིས་ད་མི་སེར་ལས་ཁོང་ལུ་ཏེ་ད་ཚོགས་པ་འདི་ཚུ་ལུ་སྙན་ཞུ་ཅིག་ཕུལ། ང་བཅས་ཉེན་བརྡ་ཕུལ། ཚོགས་པ་འདི་ཚུ་གིས་ཁོང་ལས་ཁོང་གི་མི་སེར་ལས་ཏེ་ད་ལས་སྣ་འདི་ཚུ་བསྡུ་སྒྲིག་འབད་འབད་འབདཝ་ད་ལུ་ཏེ་མང་ཤོས་ཅིག་ར་ཏེ་ད་སོ་ནམ་ཞིང་ལམ་ནང་ཏེ་ཐོནམ་མས་ཟེར་མ་པ་རྒྱལ་ཡོངས་ཀྱི་གནས་ཚད་ནང་ཡང་དེ་སྦེ་ཐོན་སོ་ནུག། ཏེ་ང་བཅས་ཀྱི་ནཱ་རྒེད་འོག་བདག་སྐྱོང་ནང་ལས་ཕར་ང་བཅས་ཀྱི་LGKRA་ཟེར་ཏེ་ཨ་ནི་དང་འཁྲིལ་འབདཝ་ད་མང་ཤོས་ཅིག་ཨ་ནི་བཟུམ་ད་འགྱོ་དོ་བཟུམ་ཅིག་སྦེ་ཚོརཝ་མས། ཨིན་དེ་འབད་ཟེར་ཅི་རུང་ར་མི་སེར་ཁོང་ར་ལུ་ཏེ་ད་དགོཔ་ངེས་བདེན་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱིས་ཕྱག་མ་ཞུ་བའི་ཐབས་མིན་འདུག་ལགས། ཏེ་ད་ཡོད་པའི་གུ་ད་ཆུ་ཡོད་སར་ཆརཔ་ཟེར་སླབ་དོ་བཟུམ་སྦེ་ཏེ་ད་མ་པ་ར་ག་ལམ་ཡོད་པའི་གུ་ཧེང་སྐལ་ད་རུང་སོ་སོ་སྦེ་ཏེ་ཤོཊ་ཀཊ་ཟེར་སླབ་ཨིན་མས་ཨིང་སྐད་ནང་། ཨ་ནི་བཟུམ་ཐོན་ཨ་ནི་བཟུམ་ལས་སྣ་རེ་འབྲས་བུ་རེ་འོང་པ་ཅིན་ང་བཅས་ངོས་ལེན་འབད་ནི་མེད་ལགས། ཏེ་མ་པ་ལས་ར་མེད་མི་གི་ས་ཁོངས་ནང་འབད་བ་ཅིན་ཕྱག་ཞབས་ཏོག་ཞུ་ར་ཞུ་དགོ་པས་ཟེར་ཞུ་ནི། ཏེ་ད་ཆོས་དང་ལམ་སྲོལ་ནང་འབད་བ་ཅིན་ཏེ་ད་ཨ་ནི་ཡང་མ་པ་མི་སེར་གྱི་ཞུ་བ་འདི་ལྷོད་དེ་ལགས། ཨིན་དེ་འབད་ཟེར་ཅི་རུང་གཞུང་གིས་ཏེ་ང་བཅས་ཀྱི་ནང་བཞིན་གྱི་བགོ་བཀྲམ་ནང་ཏེ་10%ལས་བརྒལ་ཏེ་བགོ་བཀྲམ་འབད་མི་ཆོག་ཟེར་དེ་སྦེ་འདུག་པ་ལགས། ཨ་ནི་ལྟར་དུ་ར་ང་བཅས་ཀྱི་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཨ་ནི་ལྟར་དུ་ར་ཏེ་ཕྱག་ཞུ་དོ་ལགས། ཏེ་ད་10%འདི་མ་པ་མ་ཅི་རུང་བཏུབ་པས་པ་ལགས། བཏུབ་ནི་འདི་ར། ཨིན་དེ་འབད་ཟེར་ཅི་རུང་10་གིས་ལང་མ་ཚུགས་པར་དཀའ་ངལ་འདི་ཐོན་ཏེ་ཨ་ནི་འབད་ནི་འདི་གིས་མ་པ་10་འདི་ང་བཅས་ཀྱིས་ལེགས་ཤོམ་སྦེ་ར་བགོ་བཀྲམ་འབད་ཞིནམ་ལས་ཏེ་ད་ང་བཅས་སྐྱེངས་མཁར་རྒེད་འོག་འབད་བ་ཅིན་ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་ད་ས་མཐོ་ཁར་ང་བཅས་ཀྱིས་མཐོ་ས་ནང་ཨ་ཙི་ཅིག་ཡར་མཐོ་ས་ནང་ང་བཅས་ཀྱིས་ཕྱག་འཚལ་འབད་མི་འདི་ང་བཅས་སྐྱེངས་མཁར་ནང་འབད་བ་ཅིན་ཏེ་ད་ཆོས་འབད་མི་ལེ་ཤ་འདུག་པ་ལགས། སྒོམ་ཆེན་ལེ་ཤ་ཡོད་ལགས། ཏེ་ཨ་ནི་ཡོད་མི་འདི་ཏེ་ཧེ་མ་ཏེ་ད་གངས་ཁྲི་རི་ཁྲི་གུ་ཏེ་ད་མཚམས་བཅད་དེ་ཏེ་ཨ་ནི་གངས་ཁྲི་རི་ཁྲི་ནང་ལས་ཕར་གིམ་དེ་སྦེ་ཁོང་ར་ཨ་ནི་མཚམས་བཅད་བཞུགས་མི་གི་བརྡ་མཚོན་ཅིག་ཨིན་མས་ཟེར་དེ་སྦེ་མནོ་མས་ལགས། ཏེ་ད་ལྟོ་ཡང་ང་བཅས་ནཱ་སྐྱེངས་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ད་རུང་ཆོས་སྡེ་སྒོམ་ཆེན་ར་ཐོག་ཁ་ཧ་ལམ་བརྒྱ་ཆ་ལས་རྩིས་འབད་བ་ཅིན་བརྒྱ་ཆ་ 40 50 དེ་ཅིག་འདི་ང་བཅས་ཀྱི་ཏེ་སྒོམ་ཆེན་ཡོད་ལགས། ཏེ་ད་ལྟོ་ཡང་འདི་ད་ལྟོ་ཡང་ཏེ་ད་རུང་ང་བཅས་ཀྱིས་སྒྲུབ་ཆེན་ཅིག་ཚོགས་ཏེ་འབད་རུང་བཀའ་འགྱུར་དག་ས་ཅིག་མནོ་སྟེ་འབད་རུང་ར་ཏེ་དཀའ་ངལ་མེད། ཏེ་ད་ལྟོ་ཡང་ཏེ་ད་སྒྲུབ་ཆེན་ཅིག་ཚོགས་པའི་སྒང་ཡོད་ལགས། ཏེ་ད་རུང་སྒོམ་ཆེན་བཞེས་གྲལ་ཧ་ལམ་70 80 གིས་ཏེ་ཁོང་ད་ལྟོ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ས་གནས་གཞུང་གི་གནས་སྟངས་ནང་ལུ་བལྟ་བ་ཅིན་ད་བཅའ་ཁྲིམས་ནང་ལུ་ཡང་འབད་དེ་འབད་ཞུ་རུང་ད་འདི་དབང་ཚད་འདི་ད་རེས་སྐབས་དུས་སུ་གི་ལག་པར་འདུག་ཟེར་ཞུ་ནི་ལགས། ཨིན་རུང་ད་རེས་སྒྲིག་གཞི་ལམ་ལུགས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་20་དེ་ཅིག་རྐྱངམ་ཅིག་ང་བཅས་ར་ཆོས་དང་ལམ་སྲོལ་གུ་ཕུལ་དགོ་ཟེརཝ་ད་ལུ་ཏེ་ང་བཅས་ར་གི་བཅའ་ཁྲིམས་ནང་ལུ་ཡོད་པའི་གི་དབང་ཚད་དང་ད་རེས་སྒྲིག་གཞི་ལས་བརྟེན་ཏེ་གིས་སྦེ་ཏེ་ལཱ་འབད་མ་ཚུགསཔ་བཟུམ་ཏེ་ཚོར་སྣང་འདི་ཚུ་ནཱ་བུ་གི་ཁ་ཐུག་ལས་གསུང་མི་མས། ག་དེ་སྦེ་ཨིན་ན་ཟེར་མི་ཅིག་ལགས་ནཱ་གི་བསམ་འཆར་ཅིག། ལགས། མ་པ་ཨ་ནི་གི་ཐད་ཁར་སོངམ་ད་ལུ་མ་པ་ང་བཅས་ད་བཅའ་ཁྲིམས་དང་ཏེ་ད་རུང་དངུལ་རྩིས་ཀྱི་ལམ་ལུགས་འབདཝ་ད་ལུ་ཏེ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་གུས་ཞབས་ཡོད་ལགས། ཏེ་འདི་ལུ་སྟབས་མ་བདེཝ་ཡང་མ་པ་གནམ་མེད་ས་མེད་ཅིག་མི་འཐོན་པས་ཟེར་ཞུ་ནི་ཨིན་ལགས། ཏེ་མ་པ་ང་བཅས་ཀྱི་དབང་ཚད་ཅིག་ཡོད་ཟེར་ཏེ་ང་བཅས་ཀྱིས་ད་མནོ་མནོ་ས་ཡང་འགྱོ་ནི་གི་ཉེན་ཁ་ཅིག་འདུག་པ་ལགས། ཏེ་རང་གི་ཏེ་ཨ་རྟག་ར་རང་གིས་ད་ལཱ་འབད་ཡི་འབདཝ་ད་ལུ་ཏེ་ང་བཅས་ཀྱིས་རང་རང་གི་རྐྱེན་ཡང་རང་གིས་མཐོང་ཚུགས་པས་པ་ལགས། ཨ་ནི་འབདཝ་ད་ལུ་ཏེ་བཅའ་ཁྲིམས་དང་ང་བཅས་ས་གནས་གཞུང་གི་དབང་ཚད་ད་རུང་དངུལ་རྩིས་ཀྱི་ལམ་ལུགས་འབདཝ་ད་ལུ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་གུས་ཞབས་ཡོད་ཟེར་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་སྒྲིག་གཞི་དང་ལམ་ལུགས་ཅིག་མ་བཟོ་བ་ཅིན་རང་གིས་པར་འཐེན་ནི་གི་ཉེན་ཁ་འདུག་པ་ལགས། ཏེ་ཨ་ནི་འབད་ནི་གིས་མ་པ་རོགས་འཆར་གཞི་གི་ལམ་ལུགས་ནང་ཡང་LGKRA ཟེར་ཏེ་ཨ་ནི་བཟུམ་ང་བཅས་ཀྱིས་ད་འབདཝ་ད་ལུ་ང་བཅས་ཀྱིས་ཏེ་ད་མི་སེར་གྱི་ཧོངས་ལས་ལ་ལུ་ཅིག་གིས་ཏེ་ང་བཅས་ཀྱི་འཆར་གཞི་འཆར་དངུལ་གྱི་ལམ་ལུགས་བགོ་བཀྲམ་ག་དེ་སྦེ་འབད་ནི་ཨིན་ན་ཁོང་ར་གིས་ཧ་མ་གོ་བར་སྦེ་ཏེ་ད་རོགས་མར་ལས་ཡར་ད་སྒྲིག་གཞི་འདི་ཏེ་མང་ཤོས་ཅིག་ར་ཏེ་ད་ཁོང་ར་གིས་མནོ་མི་རྐྱངམ་ཅིག་འོང་མས་པ་ལགས། ཏེ་རོགས་ཀྱི་སྐོར་ལས་ད་ང་བཅས་ཀྱི་སྤྱིར་བཏང་དམངས་ལུ་ཕན་ཐོགས་པའི་གི་ལ་ལུ་ཅིག་གིས་མནོ་བསམ་བཏང་མི་ཚུགས་པས་པ་ལགས། ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ད་སྒྲིག་གཞི་དང་ལམ་ལུགས་ཅིག་ཨ་ནི་བཟུམ་ཅིག་མེད་པ་ཅིན་འདི་ང་བཅས་ཀྱིས་ད་ཏེ་ད་རང་མནོ་མི་གུ་ཏེ་འགྱོ་ནི་གི་ཤུགས་ཐོན་ནི་གི་ཉེན་ཁ་ཅིག་འདུག་ཟེར། ང་རའི་ཧོངས་ལས་འབད་བ་ཅིན་ཏེ་ད་གཞུང་གི་ལམ་ལུགས་ཡོད་མི་ང་རང་གི་དབང་ཚད་ཡོད་ཟེར་རང་གིས་ག་མནོ་སྦེ་མེན་ལམ་ལུགས་ཡོད་མི་འདི་ལུ་ང་ར་གི་ཧོངས་ལས་ཏེ་རྒྱབ་སྐྱོར་ཡོད་ཟེར་ཞུ་ནི། ལགས་སོ། SDP ད་སི་མོལ་ཌི་ཝེ་ལོབ་མེནཊ་པྲོ་ཇེཀཊ་སྨོ་ལགས། ད་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ད་རེས་ཏེ་ང་བཅས་ར་གི་གསར་སྒྲུབ་མ་དངུལ་འདི་ཚུ་ཐོབ་པའི་གི་ཐོག་ཁ་ལུ་དོ་རུང་ར་ཏེ་ང་བཅས་ར་གི་ཏེ་གོང་འཕེལ་ཆུང་བའི་ལས་འགུལ་གྱི་ཏེ་མ་དངུལ་འདི་ཚུ་ཡང་ཐོབ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་སྤྱིར་བཏང་ད་ང་བཅས་ར་གི་ཕྱག་ལཱ་མཛད་ནི་གི་ནང་ལུ་ད་སོ་སོ་ནང་ལུ་རྐྱབ་མ་ཚུགས་མི་འདི་ཚུ་དེ་ལས་བརྟེན་ཏེ་གིས་སྦེ་ཕན་ག་དེ་སྦེ་ཐོགས་དོ་ག། དེ་ལས་ཅིག་ད་རེས་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་གཙོ་རིམ་འདི་ཚུ་བཟུང་སྟེ་གིས་སྦེ་ད་འདི་ལས་འགུལ་གུ་བཀལ་མི་གུ་འགྱུར་བཅོས་ཨ་ཙི་རེ་འོང་མས་ཟེར། ད་ང་བཅས་ར་གི་གཙོ་རིམ་དང་པ་འདི་ཏེ་ལྟོ་གོས་ལ་ལུ་ནང་ལུ་བཟུམ་ཅིག་འབད་བ་ཅིན་གཙོ་རིམ་གཉིས་པ་འདི་འོང་མས་ཟེར། རྒེད་འོག་ལ་ལུ་ནང་ལས་ཕར་དེ་སྦེ་སླབ་ཨིན་མས། ནཱ་གིས་འབད་བ་ཅིན་གནས་སྟངས་ཡང་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། མ་པ་ང་བཅས་ནཱ་སྐྱེངས་མཁར་རྒེད་འོག་གི་འདི་མ་པ་ཨ་ནི་བཟུམ་ཅིག་ཧེ་མ་ང་བཅས་ཀྱིས་འཆར་གཞི་བརྩམ་མི་འདི་གུ་ར་ཏེ་གཞུང་གིས་ཡང་ངོས་ལེན་ཅིག་གནང་སྦེ་འབདཝ་ད་ལུ་ང་བཅས་ལུ་འདི་དཀའ་ངལ་ག་ནི་ཡང་མ་ཐོན་ཟེར་ཞུ་ནི་ཨིན་ལགས། ཏེ་ད་SDP གི་འདི་ང་བཅས་ད་ཏེ་ད་རོགས་གཞུང་གི་ཧོངས་ལས་ཡང་ཐུགས་བཞེད་ལེགས་ཤོམ་སྦེ་གནང་། ཏེ་ད་ང་བཅས་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་ཨིན་ལགས། ང་བཅས་སྐྱེངས་མཁར་བཟུམ་ཅིག་སྐྱེངས་མཁར་རྒེད་འོག་བཟུམ་ཅིག་འབད་བ་ཅིན་ཧེ་མ་ང་བཅས་ཀྱི་བེསི་ཀོརསི་ལགས། ཏེ་ད་ཨ་ནི་བེསི་ཀོརསི་འདི་བཏང་བཞག་མི་འདི་ཏེ་ད་ང་བཅས་ཀྱི་ད་ལྟོ་རྩི་ནག་བཟུམ་ཅིག་བེལེཀ་ཊོབ་བཟུམ་ཅིག་ང་བཅས་སྐྱེངས་མཁར་བཟུམ་ཅིག་སྦེ་བེལེཀ་ཊོབ་བླུག་ནི་གི་བཞག་ཡི་པ་ལགས། ང་བཅས་ད་རྒེད་འོག་ཚོགས་སྡེ་གི་འཐུས་མི་འདི་ཚུ་དང་ཏེ་མི་མང་ང་བཅས་ཀྱི་འཛོམས་འདུ་ནང་ཡང་ང་བཅས་རྐྱབ་སྦེ་ང་བཅས་ཀྱི་གྲོས་ཆོད་དེ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཏེ་ང་བཅས་ད་རྩི་ནག་བླུག་ནི་གི་བེལེཀ་ཊོབ་རྐྱབ་ནི་གི་བཞག་མི་འདི་ཧེ་མ་ང་བཅས་ཀྱི་ད་བེསི་ཀོརསི་བླུག་མི་འདི་ཏེ་ད་གནམ་བྱཱར་ལུ་ཆརཔ་རྐྱབ་ད་ལུ་ཏེ་ད་ཨ་ནི་བེསི་ཀོརསི་འདི་ཨ་ཙི་ཅིག་ད་ཆག་ད་མས་པ་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་མི་མང་འཛོམས་འདུ་རྐྱབ་སྟེ་ད་མི་མང་འཛོམས་འདུ་རྐྱབ་མི་གི་ཏེ་ད་ཨ་ནི་གུ་ང་བཅས་ཀྱིས་ཏེ་ད་ང་བཅས་རྒེད་འོག་ཚོགས་སྡེ་ནང་གྲོས་ཆོད་ཅིག་བཏོན་སྦེ་ཏེ་བེལེཀ་ཊོབ་རྐྱབ་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ཨ་ནི་འདི་ཏེ་ད་ཨ་ནི་མ་བླུག་པ་ཅིན་ང་བཅས་ཀྱིས་རྩི་ནག་འདི་མ་བླུག་པ་ཅིན་ཏེ་ད་ཧེ་མ་རྐྱབ་མི་ཏེ་GSB འདི་ཏེ་མེདཔ་ཐོན་ནི་མས་ཟེར། ཏེ་ད་ཧེ་མ་ཟད་འགྲོ་ཧ་ལམ་ཏེ་ད་ས་ཡ་15དེ་ཅིག་བཏང་མི་འདི་ད་འཕྲོ་བརླག་འགྱོ་ནི་མས་ཟེར། ཏེ་ད་ལྟོ་ང་བཅས་ཀྱིས་རྩི་ནག་བླུག་ནི་ཟེར་ཨ་ནི་སྦེ་བཞག་ཡི་ལགས། ཏེ་གཞུང་གི་ཧོངས་ལས་ཨ་ནི་བཟུམ་ང་བཅས་ཀྱི་SDP གནང་མི་འདི་ལུ་ང་བཅས་ཀྱི་སྐྱེངས་མཁར་རྒེད་འོག་བདག་སྐྱོང་དང་སྐྱེངས་མཁར་རྒེད་འོག་མི་སེར་གྱི་ཧོངས་ལས་གནམ་མེད་ས་མེད་ཏེ་ད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འཕྲོ་མཐུད་དེ་ར་ཅིག་ལམ་དང་འབྲེལ་བའི་གི་དྲི་བ་ཅིག་ཞུ་དགོ་པས། ཏེ་ད་རེས་མ་པ་རྒེད་འོག་ལྟེ་བ་ག་ར་ནང་ལུ་ཏེ་ང་བཅས་ར་གི་ཏེ་ལམ་འདི་ཏེ་བཙུགས་གནང་བཏང་སྟེ་གི་སྦེ་ར་འདུག། ཨིན་རུང་ཏེ་མང་ཤོས་ཅིག་ནང་ར་འདི་ནང་ལུ་ཏེ་ལམ་འདི་ཚུ་མེདཔ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དུས་ཡུན་འབད་བ་ཅིན་དང་ལོ་ངོ་འབད་བ་ཅིན་ད་ང་བཅས་ར་རྒེད་འོག་ལྟེ་བ་གི་ལམ་འདི་ཚུ་ ག་དེམ་ཅིག་དེ་ཅིག་གི་ཡུན་རིངམོ་སྦེ་དེ་ནང་ལུ་སྡོད་ཚུགས་པས་ལགས། སྤུས་ཚད་དང་འཁྲིལཝ་ད་ལུ་ལགས་དེ་ཚུ་ག་དེམ་ཅིག་གི་དུས་ཚོད་ཅིག་ཨ་ནི་ད་ང་བཅས་ར་གིས་ཏན་ཏན་སྦེ་དེ་སྦེ་ཨ་ནེམ་ཅིག་མས་ཟེར་དེ་གསུང་མི་ཚུགས། ཨིན་རུང་ད་ལོ་ངོ་འབད་བ་ཅིན་ག་དེམ་ཅིག་དེ་ཅིག་གི་རྩིས་ཅིག་ལགས། ལགས། མ་པ་ང་བཅས་ནཱ་སྐྱེངས་མཁར་རྒེད་འོག་ལྟེ་བའི་གི་ལམ་བཟུམ་ཅིག་ཨིན་པ་ཅིན་རིང་ཚད་ཀི་ལོ་མི་ཊར་25ཡོད་པས་ལགས། རྒེད་འོག་ལྟེ་བ་ལུ། ཏེ་ད་གཞུང་ལམ་ལས། ཏེ་ཨ་ནི་འབདཝ་ད་ལུ་མ་པ་སྟུག་ཚད་ཡང་ཧ་ལམ་3mm ཙམ་ཅིག་འདུག་པ་ལགས། སྟུག་ཚད་ད་ཨིན་ཅི་3ཙམ་ཅིག་འབད་ནི་དེ་གིས་ང་བཅས་སྐྱེངས་མཁར་རྒེད་འོག་ནང་བཟུམ་ཅིག་འབད་བ་ཅིན་ལོ་ངོ་གསུམ་བཞི་དེ་ཅིག་ལས་བརྒལ་ད་ལེགས་ཤོམ་སྦེ་སྡོད་ས་ཅིག་མ་མཐོང་ལགས། ད་ཨ་ནི་ཡང་མ་པ་ཏེ་ད་རོགས་ཁག་འབག་པ་དང་ཏེ་གཞུང་གི་ཧོངས་ལས་མ་གནངམ་ཨིན་ན་མ་མཛདཔ་ཨིན་ན་ཟེར་བ་ཅིན་ཞུ་ནི་མེད་ལགས། ད་ཨ་ནི་འདི་ང་བཅས་ཀྱི་འདི་ལམ་གྱི་གནས་སྟངས་ལམ་གྱི་ཨིང་སྐད་ནང་གི་གྲེ་ཌི་ཡེནཊ་ཟེར་སླབ་ཨིན་མས། ད་ཨ་ཙི་ཅིག་གྲེ་ཌི་ཡེནཊ་འདི་ཧའི་ཡོད་ནི་དེ་གིས་ཨ་ཙི་ཅིག་གྱེན་ཨ་ཙི་ཅིག་ཛ་དྲག་ཡོད་ནི་དེ་གིས་ཏེ་ད་ཨ་ནི་གིས་མེདཔ་འགྱོཝ་མེན་ན་ཟེར་ཅིག་ཨིན་ལགས། ཨ་ནི་ང་བཅས་རྒེད་འོག་ལྟེ་བ་གི་ལམ་འདི་ལོག་སྟེ་ར་ཏེ་ད་ལམ་སེལ་ལས་ཁུངས་ཟེར་སླབ་ཨིན་མས། ཏེ་ཨ་ནི་ལུ་ལོག་རྩིས་སྤྲོད་འབད་འབདཝ་ད་ལུ་ཁོང་གིས་ཡང་མ་པ་ཏེ་ད་ལེགས་ཤོམ་སྦེ་ར་སེལ་གནང་དེས་ལགས། ཏེ་ང་བཅས་ཀྱི་ཧོངས་ལས་འབད་དེ་འབད་རུང་ར་ཞུ་ཞུ་ས་ར་ཨིན་ལགས། ཏེ་སྐྱེངས་མཁར་གྱི་ལམ་བཟུམ་ཅིག་འབད་བ་ཅིན་ཏེ་གནས་སྟངས་ཨ་ནི་བཟུམ་ཅིག་ནང་ཨིན། ཏེ་ཁྱེད་ཀྱིས་འབད་དེ་འབད་རུང་ལོགས་སུ་སྦེ་ར་རྩ་འགེངས་ཏེ་བཀའ་དྲིན་བསྐྱང་གནང་ཟེར་ང་བཅས་ཞུ་ཞུ་ས་ར་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། རྒེད་འོག་ནང་ལས་ཕར་ད་ལྟོ་ཚུན་ཚོད་ང་བཅས་ར་བཙག་འཐུ་གི་ནང་ལུ་བཅའ་མར་གཏོགས་ནི་གི་དོན་ལས་ད་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ང་བཅས་ར་འཕྲུལ་རིག་གི་འགྱུར་བ་འདི་ཚུ་འགྱོ་སྦེ་འབདཝ་ད་ལུ་ད་རྒེད་འོག་གི་གནས་སྟངས་ནང་ལུ་བཟུམ་ཅིག་འབད་རུང་ལཱ་འབད་ནི་འདི་ཚུ་མང་ཤོས་ཅིག་ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་འབད་དགོ་པའི་ཕྱག་ལཱ་ལེ་ཤ་ཅིག་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་ཏེ་མཛད་ནི་གི་ཐེམ་ཨིན་ན། འདི་དང་འབྲེལ་བའི་གི་ད་རིས་ང་བཅས་ར་འབྲི་ལྷག་ཤེས་ཡོན་ཡོད་མི་འདི་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་གི་ཤེས་ཡོན་ར་དགོཔ་ཨིན་ན་ཟེར་མི་ཅིག་ནཱ་གི་བསམ་འཆར་ཅིག་ལགས། ལགས། མ་པ་ང་བཅས་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་མ་པ་མི་སེར་གྱི་ཧོངས་མི་སེར་གྱི་སྐུ་དང་འབྲེལ་མ་ལས་སྦེ་ང་ར་ཨ་ནི་ས་གནས་གཞུང་གཉིས་པ་ལས་ད་ལྟོ་ས་གནས་གཞུང་གསུམ་པ་ཚུན་ཚོད་ཕྱག་ཞུ་འབདཝ་ད་ལུ་མ་པ་ང་ར་ཆོས་ཡོན་ཏན་སྒམ་མ་ལྟ་ལགས། ཏེ་ད་སློབ་རིམ་12ཚུན་ཚོད་ལྟ་ཡི། ཏེ་ད་འབདཝ་ད་ལུ་ང་ར་འབད་རུང་ར་ཨ་ཙི་ཅིག་གདོང་ལེན་ཅིག་འདི་འོང་མས་ཟེར་ཞུ་ནི་ཨིན་ལགས། ཏེ་ད་རོགས་ཀྱི་ཤེས་ཚད་ལེགས་ཤོམ་ཡོད་མི་ཡོན་ཏན་ལེགས་ཤོམ་ཡོད་མི་འདི་ཚུ་གིས་ཏེ་ད་ཁོང་ག་ར་ག་ཅི་ཅིག་འབད་དེ་འབད་རུང་ཏེ་ད་ཐོགས་ཆགས་མེད་པར་ཤ་ར་ར་འགྱོ་འབདཝ་ད་ལུ་རང་གི་མི་ཚེ་ནང་ལུ་ཡོན་ཏན་ཅིག་འདི་ལེགས་ཤོམ་དགོ་པས་ཟེར། ང་བཅས་ས་གནས་གཞུང་ནང་ཕྱག་ཞུ་མི་འབད་དེ་འབད་རུང་ར་ཡོན་ཏན་ཡོད་མི་ཅིག་འདི་དགོཔ་ངེས་པར་དུ་འདུག་ཟེར། ཏེ་ད་རོགས་ང་བཅས་ད་ནང་འཆར་དངུལ་གྱི་འབད་དེ་འབད་རུང་འདྲ་གོང་འཕེལ་གྱི་ལས་སྣ་ག་ཅི་ཅིག་འབད་རུང་ང་བཅས་འབྲུག་གཞུང་གི་རྐྱངམ་ཅིག་མེན་པར་ཏེ་རོགས་ཕྱི་རྒྱལ་ཁབ་སི་པོན་སར་སྨོ་ལགས། ཏེ་ད་རོགས་ཨ་ནི་འདི་ཚུ་གིས་ཡང་ང་བཅས་ལུ་གྲོགས་རམ་གནང་སྦེ་ཏེ་རོགས་གྲོགས་རམ་གནང་མི་འདི་ས་གོ་ནང་འོངམ་འབདཝ་ད་ལུ་ཏེ་རོགས་ཀྱིས་སླབ་མི་གུ་ཧ་ལམ་ཅིག་ང་རང་གིས་བདག་འཛིན་མ་ཚུགས་པར་སྦེ་ཏེ་ད་ཧམ་ཐལ་ཐལ་ལུས་ལུསཔ་མས་ལགས། ཨ་ནི་འབདཝ་ད་ཞུ་དགོ་སྨོ། ལགས། མ་འདྲཝ་ཅིག་ད་ད་རིས་ནཱ་ཁྱོད་ར་ཏེ་སློབ་རིམ་12པ་དེ་ཚུན་ཚོད་ལྟ་སྦེ་འབདཝ་ད་ལུ་ད་རིས་ལོག་སྟེ་རྒེད་འོག་ནང་ཕྱག་ཞུ་བའི་གི་སྐབས་ལུ་ད་རྒེད་འོག་གི་གནས་སྟངས་ནང་ལུ་གཞུང་ལས་གནང་མི་གི་མ་དངུལ་གུ་རྐྱངམ་ཅིག་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ག་ཅི་འབད་ཚུགས་པས་ལགས། ལགས། ཨ་ནི་ང་བཅས་ད་ནགས་ཚལ་གྱི་ཧོངས་ལས་འབད་དེ་འབད་ཤིང་གི་རིགས་སྟབས་འདི་ཚུ་ག་ཅི་ཅིག་ང་བཅས་ཀྱིས་བཙུགས་དགོཔ་ཡོད་རུང་ར་ག་ར་ཡོངས་འབྲེལ་ནང་བཙུགས་དགོ་པས་པ། ཏེ་ཨ་ནི་ནང་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ད་འབྲི་ལྷག་ཤེས་ཡོན་གྱི་ཡོད་མི་གིས་མ་པ་འབད་མ་འབད་ཀྱི་ཁྱད་པར་ཅིག་ར་ཨིན་མས། ཨིན་ནི་འདི་ཏེ་ད་ཏེ་རང་གིས་རྩ་འགེངས་ཏེ་བལྟ་སྦེ་འབདཝ་ད་འདི་མ་པ་རོགས་འབྲི་ལྷག་ཤེས་ཡོན་ཡོད་མི་གིས་ཏེ་སློབ་རིམ་ལོ་གསར་ཅིག་མ་བལྟ་མི་རོགས་གཞི་རྟེན་ཤེས་ཡོན་སྨོ་ལགས། ཨ་ནི་བལྟ་མི་ཅིག་གིས་འབད་དེ་འབད་རུང་འབད་མ་ཚུགས་པའི་གི་དཀའ་ངལ་ཅིག་འདི་མི་འོང་པས། དེ་འབདཝ་ད་ཨ་ཙི་ཅིག་མགྱོགས་སུ་སྦེ་འགྱོ་ནི་གི་ཁྱད་པར་འདི་འབདན་ང་གིས་དེ་སྦེ་ཅིག་མཐོངམ་མས་ལགས། དེ་ཅིག་ཏེ་ཨ་ནི་འབད་ནི་ང་བཅས་ནཱ་རྒེད་འོག་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ས་ཁྲལ་ཅིག་བཏབ་སྟེ་འབད་རུང་ར་ག་ར་ཡོངས་འབྲེལ་ནང་བཏབ་དགོ་པས། ཏེ་ད་མི་སེར་གྱི་ཏེ་ད་ཤིང་ཆ་གི་རིགས་སྟབས་ཏེ་ད་རྡོ་གི་ཤིང་གི་ག་ཅི་གི་ཐད་ལས་འབད་དེ་འབད་རུང་ར་ཏེ་ང་བཅས་ད་ཡོངས་འབྲེལ་ནང་བཙུགས་དགོ་པས་པ་ལགས། ད་ཏེ་ད་རོགས་གཞན་མི་མི་སེར་གྱིས་མ་མཁྱེན་མི་འདི་ཏེ་ད་ང་བཅས་ད་ས་གནས་གཞུང་གི་དམངས་མི་དང་ཚོགས་པ་ང་བཅས་རྒཔོ་འདི་ཚུ་གིས་ཕྱག་ཞུ། ང་བཅས་རྒཔོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁེ་དབང་ཡོད་མི་ང་བཅས་ཀྱིས་ད་ཆ་འཇོག་བཏང་ནི་ལ་ལུ་ཅིག་ཆ་འཇོག་བཏང་ནི་ལ་ལུ་ཅིག་ཡང་ཏེ་ད་གཙོ་འཛིན་འགོ་དཔོན་འདི་ཚུ་ལུ་ནཱ་བཏང་ནི་ཨ་ནི་བཟུམ་ནང་འདི་ང་བཅས་ཀྱིས་ཨ་ནི་ཕྱག་ཞུ་འབདཝ་ད་ལུ་ཐད་ཀར་དུ་སྦེ་འགྱོ་ནི་གི་ཏེ་ད་འབྲི་ལྷག་ཤེས་ཡོན་ཡོད་མི་གིས་རྩ་འགེངས་ཏེ་འབད་བ་ཅིན་ཏེ་ད་མ་པ་མ་ཤེསཔ་འདི་འབད་མ་ཚུགསཔ་འདི་མིན་འདུག། ཏེ་ད་ཤ་ར་ར་འགྱོ་ནི་གི་ཐད་ཀར་དུ་སྦེ་ཏེ་ཧ་གོ་ནི་ཡར་ལས་དྲི་བ་འོང་ཡོད་མི་འདི་རང་གིས་ལེགས་ཤོམ་སྦེ་ལྷབ་ནི་ཏེ་ད་ལན་ཐད་ཀར་དུ་ཕུལ་ནི་གི་འདི་ཁྱད་པར་ཅིག་འདི་འདུག་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་འདི་ཏེ་ནཱ་ཏེ་སྐྱེངས་མཁར་རྒེད་འོག་ནང་ལས་སྦེ་ཏེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་རྒེད་འོག་ནང་ལུ་ང་བཅས་ར་གཞུང་ལས་གནང་མི་གི་ཏེ་འཆར་དངུལ་འདི་ཚུ་གུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལས་ཕར་ཏེ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། འདི་ཚུ་ང་བཅས་ཀྱིས་ནཱ་ལས་མར་ཏེ་དུས་མཐུན་གྱི་སྙན་ཞུ་བཟུམ་ཅིག་སྦེ་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་དྲུང་སྐུ་མཆེད་ཀྱི་ཉིནམ་དང་འབྲེལ་དབང་འདུས་རྫོང་ཁག་ཨ་ཐང་རྒེད་འོག་བྱ་རོག་སྒང་དགེ་འདུན་སློབ་གྲྭ་གིས་འགོ་འདྲེན་ཐོག་རང་ཟླ་གསུམ་པའི་ཚེས་10སྤྱི་ཟླ་ལྔ་པའི་སྤྱི་ཚེས་7ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་ནང་རྟེན་རྩ་ཅན་གྱི་རིགས་མི་མང་ལུ་མཇལ་ཁ་གནང་ཐོག་ལས་སྐུ་མཆེད་དགྱེས་ཤིང་དགྱེས་པའི་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བྱ་རོག་སྒང་བླ་སློབ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླམ་ཚེ་བཅུ་དང་གཅིག་ཁར་17614925ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་གསུམ་པའི་ཚེས་7གཟའ་ཟླཝ་ལས་འགོ་བཙུགས་ཚེས་17ཚུན་ཉིན་གྲངས་11གི་རིང་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་མཚམས་བྲག་དགོན་པ་ལུ་ལོ་ལྟར་མཇལ་ཁ་གནང་སྲོལ་ཡོད་པའི་གུ་རུའི་མུ་ཏིག་ཆོས་གོས་ཀྱིས་གཙོས་པའི་ནང་རྟེན་བྱིན་ཅན་ཁག་13དེ་ཅིག་མཇལ་ཁ་གནང་ནི་དང་ཚེས་18ལུ་ཚོགས་འཁོར་ཕུལ་ཏེ་ལོག་ནང་རྟེན་ཚུ་ཕྱག་ཐམ་གནང་ནི་ཨིནམ་ལས་དད་ཅན་ཚུ་མཇལ་ཁ་ཞུ་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགོན་པའི་གི་བླམ་དང་གཅིག་ཁར་77263496ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱིར་སྐྱབས་རྗེ་རིན་པོ་ཆེ་མཆོག་གིས་བཀའ་ཤོག་གནང་ཡོད་མི་དང་འཁྲིལ་འཛམ་གླིང་ནང་དམག་ཆེན་གྱི་འཇིགས་པ་ཞི་ཐབས་དང་རྒྱལ་སྲུང་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་སྐུ་འཁོར་ལྷན་རྒྱས་དང་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་རང་བྱུང་ལུང་ཕྱོགས་དྲན་ཤེས་ཁྲོམ་ཚོགས་ལས་འགུལ་འདི་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་གསུམ་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་8ལས་12ཚུན་ཨོ་རྒྱན་རིན་པོ་ཆེས་བྱིན་གྱིས་བརླབས་པའི་སྦས་གནས་མི་དབང་རྒེད་འོག་ཚེ་ལུང་གནས་ནང་ལུ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་མཆོག་དབུ་བཞུགས་ཀྱི་ཐོག་དགེ་འདུན་པ་ཞལ་གྲངས་35ལྷག་ཙམ་གྱིས་ལོ་གསུམ་གྱི་བར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་འདི་བསགས་གནང་ནི་ཟེར་མས། འདི་གི་སྐབས་ལུ་མི་མང་ལུ་དྲོ་པ་རྒྱབ་ཁྲིད་དང་ཕྱི་རུ་བཀའ་བསྒོ་ཚུ་གནང་ནི་དང་བཛྲ་གུ་རུ་དུང་སྒྲུབ་ཀྱི་ཉིནམ་མཇུག་ཚེས་15ལུ་ཞབས་དྲུང་དག་སྣང་མའི་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ཅན་ཡོངས་རང་སོའི་གདན་མལ་ཆ་དང་བཞེས་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བཛྲ་གུ་རུ་ཚོགས་ཆུང་དང་ཚེ་ལུང་གནས་ཀྱི་བླམ་རིག་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། People's Trade Fair གིས་གསལ་བསྒྲགས་འབད་མི་ནང་ད་རེས་གནམ་སོ་ཁའི་ཚོང་འབྲེལ་འགྲེམས་སྟོན་འདི་སྤྱི་ཟླ་ལྔ་པའི་སྤྱི་ཚེས་7ལས་11ཚུན་ལྕང་གླིང་མི་ཐང་སྣུམ་འཁོར་བཞག་སའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་འགྲེམས་སྟོན་འདི་ནང་ལུ་ནེ་པཱལ་དང་རྒྱ་གར་དེ་ལས་འབྲུག་རྒྱལ་ཁབ་ཚུ་ནང་ལས་ཚོང་པ་ཚུ་གིས་བཅའ་མར་གཏོགས་ནི་ཟེར་ཨིན་མས། ཏེ་འདི་གི་སྐབས་ལུ་རང་གི་དགོས་མཁོ་དང་བསྟུན་པའི་ཁྱད་ཆོས་ཡོད་པའི་རྒྱལ་ཁབ་འདི་ཚུ་གི་ཐོན་སྐྱེད་ཀྱི་རིགས་སྐུ་འདྲ་དང་མཆོད་ཆ་དེ་ལས་ཧིན་དུ་ཆོས་ལུགས་ཀྱི་ཅ་ཆས་སྣ་ཚོགས་དང་རྒྱན་ཆས་ཀྱི་རིགས་དེ་བཟུམ་སྦེ་ར་ནང་ཆས་དང་ཐབ་ཆས་དེ་ལས་བཟོ་བཟོ་ནི་གི་སྨན་རིགས་དང་གཞན་ཅ་ཆས་ཀྱི་རིགས་ཚུ་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་གོ་སྐབས་བཟང་པོ་དེ་བཟུམ་གྱི་ཚོང་འབྲེལ་འགྲེམས་སྟོན་ནང་ལུ་བྱོན་གནང་ཟེར་ཨིན་མས། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལས་འགོ་བཙུགས་ཏེ་ཨིན་ཊར་ནེཊ་ལིསི་ལའིན་ཞབས་ཏོག་ཚུ་བསྐྱར་ཞིབ་འབད་ཡོདཔ་ད་དེ་ཡང་ཁྱིམ་དང་ཚོང་ལས་དེ་ལས་གཙུག་སྡེ་ཚུ་གི་དོན་ལུ་ཞབས་ཏོག་འདི་དང་འབྲེལ་བའི་མགྱོགས་ཚད་ཡར་དྲག་གཏང་ཐབས་དང་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཞབས་ཏོག་སྟབས་བདེ་ཏོག་ཏོ་ཕུལ་ཐབས་ལུ་དམིགས་ཏེ་ཨིན་མས། དེ་དང་གཅིག་ཁར་ད་ལྟོ་ཡོད་པའི་བྲོཌ་བེནཌ་ལག་ལེན་པ་ཚུ་སྤྱི་ཟླ་ལྔ་པའི་སྤྱི་ཚེས་1ལས་བསྐྱར་ཞིབ་འབད་ཡོད་པའི་ཞབས་ཏོག་གསརཔ་གི་ཐོག་ལུ་སྤོ་བཤུད་འབད་ཡི་ཟེར་མས། ཚོང་མགྲོན་པ་ཚུ་གིས་ཧེ་མ་གི་འཆར་གཞི་ཚུ་ལག་ལེན་འཐབ་མི་ཚུགས་ནི་དང་ད་རེས་ཀྱི་5Gདང་4G བརྒྱུད་ལམ་ཐོག་ལས་མཐུད་འབྲེལ་འབད་ཡོད་པའི་ཨིན་ཊར་ནེཊ་ལིསི་ལའིན་ཚོང་མགྲོན་པ་ཚུ་གིས་བསྐྱར་ཞིབ་འབད་ཡོད་པའི་ཞབས་ཏོག་ཐོག་ལུ་སྤོ་བཤུད་འབད་ནི་དང་འདོད་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་ས་གནས་ས་ཁོངས་འཆར་གཞི་གཉིས་པ་དང་གསུམ་པ་ནང་ལུ་ཚུད་མི་སྡོད་ཁྱིམ་དང་གཙུག་སྡེ་དེ་ལས་ལུང་ཕྱོགས་ཡིག་ཚང་ཚུ་གིས་རང་སོའི་བཙོག་བཏོན་གྱི་ཁྲལ་བསྡུ་ལེན་གྱི་རྩིས་ཁྲ་ཐོ་ཚུ་སྤྲོད་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་ལུ་མ་བཏབ་པ་ཅིན་བཙོག་བཏོན་དང་འབྲེལ་བའི་ཞབས་ཏོག་དེ་བཏོག་བཞག་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་17454558དང་772-5641ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་འགོ་འདྲེན་འཐབ་སྲོལ་ཡོད་མི་འདི་རང་ཟླ་3པའི་ཚེས་10ལས་ཚེས་20་སྤྱི་ཟླ་5པའི་སྤྱི་ཚེས་7ལས་17ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་གི་སེམས་ཅན་ཡོངས་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཨིན་མས། དེ་འབདཝ་ལས་བཛྲ་གུ་རུ་བགྱང་པ་བྱིན་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་ཚེས་9་སྤྱི་ཟླ་5པའི་སྤྱི་ཚེས་6གི་ཕྱི་རུ་རང་སོའི་ཞལ་རས་དང་ཞལ་ཆས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རིའི་ས་ཁོངས་ནང་ལྷོདཔ་སྦེ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1769530དང་17912564་དེ་ལས་17610822ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, a very warm welcome to the English news segment of the BBS. I am Pupke. In tonight's top stories. Gelephu Mindfulness City Nation Building Bond sees encouraging public response. Local Chozo and Luzo artisans face declining work amid rising reliance on foreign craftsmen. And Youth-led Olympiad Math Initiative aims to boost Bhutan's global STEM readiness. More than 800 Bhutanese residents have invested over 67 million ngultrum in the Gelephu Mindfulness City Nation Building Bond since its launch on Friday. The bond was issued last week by the Gelephu Investment and Development Corporation through the Royal Securities Exchange of Bhutan. The funds raised will support the construction of the Gelephu International Airport. Investors will receive an annual tax-free interest of 10%. The bond is available through BNB, BOB, RICBL, BDBL and DK Bank, or can be subscribed directly via the RSEBL website. Despite the national digital identity offering secure access to online services, many villagers remain unaware of it and are not using the platform. To bridge this gap, the GovTech agency is conducting awareness programs in Pemagatshel, bringing the digital platform closer to the people. The government is integrating all e-services and personal records through the NDI app, which will become the primary gateway to public services. However, in remote communities like Tsatsi Chiwog under Nanung Gewog and Chimung Chiwog in Chimung Gewog, many residents had only heard of the app. They didn't understand its purpose or benefits. The awareness program has been eye-opening and helpful for many participants. Until now, we had to carry all our documents in hard copy. With the NDI app on our phones, things will become much easier. We won't need to bring physical papers anymore. We can now access many services from home, like submitting documents for loan applications, birth registrations, land transactions, and other legal processes. We no longer need to travel to offices to access services. We can do it from where we are. I also plan to help others who could not attend the program get registered and set up the app. During the awareness sessions, facilitators helped participants with a smartphone to install and register on the NDI app. They have now learned to access services digitally. Local leaders hope this will allow them to redirect focus towards community development. ཞབས་ཏོག་འདི་ཚུ་ཏེ་མི་སེར་འདི་ཚུ་གིས་ཁོང་ར་གིས་སྦེ་ལག་ལེན་འཐབ་ཞིནམ་ལས་སྦེ། Now that people can access services through this app, we'll have more time to focus on developmental work in our community. གོ་སྐབས་ཅིག་སྦོམ་སྦེ་ར་ཅིག་ཨིན་ཟེར་ཞུ་ནི་ལགས། With growing awareness on the NDI app, public services are likely to be more efficient, accessible, and inclusive. For Thinley Dorji in Pema Gatshel, Karma Samten Wangda, BBS News. Local gold and silversmiths and metal casters, locally known as Tuzo and Luzo artisans, are struggling with dwindling business as more foreign craftsmen enter the market. These craftsmen offer cheaper labor and mass production, making it difficult for local artisans to compete. This trend, which grew after the COVID-19 pandemic, continues to challenge the survival of traditional smithing, a craft passed down for generations. Tuzo is the art of creating detailed designs on precious metals such as gold and silver, while Lukzo refers to the craft of metal casting. Besides preserving and promoting the country's traditional craftsmanship, local artisans have long treated their work as a viable business passed down through generations. However, with changing times and growing competition, many artisans now find it increasingly difficult to sustain their livelihoods, which they attribute to the rising number of craftsmen being hired from Nepal. Practitioners of Tuzo and Lukzo say their businesses are at risk despite the growing number of temple and monastery construction projects. They say this is because individuals and institutions hire more foreign craftsmen, leaving local artisans without work. The individuals who spoke to BBS requested anonymity and their voices have been distorted. We have a few youths working with us, and we are doing small jobs that we get. Earlier, we used to get a lot of work, but for the past two, three years, we are not getting any work. We charge 100,000 ngultrum and they charge 300,000. They still get the job. In terms of quality, it is not that Bhutanese smiths cannot deliver, but it is difficult to get prices that match the standard. This is where the difference arises between workers from Nepal and local artisans. About 4 to 5 months ago, I was confirmed for a statue making deal. However, there was no further communication later. When I followed up, I was told that a friend of theirs, who is the patron of a Khenpo, had given the project to workers from Nepal instead. This has really affected our work. The artisans added that if such practices continue, it will undermine the promotion and preservation of traditional craftsmanship in the country. To address the growing challenges, a group of artisans working in Tuzo and Lukzo appealed to the Ministry of Industry, Commerce and Employment last year. They requested the ministry to look into their concerns and take measures to support the sustainability of their struggling businesses. The ministry says they are still reviewing. Meanwhile, the Department of Labour told BBS that semi-skilled foreign workers in the fields of Tuzo and Lukzo are only allowed to complement Bhutanese artisans and not replace them. The department added that the hiring of such workers is approved on a case-by-case basis due to manpower shortages, especially during large-scale projects. So far, there are over 80 licensed businesses, including sculpture, practicing Tuzo and Lukzo across four districts. Kinzang Lhaden, BBS News. In Samdrup Jongkhar, a sacred site in Jomotsangkha Dungkhag is getting a grand new look. The construction of the new Bhairab Kunda Shiva temple, believed to be located where a part of first wife of Lord Shiva, Goddess Sati's body fell, is now nearing completion. Over 90% of the work has been completed. It is believed that Sati sacrificed herself in a fire during a ritual after her father insulted her husband, Lord Shiva. Heartbroken, Lord Shiva carried her body across the universe. Wherever parts of her body fell, those places became holy sites. One such sacred site is where the present Shiva temple is being constructed. पछाडिको भागको After Sati's body fell here, our forefathers began offering prayers and worshipping at this site for generations. We have continued this tradition and everyone here considers it a sacred place. रहस्य चर्चामा The old temple was too small for worship and gatherings, so a new temple is being built at the same site. Locals say the temple is not just a religious structure, but also a symbol of peace, unity, and cultural identity. Once complete, it is expected to become a spiritual destination for pilgrims from across the region. ང་བཅས་ཨིན་ཌི་ཡ་རྒྱ་གར་གྱི་རྒྱལ་ཁབ་འདི། There are many Hindus in India, and building a temple like this here will help strengthen our friendship with India. མི་འདི་གིས་ཏེ་ང་བཅས་ནཱ་གི་མཐུན་ལམ་འདི་ལགས། यहाँनिर हाम्रो पब्लिकहरू resettle There was a small temple here even before our settlement. Besides Bhutanese, people from all over India come here. Some Indian visitors even say that child, those who could not speak, have miraculously spoken after visiting here. All over इन्डियाको मान्छेहरू यहाँ आउँछ। Currently, the town is not well developed, but with the construction of this temple, people across India will visit, which will help promote tourism and development in the area. अब यो मन्दिर एकदमै हामीले Now the temple has been upgraded, we are very happy. It is not just people of Langchibhu, people across the country are pleased to have this temple. लाङ्चेभु जमु चङ्खाको जनता मात्रै खुसी नभएर The construction, which began in 2023, is expected to be complete by this August. The temple is built mostly with marble. It showcases unique and traditional designs. As the temple nears completion, it not only reflects deep spiritual devotion, it is expected to open new doors for cultural exchange and economic growth. For Kinley Wangchuk in Samdrup Jongkhar, Sonam Yuden for BBS News. To uplift the country's mathematical standard to a global level, five young mathematics enthusiasts have started an initiative called the Olympiad Mathematics Bhutan. Each month, they create a monthly Olympiad-level math challenge and share it on various social media platforms. Students submit solutions for an opportunity to win 500 ngultrum, with top entries discussed in a Zoom session. Through the initiative, they hope to bridge the gap in the national curriculum and indirectly prepare more students to compete internationally. One of the members of the initiative is a participant of the International Mathematical Olympiad, which is the world's most prestigious mathematics competition for high school students, held annually since 1959. It tests participants on problem solving. Bhutan made its debut at the competition last year, with five students representing the country and finishing 103rd out of 108 nations. But for Tandi Tshering, a former participant in that team, the experience sparked more than just pride, it ignited a mission. The idea for this initiative came up with a simple desire to keep maths alive outside of classroom. So with exposure and my experience at the IMO, I learned that how different IMO maths can be compared to our conventional maths that we learn in our classroom. So with this initiative, I wanted to provide students with a platform where they could get exposure to this kind of Olympiad maths and where they could just relax and enjoy problem solving. With four other equally passionate high school graduates and two of them national math toppers, the group spends hours crafting a single world-class math problem every month. The group plans to scale up as participation grows. This initiative is more than just teaching mathematics. It is to nurture a deep-rooted passion for this subject. In this day and age, where AI, machine learning, and data are not just relevant but also so competitive, we hope to nurture this mindset early on so that we have the next generation of thinkers from Bhutan itself. Participation in the monthly challenge is currently open only to Bhutanese students up to class 12, including Bhutanese students abroad. About 30 students from across the country participate in the challenge every month. In our classroom maths, each question has, like, a predefined standard or procedure and predefined answers. Well, in IMO Maths, it requires deep level thinking and creativity. And one fun thing is that IMO Maths could be solved collaboratively, and there are many different ways to solve it. And it's like, it makes maths more fun, in my opinion. The group also recently expanded their reach by posting solution videos for the Bhutan Higher Secondary Education Certificate math papers, with plans to cover the Class 10 examinations as well. At a time when Bhutanese education is grappling with quality concerns and limited STEM engagement, initiatives like Olympiad Mathematics Bhutan is a proof that sometimes the most radical changes come not from systems but from students. Namgay Dem, BBS News. The two fuel depots in Samtse may soon be relocated as residents and local leaders continue to raise safety concerns. The recent Dzongkhag Tshogdu has decided to direct the district administration to prioritize identifying safer locations. The depots are currently located within or near the growing town area. With rapid urban development in Samtse, long-standing infrastructure like fuel depots are now drawing scrutiny. Both the Tashi BOD and Damchen Petroleum, established decades ago, were once in isolated areas. But today, they sit amidst an expanding town, posing risks to residents and businesses. Just weeks ago, panic struck Samtse town when a hut near the Tashi fuel depot caught fire. Though the fire was quickly contained, the incident has sparked renewed debate over the safety of the depot's location. ཀོར་ཊའུན་ནང་ར་ང་བཅས་མི་སེར་འདི་ཚུ་ཧ་ལམ་ནཱ་ར་བིཛ་ནེསི་རྐྱབ་མི་འདི་ཚུ། It is very important that the fuel depots of Tashi and Damchen be relocated to a better and safer place. Today we have a lot of people and shops in the town areas. In case of fire hazards, it will be very difficult. ས་གོ་ནང་པེ་རི་ཕེ་རི་ནང་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ། The recent Dzongkhag Tshogdu saw members unanimously supporting the relocation, and a decision was made to write to the district administration to take the matter forward. According to Tashi BOD officials, discussions on relocation are not new. They said they have been requesting the district administration for a suitable location for the past few years and are willing to move as soon as they get one. A few years ago, they had even proposed relocating the depot near the junction connecting Samtse town, Sipsu, and the Samtse Gate. Similarly, Damchen Petroleum officials maintain that their depot, situated slightly away from the main town, poses limited risk. However, they too are open to relocating if a proper alternative site is identified by authorities. For Passang Dorji in Samtse, Tashi Dekar, BBS News. People living in Pelrithang Khatui and Pelrithang Khame of Gelephu Gewog are worried about possible flooding this monsoon. The Daula stream, which runs near their settlements, reaches the same level as their homes during monsoon. Around 50 households live along the stream, and they say the situation is getting worse each year. The Daula stream remains dry during winter but swells up quickly when there are continuous showers. It eventually flows into the Mao River. Residents of Pelrithang Khatui and Pelrithang Khame say the Daula stream used to be much lower than their settlements in the past. But over the years, sand and debris have gradually filled up the stream bed. They say the Gewog administration has put in place some mitigation measures at critical points to prevent water from entering the community. However, some of the walls built earlier are now being buried under fresh layers of sand and debris. The residents are calling on the concerned agencies to step in. They want the stream to be dredged and proper walls constructed on both sides to keep the water flowing within its course, especially during the monsoon. The water level of the Daula stream was very low in the past, but over the years, the accumulation of sand and debris has raised it to the same level as the settlement areas, posing a high risk of flooding the community. If the concerned agency could carry out dredging work, it would be of immense help. We have to sleep in fear during heavy showers. ལོ་21་ཡར་སོ་ལགས་ནཱ་ལྷོད་དེ་གིས། ཨ་ནི་འདི་ཁར་ང་ལྷོདཔ་ད། It has been 21 years since I settled here. During that time, the water level was much lower than the settlement. But over the years, continuous rainfall has led to the accumulation of sand and debris, raising the level of Daula stream to the same height as the settlement area. They have built small walls, but they won't make much difference. ཝཱལ་འདི་ཚུ་ཆུང་ཆུང་རྐྱབ་སྟེ་ཡོད་རྐྱབ་ནི་འདི་ལགས། त्यो ठुल्ठुलो पानी आउँदा त डर साह्रै हुन्छ नि। We fear heavy showers because the stream has come very close to our house. They are carrying out dredging work at the Shetikhari stream, and if similar work is started here, it would greatly benefit the public. दिनुभयो र सरकारले गरिदिनु भयो भने चाहिँ। The Gelephu Gup said the Gewog currently does not have enough funds to carry out full mitigation work along the Daula stream. However, he assured that necessary interventions will be made in areas that are most at risk. He added that a proper mitigation plan for both the Daula and Jogi streams will be implemented in phases. Residents hope timely intervention will help protect their homes before the monsoon rains begin. For Karma Wangdi in Sarpang, Deki Lhazom for BBS News. A reminder of our top stories. Gelephu Mindfulness City Nation Building Bond sees encouraging public response. Local Tozo and Luzo artisans face declining work amid rising reliance on foreign craftsmen. And Youth-led Olympiad Math Initiative aims to boost Bhutan's global STEM readiness. In the weather forecast, mostly cloudy to cloudy weather conditions with light to moderate rain is expected across the country. Thunderstorms and gusty winds are likely over isolated places of the country during the next 3 days. That is all we have from the newsroom. All our stories are on our website, bbs.bt, and our social media pages. See you next time with more news and updates. འབྲུག་རྒྱལ་ཁབ་འདི་ཧི་མ་ལ་ཡའི་ལུང་ཕྱོགས་ནང་ཆགས་ཏེ་ཡོད་པའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ནང་ས་ཁ་མཐོ་ཚད་མི་ཊར་100་ལས་7500་གི་བར་ན་གནས་ཏེ་ཡོད་པའི་གངས་རི་མཐོ་དྲགས་དང་གཙང་ཆུ་ལེ་ཤ་ཅིག་ཡོད། དེ་བཟུམ་གྱི་ས་གོ་ནང་ལུ་ཟམ་ཚུ་གིས་མི་སྡེ་ཚུ་མཐུན་འབྲེལ་འབད་ནི་ནང་ཁག་ཆེ་བའི་འགན་ཁུར་འབག་དོ་ཡོདཔ་ཨིན། ཟམ་འདི་འབྲུག་མི་ཚུ་གི་དོན་ལུ་སྲོག་སྐྱབས་ཀྱི་ལམ་ཅིག་ཨིན། འདི་གིས་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། མ་གཞི་ཟམ་འདི་མི་ཚུ་གི་མི་ཚེ་ལེགས་བསྒྱུར་འབད་ཚུགས་པའི་གི་གཞི་རྟེན་མཐུན་རྐྱེན་གལ་ཆེན་ཅིག་ཨིན་རུང་། གངས་རི་གིས་བསྐོར་ཏེ་ཡོད་པའི་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཟམ་བཟོ་སྐྲུན་འབད་ནི་འདི་དཀའ་ངལ་དང་གདོང་ལེན་ཅན་ཅིག་ཨིན་མས། ཇ་པཱན་འདི་འབྲུག་རྒྱལ་ཁབ་དང་ཅོག་གཅིག་སྦེ་གངས་རི་སྣ་ཚོགས་ཀྱིས་བསྐོར་ཏེ་ཡོད་པའི་རྒྱལ་ཁབ་ཅིག་ཨིན། ཇ་པཱན་རྒྱལ་ཁབ་འདི་ཟམ་བཟོ་སྐྲུན་འབད་ནི་ནང་ཉམས་མྱོང་ཅན་ཅིག་ཨིན། ཉམས་མྱོང་ཚུ་ལག་ལེན་འཐབ་ཐོག་ལས་ཇ་པཱན་གཞུང་གིས་ལོ་མང་རབས་ཅིག་གི་རིང་ལུ་གཞི་རྟེན་མཁོ་ཆས་དང་དེ་ཡང་མི་སེར་གྱི་ཟམ་བཟོ་སྐྲུན་ནང་ལུ་མ་དངུལ་གྲོགས་རམ་འབད་དེ་འབྲུག་པའི་མི་སེར་ལུ་རྒྱབ་སྐྱོར་འབད་ནུག། Japan had been a very important development partner, rather a very steady and a reliable partner along the economic development of the country. The JICA assistance in bridge construction has been very crucial in the fate of increasing disasters due to global warming and unpredictable weather conditions. And the bridges constructed through JICA in Bhutan is known for its quality construction. These bridges provided much needed safe and reliable connectivity for the people and for smooth transport of goods and services. ཟམ་བཟོ་སྐྲུན་གྱི་ཐད་ལུ་མཉམ་འབྲེལ་འདི་སྤྱི་ལོ་2003ལུ་འགོ་བཙུགས་ཡོདཔ་ད་མ་དངུལ་གྲོགས་རམ་དེ་ལས་བརྒྱུད་དེ་ད་ལྟོ་ཚུན་ཚོད་ཀྱི་རིང་ལུ་ལས་འགུལ་དྲུག་གི་ཐོག་ལས་ཟམ་ཁལ་གཅིག་དྲུག་བསྐྱར་གསོ་འབད་ནུག། ཧེ་མ་གི་ཟམ་དང་ཕྱདཔ་ད་ད་ལྟོ་གི་འདི་འདྲ་བས་ལགས། ད་ལྟོ་འདི་ག་ཅི་ག་རི་ག་ཅི་བཅོ་རུང་ཐོ་རྒྱབ་མིན་འདུག་ལགས། ད་ང་བཅས་བཟོ་མི་དགོ་པས་ཏེ། འོ་ག་རི་མར་ལས་ཕར་ཧྲ་ཧྲ་འགྱོ། ང་བཅས་ནཱ་ལས་ཕར་འགྱོ་སྦེ། ཏེ་ང་བཅས་སྟབས་བདེ་བས་ཏེ་ང་བཅས་ནཱ་འདི་ཚུ། ལྕགས་ཟམ་ཟེར་ཞུཝ་ད་ང་བཅས་ནཱ་ནཱ་བྱི་པམ་ཏེ་ཡར་བྱི་ཀྲོང་ཏེ་ནཱ་སིང་ཅི་པེན་ཤེ་ང་བཅས་བྱི་འོག་ཅིག་འབདཝ་ད་ཏེ་སི་ཀུལ་འདི་ཚུ་ག་ར་ལམ་ནང་ལས་བཅར་དགོ་པས་ལགས། ཨ་ནི་འབདཝ་ད་སི་ཀུལ་འདི་ཚུ་ལུ་མནོ་བསམ་འབད་ནི་འོང་པས་ལགས། ཨ་ལོ་ཚུ་ལུ། ད་རྫོང་ཁག་གསུམ་ལུ་ཕན་ཐོགས་ཏེ་འོང་པས། ད་ནི་སོལ་སྤང་ཡ་ད་ཀྲོང་གསར་ནང་ནཱ་ལས་ཡར་ར་འགྲོ་འགྲོ་དེ་ལས་གཞལམ་སྒང་རྫོང་ཁག་གསུམ་གྱི་དེ་ནཱ་ལས་ཡར་ར་འགྲོ། ཨ་ནི་གནམ་མེད་ས་མེད་ཁེ་ཕན་ང་བཅས་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ། ད་ཟམ་འདི་ད་མ་ཚད་ཧེ་མ་ལས་ལྷག་སྦེ་སྒྲིང་སྒྲིང་ཚུགས་ཏེ་ང་བཅས་མི་སེར་དགའ་ཏོག་ཏོ། I'm delighted to share with you the positive impact that the replacement of the 26 bridges has had on the lives of many people. The enhanced mobility and connectivity have significantly contributed to the daily lives of the people of Bhutan. Looking ahead, we are going to replace of two additional bridges on Primary National Highway number 1 in Mongao Dzongkhag. This initiative will continue to enhance our infrastructure and ensure that more people can enjoy the benefits of improved connectivity. Besides the bridge constructions, JICA had also assisted Bhutan in techniques of slope protection and slope stabilization technologies. At the edge of the bridges, you will find plates displaying flags of both countries. These bridges symbolize the international friendship between Bhutan and Japan. I hope that they will continue to play an essential role in supporting the lives of the local people in the years to come. Thank you. Reflecting on the generous assistance that Japanese government has provided to Bhutan, we remain much grateful and continue to hope that our cooperation continues in future in development of our critical infrastructure. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲིལ་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནང་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒྱལམ་ཟེར་མི་འདི་ང་བཅས་ར་ཡར་གྱི་ད་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་ཅན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནི་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནི་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནང་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཡོདཔ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲུལ་བ་འགྲུལ་ཅིག་ང་ནུབ་མི་གནམ་མེད་ལོང་བ་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁ་གི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་ཀྱི་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་པ་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་ For irrigation. ནཱ་ལས་ཨ་ནཱ་ལྕང་ལས་སུ་རི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཏོ་རྐྱབ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms Tsachu River. The headquarters of the Royal Bhutan Army in Lungtenphu announces vacancies for two female candidates for IMA 159 and two female candidates for IMA 160. Those candidates will undergo pre-commission training at the Indian Military Academy in Dehradun, India. To be eligible, applicants for the IMA 159 must be 26 years of age or younger as of the 1st of July 2025. For IMA 160, applicants must be 26 years of age or younger as of the 30th of December 2025. In addition, all candidates must meet the minimum height requirement of 5 feet 2 inches and must be unmarried. Application and registration forms will be available at the Officers Institute in Lungtenphu from the 19th to the 22nd of May 2025. Forms can be collected between 9 a.m. and 2 p.m. on those days. For any further inquiries, you may call 17418936 before 5 p.m. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The Druk Holding and Investments Limited announces the vacancies for one Chief Operations Officer, Portfolio Management, one Chief Financial Officer, Financial Management, one Chief Investment Officer, Investment Management, and one Director, Corporate Services Department. The terms of reference of the position can be downloaded from www.dhi.bt. Interested candidates fulfilling the prescribed eligibility criteria may submit application along with the mandatory documents listed in the TOR via the DHI e-recruitment portal within 12th of May 2025. For further information, kindly contact Kinga Lotay, Associate Director, Corporate Services Division, DHI, at 17675699 or email at kingalotay@dhi.bt. The Thromde administration in Samdrup Jongkhar notifies all the residents, institutions and regional offices within LAP 2 and 3 that the bill for sewer household connections for your buildings, offices or institutions has already been raised or distributed. Therefore, all are advised to make the payment within 15th of May 2025 in order to make final bill payment to the contractor. Failure to make payment within the stipulated time frame may result in disconnection of the services. For more details, please visit Thromde office or call 17454558 or 77205614 during office hours. Here is what's coming up in May. To commemorate Zhabdrung Kuchey, observed on the 10th day of the third month of the Bhutanese calendar, a short documentary on Zhabdrung Ngawang Namgyal will be aired on 7th May at 7 p.m. Uncover the story of the monk who introduced Zen Buddhism and inspired the art of Kung Fu in Bodhidharma, the Mysterious Indian Prince Behind Kung Fu and Zen by Aude Campas, airing on 12th May at 7 p.m. A brand new episode is back from Armchair Academics. From the Yarlung Valley to Kublai Khan's battles, see how Mongols shaped Tibet in Tibet under the Mongol Empire, airing on 14th May at 7:30 p.m. From the 17th Golden Youth Award Camp, held earlier in March in Thimphu, we bring you two exciting programs: Golden Youth Award Talent Show, showcasing diverse talents from coding to dancing, airing on 22nd May at 8 p.m. And the GYA Climate Change Innovation Challenge, highlighting innovative youth-driven solutions to combat climate change and promote a greener Bhutan, airing on 26th May at 8 p.m. Finally, we present episode 4 of Young Dragons, featuring the winners of the Golden Youth Award 2025, airing on 30th May at 7:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, a very warm welcome to the English news segment of the BBS. I am Pupke. In tonight's top stories. Gelephu Mindfulness City Nation Building Bond sees encouraging public response. Local Chozo and Luzo artisans face declining work amid rising reliance on foreign craftsmen. And Youth-led Olympiad Math Initiative aims to boost Bhutan's global STEM readiness. More than 800 Bhutanese residents have invested over 67 million ngultrum in the Gelephu Mindfulness City Nation Building Bond since its launch on Friday. The bond was issued last week by the Gelephu Investment and Development Corporation through the Royal Securities Exchange of Bhutan. The funds raised will support the construction of the Gelephu International Airport. Investors will receive an annual tax-free interest of 10%. The bond is available through BNB, BOB, RICBL, BDBL and DK Bank, or can be subscribed directly via the RSEBL website. Despite the national digital identity offering secure access to online services, many villagers remain unaware of it and are not using the platform. To bridge this gap, the GovTech agency is conducting awareness programs in Pemagatshel, bringing the digital platform closer to the people. The government is integrating all e-services and personal records through the NDI app, which will become the primary gateway to public services. However, in remote communities like Tsatsi Chiwog under Nanung Gewog and Chimung Chiwog in Chimung Gewog, many residents had only heard of the app. They didn't understand its purpose or benefits. The awareness program has been eye-opening and helpful for many participants. Until now, we had to carry all our documents in hard copy. With the NDI app on our phones, things will become much easier. We won't need to bring physical papers anymore. We can now access many services from home, like submitting documents for loan applications, birth registrations, land transactions, and other legal processes. We no longer need to travel to offices to access services. We can do it from where we are. I also plan to help others who could not attend the program get registered and set up the app. During the awareness sessions, facilitators helped participants with a smartphone to install and register on the NDI app. They have now learned to access services digitally. Local leaders hope this will allow them to redirect focus towards community development. ཞབས་ཏོག་འདི་ཚུ་ཏེ་མི་སེར་འདི་ཚུ་གིས་ཁོང་ར་གིས་སྦེ་ལག་ལེན་འཐབ་ཞིནམ་ལས་སྦེ། Now that people can access services through this app, we'll have more time to focus on developmental work in our community. གོ་སྐབས་ཅིག་སྦོམ་སྦེ་ར་ཅིག་ཟེར་ཞུ་ནི་ལགས། With growing awareness on the NDI app, public services are likely to be more efficient, accessible, and inclusive. For Thinley Dorji in Pema Gatshel, Karma Samten Wangda, BBS News. Local gold and silversmiths and metal casters, locally known as Tuzo and Luzo artisans, are struggling with dwindling business as more foreign craftsmen enter the market. These craftsmen offer cheaper labor and mass production, making it difficult for local artisans to compete. This trend, which grew after the COVID-19 pandemic, continues to challenge the survival of traditional smithing, a craft passed down for generations. Tuzo is the art of creating detailed designs on precious metals such as gold and silver, while Lugzo refers to the craft of metal casting. Besides preserving and promoting the country's traditional craftsmanship, local artisans have long treated their work as a viable business passed down through generations. However, with changing times and growing competition, many artisans now find it increasingly difficult to sustain their livelihoods, which they attribute to the rising number of craftsmen being hired from Nepal. Practitioners of Tuzo and Lugzo say their businesses are at risk despite the growing number of temple and monastery construction projects. They say this is because individuals and institutions hire more foreign craftsmen, leaving local artisans without work. The individuals who spoke to BBS requested anonymity and their voices have been distorted. We have a few youths working with us, and we are doing small jobs that we get. Earlier, we used to get a lot of work, but for the past 2-3 years, we are not getting any work. We charge 100,000 ngultrum and they charge 300,000. They still get the job. In terms of quality, it is not that Bhutanese smiths cannot deliver, but it is difficult to get prices that match the standard. This is where the difference arises between workers from Nepal and local artisans. About 4 to 5 months ago, I was confirmed for a statue making deal. However, there was no further communication later. When I followed up, I was told that a friend of theirs, who is the patron of a Khenpo, had given the project to workers from Nepal instead. This has really affected our work. The artisans added that if such practices continue, it will undermine the promotion and preservation of traditional craftsmanship in the country. To address the growing challenges, a group of artisans working in Tuzo and Lugzo appealed to the Ministry of Industry, Commerce and Employment last year. They requested the ministry to look into their concerns and take measures to support the sustainability of their struggling businesses. The ministry says they are still reviewing. Meanwhile, the Department of Labour told BBS that semi-skilled foreign workers in the fields of Trözo and Lukzo are only allowed to complement Bhutanese artisans and not replace them. The department added that the hiring of such workers is approved on a case-by-case basis due to manpower shortages, especially during large-scale projects. So far, there are over 80 licensed businesses, including sculpture, practicing Trözo and Lukzo across four districts. Kinzang Lhaden, BBS News. In Samdrup Jongkhar, a sacred site in Jomotsangkha Dungkhag is getting a grand new look. The construction of the new Bhairab Kunda Shiva temple, believed to be located where a part of first wife of Lord Shiva, Goddess Sati's body fell, is now nearing completion. Over 90% of the work has been completed. It is believed that Sati sacrificed herself in a fire during a ritual after her father insulted her husband, Lord Shiva. Heartbroken, Lord Shiva carried her body across the universe. Wherever parts of her body fell, those places became holy sites. One such sacred site is where the present Shiva temple is being constructed. पछाडिको भागको After Sati's body fell here, our forefathers began offering prayers and worshipping at this site for generations. We have continued this tradition and everyone here considers it a sacred place. रहस्य चर्चामा। The old temple was too small for worship and gatherings, so a new temple is being built at the same site. Locals say the temple is not just a religious structure, but also a symbol of peace, unity, and cultural identity. Once complete, it is expected to become a spiritual destination for pilgrims from across the region. ང་བཅས་ཨིན་ཌི་ཡ་རྒྱ་གར་གྱི་རྒྱལ་ཁབ་འདི། There are many Hindus in India, and building a temple like this here will help strengthen our friendship with India. མི་འདི་གིས་ཏེ་ང་བཅས་ནཱ་གི་མཐུན་ལམ་འདི་ལགས། यहाँनिर हाम्रो पब्लिकहरू resettle There was a small temple here even before our settlement. Besides Bhutanese, people from all over India come here. Some Indian visitors even say that child, those who could not speak, have miraculously spoken after visiting here. All over इन्डियाको मान्छेहरू यहाँ आउँछ। Currently, the town is not well developed, but with the construction of this temple, people across India will visit, which will help promote tourism and development in the area. अब यो मन्दिर एकदमै हामीले Now the temple has been upgraded, we are very happy. It is not just people of Langchibhu, people across the country are pleased to have this temple. लाङ्चेभु जमुचङ्खाको जनता मात्रै खुसी नभएर। The construction, which began in 2023, is expected to be complete by this August. The temple is built mostly with marble. It showcases unique and traditional designs. As the temple nears completion, it not only reflects deep spiritual devotion, it is expected to open new doors for cultural exchange and economic growth. For Kinley Wangchuk in Samdrup Jongkhar, Sonam Yuden for BBS News. To uplift the country's mathematical standard to a global level, five young mathematics enthusiasts have started an initiative called the Olympiad Mathematics Bhutan. Each month, they create a monthly Olympiad-level math challenge and share it on various social media platforms. Students submit solutions for an opportunity to win 500 ngultrum, with top entries discussed in a Zoom session. Through the initiative, they hope to bridge the gap in the national curriculum and indirectly prepare more students to compete internationally. One of the members of the initiative is a participant of the International Mathematical Olympiad, which is the world's most prestigious mathematics competition for high school students, held annually since 1959. It tests participants on problem solving. Bhutan made its debut at the competition last year, with five students representing the country and finishing 103rd out of 108 nations. But for Tandi Tshering, a former participant in that team, the experience sparked more than just pride, it ignited a mission. The idea for this initiative came up with a simple desire to keep maths alive outside of classroom. So with exposure and my experience at the IMO, I learned that how different IMO maths can be compared to our conventional maths that we learn in our classroom. So with this initiative, I wanted to provide students with a platform where they could get exposure to this kind of Olympiad maths and where they could just relax and enjoy problem solving. With four other equally passionate high school graduates and two of them national math toppers, the group spends hours crafting a single world-class math problem every month. The group plans to scale up as participation grows. This initiative is more than just teaching mathematics. It is to nurture a deep-rooted passion for this subject. In this day and age, where AI, machine learning, and data are not just relevant but also so competitive, we hope to nurture this mindset early on so that we have the next generation of thinkers from Bhutan itself. Participation in the monthly challenge is currently open only to Bhutanese students up to class 12, including Bhutanese students abroad. About 30 students from across the country participate in the challenge every month. In our classroom maths, each question has, like, a predefined standard or procedure and predefined answers. Well, in IMO maths, it requires deep level thinking and creativity. And one fun thing is that IMO maths could be solved collaboratively, and there are many different ways to solve it. And it's like, it makes maths more fun, in my opinion. The group also recently expanded their reach by posting solution videos for the Bhutan Higher Secondary Education Certificate math papers, with plans to cover the class 10 examinations as well. At a time when Bhutanese education is grappling with quality concerns and limited STEM engagement, initiatives like Olympiad Mathematics Bhutan is a proof that sometimes the most radical changes come not from systems but from students. Namgay Dem, BBS News. The two fuel depots in Samtse may soon be relocated as residents and local leaders continue to raise safety concerns. The recent Dzongkhag Tshogdu has decided to direct the district administration to prioritize identifying safer locations. The depots are currently located within or near the growing town area. With rapid urban development in Samtse, long-standing infrastructure like fuel depots are now drawing scrutiny. Both the Tashi BOD and Damchen Petroleum, established decades ago, were once in isolated areas. But today, they sit amidst an expanding town, posing risks to residents and businesses. Just weeks ago, panic struck Samtse town when a hut near the Tashi fuel depot caught fire. Though the fire was quickly contained, the incident has sparked renewed debate over the safety of the depot's location. ཀོར་ཊའུན་ནང་ར་ང་བཅས་མི་སེར་འདི་ཚུ་ཧ་ལམ་ནཱ་ར་བིཛ་ནེསི་རྐྱབ་མི་འདི་ཚུ། It is very important that the fuel depots of Tashi and Damchen be relocated to a better and safer place. Today we have a lot of people and shops in the town areas. In case of fire hazards, it will be very difficult. ས་གོ་ནང་པེ་རི་ཕེ་རི་ནང་ཨེག་ཤ་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ། The recent Dzongkhag Tshogdu saw members unanimously supporting the relocation, and a decision was made to write to the district administration to take the matter forward. According to Tashi BOD officials, discussions on relocation are not new. They said they have been requesting the district administration for a suitable location for the past few years and are willing to move as soon as they get one. A few years ago, they had even proposed relocating the depot near the junction connecting Samtse town, Sipsu, and the Samtse Gate. Similarly, Damchen Petroleum officials maintain that their depot, situated slightly away from the main town, poses limited risk. However, they too are open to relocating if a proper alternative site is identified by authorities. For Passang Dorji in Samtse, Tashi Dekar, BBS News. People living in Perithang Khatod and Perithang Khame of Gelephu Gewog are worried about possible flooding this monsoon. The Daula stream, which runs near their settlements, reaches the same level as their homes during monsoon. Around 50 households live along the stream, and they say the situation is getting worse each year. The Daula stream remains dry during winter but swells up quickly when there are continuous showers. It eventually flows into the Mao River. Residents of Pelrithang Khatod and Pelrithang Khame say the Daula stream used to be much lower than their settlements in the past. But over the years, sand and debris have gradually filled up the stream bed. They say the Gewog administration has put in place some mitigation measures at critical points to prevent water from entering the community. However, some of the walls built earlier are now being buried under fresh layers of sand and debris. The residents are calling on the concerned agencies to step in. They want the stream to be dredged and proper walls constructed on both sides to keep the water flowing within its course, especially during the monsoon. The water level of the Daula stream was very low in the past, but over the years, the accumulation of sand and debris has raised it to the same level as the settlement areas, posing a high risk of flooding the community. If the concerned agency could carry out dredging work, it would be of immense help. We have to sleep in fear during heavy showers. ལོ་21་ཡར་སོ་ལགས་ནཱ་ལྷོད་དེ་གིས། ཨ་ནི་འདི་ག་ང་ལྷོདཔ་ད། It has been 21 years since I settled here. During that time, the water level was much lower than the settlement. But over the years, continuous rainfall has led to the accumulation of sand and debris, raising the level of Daula stream to the same height as the settlement area. They have built small walls, but they won't make much difference. ཝཱལ་འདི་ཚུ་ཆུང་ཆུང་རྐྱབ་སྟེ་ཡོད་རྐྱབ་ནི་འདི་ལགས། ठुलो पानी आउँदा त डर साह्रै हुन्छ नि। We fear heavy showers because the stream has come very close to our house. They are carrying out dredging work at the Shetekhari stream, and if similar work is started here, it would greatly benefit the public. दिनुभयो र सरकारले गरिदिनु भयो भने चाहिँ। The Gelephu Gup said the Gewog currently does not have enough funds to carry out full mitigation work along the Daula stream. However, he assured that necessary interventions will be made in areas that are most at risk. He added that a proper mitigation plan for both the Daula and Jogi streams will be implemented in phases. Residents hope timely intervention will help protect their homes before the monsoon rains begin. For Karma Wangdi in Sarpang, Deki Lhazom for BBS News. A reminder of our top stories. Gelephu Mindfulness City Nation Building Bond sees encouraging public response. Local Tozo and Luzo artisans face declining work amid rising reliance on foreign craftsmen. And Youth-led Olympiad Math Initiative aims to boost Bhutan's global STEM readiness. In the weather forecast, mostly cloudy to cloudy weather conditions with light to moderate rain is expected across the country. Thunderstorms and gusty winds are likely over isolated places of the country during the next 3 days. That is all we have from the newsroom. All our stories are on our website, bbs.bt, and our social media pages. See you next time with more news and updates. The headquarters of the Royal Bhutan Army in Lungtenphu announces vacancies for two female candidates for IMA 159 and two female candidates for IMA 160. Those candidates will undergo pre-commission training at the Indian Military Academy in Dehradun, India. To be eligible, applicants for the IMA 159 must be 26 years of age or younger as of the 1st of July 2025. For IMA 160, applicants must be 26 years of age or younger as of the 30th of December 2025. In addition, all candidates must meet the minimum height requirement of 5 feet 2 inches and must be unmarried. Application and registration forms will be available at the Officers Institute in Lungtenphu from the 19th to the 22nd of May 2025. Forms can be collected between 9 a.m. and 2 p.m. on those days. For any further inquiries, you may call 17418936 before 5 p.m. The TashiCell announces the revision of its internet lease line services effective from 1st of May 2025. The upgraded ILL plans are tailored to provide enhanced high-speed connectivity, reliable performance, and greater flexibility for homes, businesses, and institutions. Further, the existing customers of broadband connection have been migrated to the new plans with effect from 1st of May 2025. The old packages will no longer be available, and the current ILL customers connected over 5G and 4G wishing to migrate to the revised plans are requested to visit your nearest TashiCell customer care center for smooth migration. The Druk Holding and Investments Limited announces the vacancies for one Chief Operations Officer, Portfolio Management, one Chief Financial Officer, Financial Management, one Chief Investment Officer, Investment Management, and one Director, Corporate Services Department. The terms of reference of the position can be downloaded from www.dhi.bt. Interested candidates fulfilling the prescribed eligibility criteria may submit application along with the mandatory documents listed in the TOR via the DHI e-recruitment portal within 12th of May 2025. For further information, kindly contact Kinga Lotay, Associate Director, Corporate Services Division, DHI, at 17675699 or email at kingalotay@dhi.bt. The Thromde administration in Samdrup Jongkhar notifies all the residents, institutions and regional offices within LAP 2 and 3 that the bill for sewer household connections for your buildings, offices or institutions has already been raised or distributed. Therefore, all are advised to make the payment within 15th of May 2025 in order to make final bill payment to the contractor. Failure to make payment within the stipulated time frame may result in disconnection of the services. For more details, please visit Thromde office or call 17454558 or 77205614 during office hours. Here is what's coming up in May. To commemorate Zhabdrung Kuchey, observed on the 10th day of the third month of the Bhutanese calendar, a short documentary on Zhabdrung Ngawang Namgyal will be aired on 7th May at 7 p.m. Uncover the story of the monk who introduced Zen Buddhism and inspired the art of Kung Fu in Bodhidharma, the mysterious Indian prince behind Kung Fu and Zen by Odd Compass, airing on 12th May at 7 p.m. A brand new episode is back from Armchair Academics. From the Yarlung Valley to Kublai Khan's battles, see how Mongols shaped Tibet in Tibet under the Mongol Empire, airing on 14th May at 7:30 p.m. From the 17th Golden Youth Award Camp, held earlier in March in Thimphu, we bring you two exciting programs: Golden Youth Award Talent Show, showcasing diverse talents from coding to dancing, airing on 22nd May at 8 p.m. And the GYA Climate Change Innovation Challenge, highlighting innovative youth-driven solutions to combat climate change and promote a greener Bhutan, airing on 26th May at 8 p.m. Finally, we present episode 4 of Young Dragons, featuring the winners of the Golden Youth Award 2025, airing on 30th May at 7:30 p.m. For more information and an archive of our home production, do visit our social media pages and YouTube channel, BBS Channel 3. Learn something. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འཇིགས་མེད་ཀྱི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒྱལམ་ཟེར་མི་འདི་ང་བཅས་ར་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་འགྲོ་མི་འོང་ཟེར་མི་བཏུབ་ལགས། ཕམ་གྱིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གྱིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མི་ཤེས་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐག་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱིར་ཐོན་དུས་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་ནམ་ཡང་ལོང་བ་སི་སི་དེ། This hot spring has been reconstructed, and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕ་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུ་ཚུ་ཁ་གི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུ་ལུ་གི་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུ་ལུ་ཨ་ནཱ་གི་འདི་ དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་པ་གཉིས་པའི་ནང་ལས་ཚུར་འདི་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད། དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་རྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་ད་ Nyachu River. འབྲུག་རྒྱལ་ཁབ་འདི་ཧི་མ་ལ་ཡའི་ལུང་ཕྱོགས་ནང་ཆགས་ཏེ་ཡོད་པའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ནང་ས་ཁ་མཐོ་ཚད་མི་ཊར་100་ལས་7500་གི་བར་ན་གནས་ཏེ་ཡོད་པའི་གངས་རི་མཐོ་དྲགས་དང་གཙང་ཆུ་ལེ་ཤ་ཅིག་ཡོད། དེ་བཟུམ་གྱི་ས་གོ་ནང་ལུ་ཟམ་ཚུ་གིས་མི་སྡེ་ཚུ་མཐུན་འབྲེལ་འབད་ནི་ནང་ཁག་ཆེ་བའི་འགན་ཁུར་འབག་དོ་ཡོདཔ་ཨིན། ཟམ་འདི་འབྲུག་མི་ཚུ་གི་དོན་ལུ་སྲོག་སྐྱབས་ཀྱི་ལམ་ཅིག་ཨིན། འདི་གིས་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། མ་གཞི་ཟམ་འདི་མི་ཚུ་གི་མི་ཚེ་ལེགས་བསྒྱུར་འབད་ཚུགས་པའི་གི་གཞི་རྟེན་མཐུན་རྐྱེན་གལ་ཆེན་ཅིག་ཨིན་རུང་། གངས་རི་གིས་བསྐོར་ཏེ་ཡོད་པའི་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཟམ་བཟོ་སྐྲུན་འབད་ནི་འདི་དཀའ་ངལ་དང་གདོང་ལེན་ཅན་ཅིག་ཨིན་མས། ཇ་པཱན་འདི་འབྲུག་རྒྱལ་ཁབ་དང་ཅོག་གཅིག་སྦེ་གངས་རི་སྣ་ཚོགས་ཀྱིས་བསྐོར་ཏེ་ཡོད་པའི་རྒྱལ་ཁབ་ཅིག་ཨིན། ཇ་པཱན་རྒྱལ་ཁབ་འདི་ཟམ་བཟོ་སྐྲུན་འབད་ནི་ནང་ཉམས་མྱོང་ཅན་ཅིག་ཨིན། ཉམས་མྱོང་ཚུ་ལག་ལེན་འཐབ་ཐོག་ལས་ཇ་པཱན་གཞུང་གིས་ལོ་མང་རབས་ཅིག་གི་རིང་ལུ་གཞི་རྟེན་མཁོ་ཆས་དང་དེ་ཡང་མི་སེར་གྱི་ཟམ་བཟོ་སྐྲུན་ནང་ལུ་མ་དངུལ་གྲོགས་རམ་འབད་དེ་འབྲུག་པའི་མི་སེར་ལུ་རྒྱབ་སྐྱོར་འབད་ནུག། Japan had been a very important development partner, rather a very steady and a reliable partner along the economic development of the country. The JICA assistance in bridge construction has been very crucial in the fate of increasing disasters due to global warming and unpredictable weather conditions. And the bridges constructed through JICA in Bhutan is known for its quality construction. These bridges provided much needed safe and reliable connectivity for the people and for smooth transport of goods and services. ཟམ་བཟོ་སྐྲུན་གྱི་ཐད་ལུ་མཉམ་འབྲེལ་འདི་སྤྱི་ལོ་2003་ལུ་འགོ་བཙུགས་ཡོདཔ་ད་མ་དངུལ་གྲོགས་རམ་དེ་ལས་བརྒྱུད་དེ་ད་ལྟོ་ཚུན་ཚོད་ཀྱི་རིང་ལུ་ལས་འགུལ་དྲུག་གི་ཐོག་ལས་ཟམ་26་བསྐྱར་གསོ་འབད་ནུག། ཧེ་མ་གི་ཟམ་དང་ཕྱདཔ་ད་ད་ལྟོ་གི་འདི་འདྲ་མེད་ལགས། ད་ལྟོ་འདི་ག་ཅི་ག་རི་ག་ཅི་བཅོ་རུང་ཐོ་རྒྱབ་མི་ནུག་ལགས། ད་ང་བཅས་བཟོ་མི་དགོ་པས་ཏེ། འོ་ག་རི་མར་ལས་ཕར་ཧྲ་ཧྲ་འགྱོ། ང་བཅས་ནཱ་ལས་ཕར་འགྱོ་སྦེ། ཏེ་ང་བཅས་སྟབས་བདེ་བས་ཏེ་ང་བཅས་ནཱ་ཚུ། ཅི་བསམ་ཟེར་བ་ད་ང་བཅས་ནཱ་ནང་བྱི་པམ་ཏེ་ཡར་བྱི་ཀྲོང་ཏེ་ནཱ་ཤིང་ཅིག་པེན་ཤེ་ང་བཅས་ཅིག་ཅིག་འབདཝ་ད་ཏེ་སི་ཀུལ་འདི་ཚུ་ག་ར་ལམ་ནང་ལས་བཅག་དགོ་པས་ལགས། ཨ་ནི་འབདཝ་ད་སི་ཀུལ་འདི་ཚུ་ལུ་མནོ་བསམ་འབད་དོ་པས་ལགས། ཨ་ལུ་ཚུ་ལུ། ད་རྫོང་ཁག་གསུམ་ལུ་ཕན་ཐོགས་ཏེ་འོང་པ། ད་སོལ་སྤང་ཡ་ད་ཀྲོང་གསར་ནང་ནཱ་ལས་ཡར་ར་འགྱོ་ནི་འབདཝ་ད་དེ་ལས་གཞལམ་སྒང་རྫོང་ཁག་གསུམ་གྱི་ཏེ་ནཱ་ལས་ཡར་ར་འགྱོ། ཨ་ནི་གནམ་མེད་ས་མེད་ཁེ་ཕན་ང་བཅས་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ། ད་ཟམ་འདི་དང་མ་ཚད་ཧེ་མ་ལས་ལྷག་སྦེ་སྒྲིང་སྒྲིང་ཚུགས་ཏེ་ང་བཅས་མི་སེར་དགའ་ཏོག་ཏོ། I'm delighted to share with you the positive impact that the replacement of the 26 bridges has had on the lives of many people. The enhanced mobility and connectivity have significantly contributed to the daily lives of the people of Bhutan. Looking ahead, we are going to replace of two additional bridges on primary national highway number 1 in Mongao Dzongkhag. This initiative will continue to enhance our infrastructure and ensure that more people can enjoy the benefits of improved connectivity. Besides the bridge constructions, JICA had also assisted Bhutan in techniques of slope protection and slope stabilization technologies. At the edge of the bridges, you will find plates displaying flags of both countries. These bridges symbolize the international friendship between Bhutan and Japan. I hope that they will continue to play an essential role in supporting the lives of the local people in the years to come. Thank you. Reflecting on the generous assistance that Japanese government has provided to Bhutan, we remain much grateful and continue to hope that our cooperation continues in future in development of our critical infrastructure.